སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་སྙན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་དོ་ཅིག་གི་སྐུ་གཟུགས་བཟང་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ཏེ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ད་རིས་རྒྱལ་ཡོངས་ཚོགས་འདུའི་ནང་ལུ་འགྲུལ་བསྐྱོད་ལས་རིམ་གྱི་སྐབས་མི་སེར་ཚུ་ད་ལྟོ་ཡང་རྒྱལ་ཁབ་ནང་ན་འོང་ནི་དང་ཕྱི་ཁར་ཐོན་འགྱོ་བའི་སྐབས་ལུ་ས་མཚམས་འགེགས་སྲུང་ཚུ་ནང་ལུ་སྒོ་ར་འཛིན་སྐྱོང་གི་ལམ་ལུགས་ལག་ལེན་འཐབ་དགོ་དོ་ཡོད་པའི་སྐོར་ལས་ཚ་གྱང་ཚུ་ཞུ་ཡོདཔ་ཨིན། ཏེ་དེ་ལུ་ནང་སྲིད་བློན་པོ་གིས་ཞུ་མི་ནང་རྒྱལ་ཡོངས་སྲུང་སྐྱོབ་ཀྱི་མཐའ་དོན་ལུ་ས་མཚམས་བདའ་སྟེ་སྦེ་སྒོ་ར་འཛིན་སྐྱོང་གི་ལམ་ལུགས་དེ་ལག་ལེན་འཐབ་དགོཔ་སྦེ་ར་སྡོད་འོང་ཟེར་ཨིན་མས། བདེ་བ་ཐང་སྒོམ་དར་གྱི་འཐུས་མི་ཨོ་རྒྱན་རྡོ་རྗེ་གིས་མི་སེར་ཚུ་ས་མཚམས་འགེགས་སྲུང་ཁང་ལས་རྒྱལ་ཁབ་ནང་ན་འོང་ནི་དང་ཕྱི་ཁར་འགྱོ་བའི་སྐབས་སྒོ་ར་འཛིན་སྐྱོང་གི་ལམ་ལུགས་CPMS ཟེར་མི་དེ་ལག་ལེན་འཐབ་དགོཔ་སྦེ་ཡོད་མི་ལུ་ཚ་གྱང་ཡོད་ལུགས་ཚུ་ཞུ་ཡི། ཏེ་ལམ་ལུགས་དེ་གི་ཁེ་ཕན་ཚུ་ལུ་ངོས་ལེན་ཡོད་དེ་འབད་རུང་འཐུས་མི་གིས་འབད་བ་ཅིན་ཕར་ཚུར་འགྱོ་བའི་སྐབས་སྟབས་མ་བདེ་ཁག་ཁ་ཨིན་པའི་ཁར་ས་མཚམས་འགེགས་སྲུང་ཁར་དུས་ཚོད་ལེ་ཤ་འགོརཝ་མས་ཟེར་ཨིན་མས། སྟབས་མ་བདེ་ངོ་མ་འདི་ར་ང་བཅས་མི་སེར་ཉམ་ཆུང་འདི་ཚུ་ལུ་མ་ས་གནས་ས་ཁོངས་ནང་ལུ་ཏེ་ཕོག་སྟེ་འདུག་ལགས། ཉེ་འདབས་ཀྱི་རྒྱ་གར་གྱི་ཁྲོམ་ཚོགས་ཅིག་ལུ་ཉོ་ཚོང་ཅིག་ཉོ་བར་འགྱོ། ཏེ་ལོག་འོངམ་ད་ཡང་ཏེ་CPMS རྐྱབ་པ་གིས་མ་ཚད་དེ་ནང་ལུ་ཏེ་ང་བཅས་ཀྱི་མི་ཁུངས་ངོ་སྤྲོད་ཀྱི་ཏེ་དེ་ཡང་ཨོ་རི་ཇི་ནཱལ་ཀོ་པི་སྟོན་དགོ་པས་འབདཝ་ད་ལུ་སྟབས་མ་བདེཝ་གནམ་མེད་ས་མེད་ཏེ་མི་སེར་ལུ་འདི་དཀའ་ངལ་དེ་ནང་ལུ་ད་ཆུ་ཚོད་ག་འདྲ་ག་འདྲ་སྦེ་ཐོགས་ལུས་མི་འདུག་ཟེར་ཞུ་ནི་ལགས། དེ་གུ་ནང་སྲིད་བློན་པོ་གིས་རྒྱལ་ཡོངས་སྲུང་སྐྱོབ་འཛིན་སྐྱོང་འཐབ་ནི་ནང་སྒོ་ར་འཛིན་སྐྱོང་གི་ལམ་ལུགས་དེ་གིས་ཁག་ཆེ་བའི་འགན་ཁུར་འབག་སྟེ་ཡོད་ཟེར་ཨིན་མས། བློན་པོ་གིས་ཁ་ཙ་ཁ་ཉིནམ་སྒོ་ར་འཛིན་སྐྱོང་གི་ལམ་ལུགས་དེ་གིས་བྱ་ངན་ཚུ་བཀག་ཚུགས་ཏེ་ཡོད་མི་དང་མི་སེར་ཚུ་ལུ་ཆ་རོགས་འབད་ཚུགས་ཏེ་ཡོད་མི་ཚུ་དཔེ་སྦེ་ཞུ་ཡི། ཏེ་ཁྲིམས་འགལ་གྱི་ཐོག་ལས་ཏེ་མི་སེར་ཕྱི་གི་མི་ནང་ན་འོང་མི་གི་གྱངས་ཁ་དེ་སྦེ་ཟླཝ་དག་པ་ཅིག་གི་ནང་ར་ཏེ་ཁོང་35དེ་ཅིག་བདའ་འཛུལ་ནུག་ཟེར་ཞུ་ནི་ལགས། རིམ་ལུགས་དེ་གིས་ནང་ན་ལས་ཁྲིམས་མ་འབག་པར་འགྱོ་འགྱོ་ནི་གི་པར་རྐྱབ་མི་354དེ་ཅིག་བདའ་འཛུལ་ནུག་ཟེར་ཞུ་ནི་ལགས། ནཱ་ལས་ཕར་རྒྱ་གར་གྱི་ས་མཚམས་བདའ་སྟེ་གི་སྦེ་ཏེ་འགྲོ་འགྲུལ་འཐབ་ད་ལུ་ཏེ་འགྲུལ་པ་ཁོང་25ལུ་སྣུམ་འཁོར་ཐུག་རྐྱེན་རེ་བྱུང་ད་ནུག། ཡར་ལུ་འཕྲོག་བཅོམ་རེ་འབད་བའི་གི་གནས་སྟངས་མས། ཏེ་རྐྱེན་ངན་ལེ་ཤ་ཅིག་ར་བྱུང་བའི་གི་གནས་སྟངས་མས་ལགས། ད་ཨ་ནི་ཚུ་ལས་དུས་འཕྲལ་ལས་ཏེ་རྒྱ་གར་གྱི་ཡིག་ཚང་དང་ཏེ་འབྲེལ་བ་ཡོད་པའི་འགོ་དཔོན་ཚུ་དང་གཅིག་ཁར་ལུ་མཉམ་འབྲེལ་དུས་འཕྲལ་ལས་དུས་ཡུན་ཐུང་ཀུ་ཅིག་ནང་ར་ཁོང་གི་དཀའ་ངལ་འདི་སེལ་ཚུགས་པའི་གི་ཕན་གྲོས་རིམ་ལུགས་འདི་ལུ་བརྟེན་ཏེ་གི་སྦེ་བྱུང་ནུག་ཟེར་ཞུ་ནི་ལགས། བློན་པོ་གིས་ལམ་ལུགས་དེ་ལས་བརྟེན་སྟབས་མ་བདེཝ་ཚུ་ཐོན་ནི་ཨིན་རུང་ཚོགས་ཁང་གིས་ལམ་ལུགས་དེ་མེདཔ་སྦེ་བཟོ་ནི་མེན་པར་སྟབས་བདེ་ཏོག་ཏོ་བཟོ་ནི་གུ་གཙོ་རིམ་བཟུང་གནང་ཟེར་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་སྡེ་ནང་ལུ་རྒྱལ་ཡོངས་ཨང་ཅན་ངོ་རྟགས་དཔྱད་ཡིག་2023ཅན་མ་དེ་ངོ་སྤྲོད་ཕུལཝ་དང་བསྟུན་འཐུས་མི་ཚུ་གིས་ལམ་ལུགས་དེ་དབང་པོ་སྐྱོན་ཅན་ཚུ་གིས་ག་དེ་སྦེ་སྤྱོད་ཚུགས་ག་ཟེར་བའི་ཚ་གྱང་ཚུ་ཞུ་ཡོདཔ་ཨིན། ཏེ་དེ་ལུ་དཔྱད་ཡིག་འགོ་འཛིན་ཡང་ཨིན་མི་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་ཀརྨ་རྡོ་རྗེ་གིས་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་དེ་ཚུ་སྒྲིག་སྟེ་ཡོད་པའི་སྐོར་ལས་ཞུ་ཡི། ཏེ་འབྲུག་གི་ཨང་ཅན་ངོ་རྟགས་དེ་གིས་མི་ཁུངས་ཚུ་ལུ་བདེན་དཔྱད་འབད་དེ་ཡོད་པའི་གི་ངོ་སྤྲོད་དང་རང་གི་བརྡ་དོན་ཚུ་གསང་བ་དང་ཉེན་སྲུང་ཡོདཔ་སྦེ་བཞག་ནི་གི་འཕྲུལ་རིག་ཚུ་ལག་ལེན་འཐབ་ཨིན་མས། མིག་ཏོ་མཐོང་མི་ཅིག་འབད་བ་ཅིན་ཏེ་མ་གཞི་ལགཔ་གི་མཛུབ་མོ་དང་རང་གི་གདོང་འདི་འདི་ནང་བསྟན་སྦེ་ཏེ་ལག་ལེན་འཐབ་ཚུགས་པའི་གི་གོ་སྐབས་ཅིག་འདི་འདུག་ཟེར་ཞུ་ནི། ད་མིག་ཏོ་མ་མཐོང་མི་ཅིག་འབད་དེ་འབད་རུང་ད་ང་བཅས་ཀྱི་སྐད་ཀྱི་ཐོག་ལས་གི་ཨོ་ཌི་ཡོ་སྦེ་ཏེ་སྐད་ཀྱི་ཐོག་ལས་སྦེ་ཏེ་འདི་གོ་སྐབས་ཅིག་ཡང་ཏེ་ཕུལ་ནི་སྦེ་ཏེ་ང་བཅས་ར་གིས་གྲ་སྒྲིག་འབད་དེ་ཡོད་ཟེར་ཞུ་ནི། ད་དེ་མ་ཚད་གཞན་ནོན་ཀས་ཊོ་ཌི་ཡལ་ཟེར་གར་ཌི་ཡན་ཤིབ་ཟེར་ཏེ་རང་གིས་ལག་ལེན་འཐབ་མ་ཚུགས་ཏེ་འབད་རུང་གཅིག་ལུ་སྤྱོད་ནི་གི་གོ་སྐབས་ཅིག་ཏེ་ཁྲིམས་ནང་ར་དེ་སྦེ་བཟོ་སྟེ་ཡོད། དེ་རུང་སྤྱོད་ཚུགས་མི་གི་ཁ་ཐུག་ལས་སྦེ་ཏེ་སྤྱོད་མ་ཚུགས་མི་ལུ་རྒྱབ་སྐྱོར་འབད་དེ་གིས་ཏེ་ཞབས་ཏོག་འདི་ཕུལ་ཚུགས་ནི་གི་གོ་སྐབས་འདི་ཏེ་བཅའ་ཁྲིམས་ནང་ཡང་ཏེ་ལེགས་ཤོམ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི། རྒྱལ་ཡོངས་ཤ་མུ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མུ་50དུག་ཅན་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་གཞན་མི་སྟོང་ཕྲག་ལས་བཅད་དེ་ད་རེས་བརྟག་ཞིབ་འབད་དོ་ཡོདཔ་ཨིན་མས། ཏེ་ད་རེས་ཤ་མུ་ཐོན་པའི་གི་དུས་ཚོད་རན་མི་དང་བསྟུན་ལྟེ་བའི་གི་ཁ་ཐུག་ལས་མི་ཚུ་ལུ་ངོ་མ་ཤེས་པའི་ཤ་མུ་དེ་ཚུ་ཟ་མ་ད་ཟེར་ཉེན་བརྡ་འབདཝ་ཨིན་མས། ཏེ་ད་རེས་ལྟེ་བ་དེ་གིས་ཤ་མུ་གི་དཔེ་ཚད་སྟོང་ཕྲག་ལྔ་དེ་ཅིག་བརྟག་ཞིབ་ཀྱི་དོན་ལས་ཇ་པཱན་དང་ཡུ་རོབ་ལུ་བཏང་སྟེ་ཡོདཔ་ཨིན་མས། ཤ་མུ་ཚུ་ནང་སྨན་གྱི་རྫས་སྦྱོར་ཚུ་ཡོདཔ་ཨིན་རུང་ཤ་མུ་ལ་ལུ་ཅིག་གིས་འཕྲོད་བསྟེན་ལུ་གནོད་པའི་དུག་ཚུ་ཡོདཔ་ལས་ཤི་ནིའི་ཉེན་ཁ་ཡོདཔ་ཨིན་མས། ཏེ་རྒྱལ་ཡོངས་ཤ་མུ་ལྟེ་བའི་ཐོ་བཀོད་དང་འཁྲིལཝ་ད་སྤྱི་ལོ་1994ལས་སྤྱི་ལོ་2021གི་བར་ན་དུག་ཡོད་པའི་ཤ་མུ་ཟ་མི་གི་སྙན་ཞུ་100ལྷགཔ་ཅིག་ཐོན་ཡོདཔ་ད་ཤི་རྐྱེན་བྱུང་མི་དེ་30ལྷགཔ་ཅིག་ཨིན་མས། དེ་འབདཝ་ལས་ལྟེ་བ་གིས་མི་ཚུ་ལུ་དུག་ཡོད་པའི་ཤ་མུ་གི་སྐོར་ལས་གོ་བརྡ་སྤེལཝ་སྤེལ་ས་ཡོདཔ་ཨིན་མས། ཏེ་ཤ་མུའི་མཁས་མཆོག་ཟླ་བ་དཔལ་འབྱོར་དང་འཁྲིལ་བ་ཅིན་དུག་ཡོད་པའི་ཤ་མུ་བཟའ་བ་ཅིན་ཀླདཔ་དང་མཁལ་རྡོག་མེདཔ་བཏང་སྟེ་མགུ་ཡུ་འཁོར་ནི་དང་ཕོཝ་འདྲིལ་ནི་དེ་ལས་ཆབ་གསང་བཤལ་ནི་དང་ཁམ་བུ་རྐྱབ་ནི་དེ་ལས་ཤི་རྐྱེན་ཡང་འབྱུང་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་དུག་ཡོད་པའི་ཤ་མུ་བཟའ་མི་ལུ་སྨན་བཅོས་འདི་ཨིན་ཟེརཝ་ཅིག་མེདཔ་ཨིན་རུང་དུག་འདི་གཟུགས་ཁ་ལུ་མ་འཕེལཝ་ཅིག་ལས་ཕོཝ་བཤལ་ནི་དང་ཁ་ལས་སྐྱུག་ནི་ཚུ་འབད་བཅུག་པ་ཅིན་ཕན་ཐོགས་དོ་ཡོདཔ་ཨིན་མས། ད་ཤ་མུ་ཅིག་བཟའ། དེ་གིས་མི་ལ་ལུ་ཤི་ལ་ལུ་ན་འབདཝ་ད་ལུ་ཨ་ནི་གིས་ནཝ་མས་ཟེར་མི་ཅིག་ངོས་འཛིན་ནི་འབད་ནི་པ། ད་ཨ་ནི་མ་ཤེསཔ་ད་ལུ་ཤ་མུ་ངོ་མ་ཤེས་པ་ཅིན་འདི་མ་པ་ལས་མ་བཟའ་ཟེར་ཞུ་ནི། ཤ་མུ་ཨིན་ཅི་མིན་ཅི་ངོ་ཤེས་དགོ། འདྲཝ་ལེ་ཤ་ཡོད། དེ་འབདཝ་ད་ལེགས་ཤོམ་སྦེ་ངོ་མ་ཤེས་པ་ཅིན་ཏེ་དེ་གིས་ཉེན་ཁ་ཡོད་ཟེར་ཞུ་ནི། ཁོ་གིས་སླབ་མིའི་ནང་ཤ་མུ་དུག་ཅན་གྱི་རྟགས་མཚན་ཚུ་ཡང་ཤ་མུ་འདི་བཟའ་སྟེ་དུས་ཡུན་སྐར་མ་30་ལས་ཉིནམ་བཞི་གི་བར་ན་སྟོན་འོང་ཟེར་བཤད་ཅི། ཏེ་མི་ཚུ་ལུ་གོ་བརྡ་སྤེལ་ནིའི་དོན་ལས་རྒྱལ་ཡོངས་ཤ་མུ་ལྟེ་བ་གིས་ཤ་མུ་འཐུང་མི་ཚུ་གི་དོན་ལུ་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་ནུག། ད་རུང་སློབ་གྲྭ་དང་གསོ་བའི་གཞི་རྟེན་སྨན་ཁང་དེ་ལས་མི་སྡེའི་འགོ་ཁྲིདཔ་དང་སོ་ནམ་དང་ནགས་ཚལ་རྒྱ་སྐྱེད་ངོ་ཚབ་ཚུ་ལུ་བརྡ་བྱང་དང་བརྡ་ཐོ་ཚུ་ཡང་བཀྲམ་ཡོདཔ་ཨིན་མས། ཏེ་རྒྱལ་ཡོངས་ཤ་མུ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མུ་གི་རིགས་6000་ལྷགཔ་ཅིག་མཐོང་ཡོད་ས་ལས་ད་ལྟོ་ཚུན་ཚོད་ཤ་མུ་1000་ལྷགཔ་ཅིག་ལས་བརྒལ་ངོས་འཛིན་མ་འབདཝ་ཨིན་མས། ལྟེ་བ་འདི་གིས་ཤ་མུ་ཚུ་ངོས་འཛིན་འབད་ནིའི་དོན་ལས་ཇ་པཱན་ལུ་བཏང་སྟེ་ལོ་ལྔ་ལྷགཔ་ཅིག་སོང་ཡོདཔ་ད་ན་ཧིང་ལས་འགོ་བཙུགས་ཡུ་རོབ་ལུ་ཡང་བཏང་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཤུགས་སྦེ་རྐྱབ་ནི་དང་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་རྒྱལ་ཁབ་ཀྱི་ས་གནས་གཞན་མི་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། གཞི་ཚད་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབས་ནི་དང་ཤར་ལྷོ་དང་དབུས་ཕྱོགས་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་ལྔ་པའི་གི་ཚེས་3་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་དཔལ་ཉི་ཡང་ཕོགཔ་ལས་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་ཤུན་པའི་གི་ལཱ་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་12་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་གི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་དབྱངས་སྐོར་ཡང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མ་ཆུ་ཚོད་1་དང་སྐར་མ་37་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་བདུན་པའི་སྤྱི་ཚེས་16་ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973་ལས་སྤྱི་ལོ་1985་ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཊུ་ཀོན་བེན་དང་སེནཊ་ཇོ་སེཕ་ནོརཐ་པོའིནཊ་སེནཊ་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16་ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17་ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535་གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་གནང་། ཨ་མ་རོན་གྱི་བེ་ཊི་རི་བཞེས་གནང་། དུས་ཚོད་དང་ཤུགས་ཚད་གཞན་དང་མི་འདྲ། ཨ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨ་མ་རོན་བེ་ཊི་རི་གི་རིགས་ཨ་མ་རོན་པྲོ། ཨ་མ་རོན་ཕློ། ཨ་མ་རོན་གོ། ཨ་མ་རོན་བེལེཀ། ཨ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་ཁལ་གཅིག་ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨ་མ་རོན་བློ་གཏད་ཚུགས་པའི་ཨ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་5པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོད་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་དང་ཊ་ཡར་ཐི་རི་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་13གྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཨེར་ཀོན་གེསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་མཛོད་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་མར་ཕབ་འགྱོཝ་ལས་བརྟེན་ཐོན་སྐྱེད་ཀྱི་རིགས་གཟེམ་དང་ནོར་གྱི་ཆ་དེ་ལས་ཕགཔ་གི་ལྟོ་ཚུ་གི་གོང་ཚད་ཚུ་སྤྱི་ཟླ་6པའི་སྤྱི་ཚེས་19ལས་བརྒྱ་ཆ་3དང་4 དེ་ཅིག་མར་ཕབ་འབད་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་ཡར་སེང་མར་ཕབ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་སྐོར་ལས་ལྟ་རྟོག་འབད་ཐོག་ལས་གོང་ཚད་ཚུ་ཡང་དེ་དང་འཁྲིལ་ཞབས་ཏོག་ཕུལ་ནི་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་ ས་གནས་དགེ་བསྙེན་ཁ་ལས་ཡོད་པའི་གི་གཞུང་ལམ་འདི་དང་ཕུ་དར་དཀར་ན་ཁ་ཐུག་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་དར་དཀར་ལ་ལས་ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་གིས་རྒྱུན་འགྲུལ་འཐབ་སྟེ་གི་སྦེ་འདུག། ང་གིས་ལམ་འདི་ལས་བརྒྱུད་དེ་འགྲོ་འགྲུལ་འབད་དེ་བལྟ་བའི་སྐབས་དང་ཕུའི་འདི་དང་འབྲེལ་བ་ཡོད་པའི་གི་ལོ་རྒྱུས་ཡིད་ཆེས་ཏོག་ཏོ་ཙང་ཙང་མཐོང་ཡོདཔ་མ་ཚད་འདི་ཚུ་ང་བཅས་རའི་རྒྱལ་རབས་དང་ལྡན་པའི་གི་ཏེ་ལོ་རྒྱུས་ཁག་ཆེ་ཏོག་ཏོ་ཅིག་སྦེ་མཐོང་ཅི། དར་དཀར་ལ་ལུ་ལྷོད་དེ་བལྟ་བའི་སྐབས་ས་གནས་ག་ར་དགའ་ཏོག་ཏོ་སྦེ་མཐོངམ་མ་ཚད་འདི་ཁར་མཚོ་ལེ་ཤ་ཅིག་ར་ཆགས་ཏེ་མཇལཝ་ལས་ལྟ་བཤལཔ་ཚུ་གིས་ས་གནས་འདི་དགའ་ཤོས་ཅིག་སྦེ་བརྩི་སྟེ་འདུག། ཨ་ནི་བཟུམ་སྦེ་འདི་ཁར་ཆགས་ཏེ་ཡོད་པའི་གི་མཚོ་འདི་ཚུ་ཡང་གཅིག་བ་གཅིག་གཟི་བརྗིད་ཆེ་ཏོག་ཏོ་སྦེ་མཇལ་ནི་ཡོདཔ་མ་ཚད་ ལཱ་ཁག་འདེད་མི་ཚུ་གིས་ཡང་གུས་ཞབས་དང་བརྩི་བཀུར་སྦོམ་སྦེ་ར་བསྐྱེད་དེ་འདུག། ཏེ་ང་བཅས་ཀྱིས་བལྟ་རུང་མཚོ་འདི་ཚུ་ཆུའི་རྐ་ངོ་མ་ཅིག་ཨིནམ་མ་ཚད་གློག་མེ་བཟོ་སྐྲུན་འབད་ནི་གི་དོན་ལས་མེད་ཐབས་མེདཔ་ཅིག་འབདཝ་ལས་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་ཨིནམ་ལས་ཉམས་སྲུང་འབད་ནི་འདི་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། དེ་ལས་ས་གནས་ལ་བ་ཏ་མ་ལུ་ལྷོད་དེ་མཚོ་འདི་ཚུ་མཇལ་ཞིནམ་ལས་ད་རུང་ང་བཅས་རའི་ལམ་འགྲུལ་འདི་འགོ་བཙུགས་པའི་བསྒང་ཨིན། ད་རེས་ངེའི་ལམ་འགྲུལ་གྱི་འཆར་གཞི་འདི་ལ་བ་དགུ་བརྒལ་ཞིནམ་ལས་ཞག་ནོར་ཐོང་སྒང་ཟེར་ས་ལུ་སྡོད་ནི་སྦེ་ཨིན། དེ་ལས་ས་གནས་ཆུ་འཛོམས་ས་ཟེར་ས་ལྷོདཔ་ད་དང་ཕུ་སེམས་རྟོགས་ཁའི་རྫོང་དཔོན་ཨའུ་ཅུ་ཚེ་རིང་དར་དཀར་ལས་བུམོ་དཔལ་བཟང་བུ་ཁྲིད་ཀྱིས་རྨགཔ་འབད་དེ་བཞུགས་པའི་གི་གཟིམ་ཅུང་གི་གྱང་ཁོག་སྦོམ་ཅིག་ཕྱེ་ནི་འདུག། གྱང་ཁོག་འདི་ལུ་བལྟ་བ་ཅིན་གཟིམ་ཅུང་སྦོམ་སྦེ་ར་བཞེངས་ཏེ་བཞུགས་ཡོདཔ་བཟུམ་སྦེ་མཐོངམ་ཨིན་མས། དེ་ལས་ས་གནས་ལ་རི་སྒང་ཟེར་ས་ལྷོད་དོ་ཡོདཔ་ལས་དེ་ལས་བལྟཝ་ད་ལ་བ་དགུ་ཟེར་མི་འདི་གནམ་མེད་ས་མེད་མཐོ་སྦེ་མཐོང་ནི་འདུག། ང་བཅས་དང་ལམ་འགྲུལ་འབད་དེ་འགྱོ་མི་ཚུ་ལུ་བལྟཝ་ད་ལམ་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལ་དུ་རེ་བཤལ་ཏེ་ལཱ་ཁག་མི་རྐྱབ་ག་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། ས་གནས་འདི་ཁ་ལས་ཡར་འཛེགསཔ་ད་དང་ཕུའི་མི་ཚུ་གིས་ལག་ལེན་འཐབ་པའི་ལམ་ཤུལ་ཚུ་ད་རེས་ནངས་པ་གི་བར་ན་ཡང་ལེགས་ཤོམ་སྦེ་ར་ཡོདཔ་ལས་དེ་སྒང་ལམ་འདི་ཁ་ལས་འགྲོ་འགྲུལ་འབད་མི་ཚུ་དཀའཝ་སྤྱད་སྤྱདཔ་ཨིན་མས་ཟེར་བའི་མནོ་བསམ་ཡང་བཏང་དགོཔ་བྱུང་ཡི། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ཏེ་ལ་བ་དགུ་ཟེར་མི་འདི་ཧ་ལམ་ད་དར་དཀར་ལས་བརྒྱུད་དེ་གི་སྦེ་འགྲོ་འགྲུལ་འབད་ས་གི་གཞུང་ལམ་གྱི་ཏེ་ལ་བརྒལ་དགོ་པའི་གི་ས་གནས་ཏེ་མཐོ་ཤོས་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒྱ་མཚོ་གི་མཐའ་མ་ལས་མི་ཊར་4560་ཙམ་ཡོད་པའི་གི་ལོ་རྒྱུས་ཏེ་ཨ་ནེ་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གྱེས་དྲགས་མེན་པས་ལགས། ཏེ་ཨ་ནི་ད་མར་ལས་ཡར་འཛེགས་པའི་སྐབས་ལུ་ང་བཅས་ག་ར་བུང་བཏང་མ་ཚུགས་པར་ཏེ་མགུ་ཏོ་ན་ནི་བཟུམ་ཁ་ལས་སྐྱུག་ནི་བཟུམ་ཨ་ནི་འབད་མི་འདི་ཏེ་ཡར་ལ་མཐོ་ས་ལུ་འཛེགས་པའི་གི་ཏེ་ཨ་ནི་ལ་དུག་ཟེར་མི་འདི་ཏེ་ཤོར་བའི་གི་རྟགས་མཚན་ཅིག་ཨིན་མས་ལགས། དེ་ལས་ལ་བ་དགུ་ཟེར་མི་འདི་བརྒལ་ཞིནམ་ལས་གྱེན་འཛེགས་དགོཔ་གནམ་མེད་ས་མེད་ཅིག་མེད་པའི་ལོ་རྒྱུས་ཨིནམ་མ་ཚད་ད་རུང་གླང་མཚོ་དང་རྟ་མཚོ་ཟེར་མཚོ་དགའ་ཏོག་ཏོ་གཉིས་མཇལ་དོ་ཡོདཔ་ལས་ང་བཅས་འགྱོ་དགོ་པའི་གི་ལམ་ཡང་དྭངས་ཁྲིག་ཁྲི་སྦེ་མཐོང་ནི་འདུག། ལ་བ་དགུ་གི་ལབ་རྩ་འདི་བརྒལ་ཞིནམ་ལས་མར་ཁ་ཐུག་འོངམ་ད་ལུ་ཨ་ནི་ཏེ་གླང་མཚོ་གི་ཏེ་མགུ་ལུ་ཙམ་ཅིག་སྦེ་འདུག་ཟེར་ཞུ་ནི་ལགས། ཨ་ནི་འདི་ལགས། ད་ཨ་ནི་འདི་ཨམ་ཇོ་མོ་གི་ག་ཅི་ལོ་ལགས། མ་ཇོམ་ལགས། མ་ཇོམ་ཨིན་མས་ལགས། ང་བཅས་ཡར་དང་མར་འགྲོ་འགྲུལ་འབད་མི་འདི་ཚུ་གིས་ཨམ་ཇོ་མོ་ལུ་གསོལཝ་བཏབ་སྟེ་གི་སྦེ་ཏེ་ཨ་ནི་སྦེ་སྙན་དར་ཕུལ་དགོཔ་ཨིན་མས་ལགས། ཨ་ནི་ལྷོདཔ་ད་ལུ་ཡ་ང་བཅས་ག་ར་འགལ་རྐྱེན་ག་ར་ཡང་མེད་པར་རང་གི་བསམ་དོན་འདི་ཚུ་འགྲུབ་བཅུག་ཤིག་ཡ། ཏེ་ཨ་པ་གིས་ཁུངས་ཅིག་བཀལ་གནང་ལགས། ཨ་ནི་ག་དེ་སྦེ་ཨིན་ན། ཨ་ནི་མར་ཀི་ཟེར་ཨིན་ལགས། མར་ཀི་འདི་ག་ཅི་སྦེ་ཨིན་ན། ཨ་ནི་མ་ཇོམ་ལགས། ཏེ་ཨ་ནི་ཨོམ་འདི་དུམ་ནང་དཀྲོགས། ཏེ་ཨོམ་འདི་ནང་ཚུ་ཞིམ་ཅིག་ཏེ་མར་འདི་མར་ལས་དུམ་ནང་བཏོན་ཨ་ནཱ་བླུགས། དེ་སྦེ་འབད་ས་ཏེ་ཨ་ནི་མཉེ་དགོ་ལགས། ཨ་ནི་སྦེ་ལགས། ཨ་ནི་སྦེ་མཉེ་དགོ་ལགས། དཔེར་ན་མར་འདི་ཨ་ནི་འབད་བ་ཟེར་སྨོ་ལགས། ཨ་ནི་སྦེ་མཉེ་འབད་དགོ་པས་ལགས། ཨ་ནི་སྦེ་ཨ་ནི་སྦེ་མཉེ། ཏེ་ཨ་ནི་འབད་ས་ཨ་ནི་འབད་ས་མར་སླེབས། ཨ་ལགས་སོ། འབད་ས་ཨ་ནི་སྦེ་འབད་དགོ་ལགས། ལགས་སོ། ཨམ་ཇོ་མོ་གི་ཨིན་མས་སྨོ་ལགས། ཨིན་ལགས། ཨམ་ཇོ་མོ་གི་ཨིན་མས་ལགས། ལགས་སོ། ཧེ་མ་ལས་འདུག་ག་ཨ་ནི་ལགས། དང་ཕུ་ལས་འདུག་ལགས་ཨ་ནི། ལགས་སོ། དང་ཕུ་ང་ཤེས་པ་ང་ལས་འདུག་ལགས། ལགས་སོ་ལགས་སོ། བྱོན་བྱོན། ཨ་ནི་འདི་གླང་མཚོ་ཨིནམ་ད་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་འདུག། ཨིན་རུང་ཨ་ནི་འདི་རྟ་མཚོ་ཟེར་མི་འདི་ཨིནམ་ད་མཚོ་འདི་ཤུལ་ཅིག་ལས་ལྷག་བྱོན་ནི་མིན་ནུག། ཏེ་ནཱ་གི་ཨ་ནི་གླང་མཚོ་འདི་ཏེ་ནཱ་ལས་རྩྭ་ཟ་འོངམ་ད་ར་ཏེ་རྟ་ཕར་རྟ་མཚོ་ནང་འོང་ནི་གི་སྦེ་རྟ་འདི་བརྡུང་། ཏེ་ཨ་ནི་སྦེ་སྡོད་མ་སྟེར་བ་ལས་ཏེ་ཨ་ནི་གི་སྦེ་ཏེ་རྟ་མཚོ་འདི་ནཱ་ལས་ཏེ་རོགས་བྱོན་སོང་པའི་ལོ་རྒྱུས་ཏེ་ཨ་ནི་སྦེ་བཤདཔ་མས་ཟེར་ཞུ་ནི་ལགས། ལགས་སོ། ང་བཅས་ད་འདི་སྦེ་ཟེར་གླང་དང་རྟ་འདི་མ་པ་ར་ཏེ་འཆམ་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ནཱ་ལས་མར་དར་དཀར་ནང་འགྱོ་ནི་གི་ལམ་འདི་གཞུང་ལམ་འདི་ཨ་ནཱ་ལས་མར་ཁ་ཐུག་ཨིན་མས་པ་ལགས། ཏེ་ཨ་ནི་ གླང་མཚོ་འདི་འགྱུར་ར་ནི་མེན་སྨོ། ད་ད་རུང་ཡི་ག་མཚོ་ལགས། ད་དེ་མ་བཏབ་སྟེ་མཚོ་འགྱུར་མི་ཚུགས་ཟེར་ཞུ་ནི་ལགས། ད་ནཱ་ལས་ང་བཅས་ཀྱིས་ད་ད་རེས་ནཱ་ལས་མར་འགྱོཝ་ད་ལུ་ད་མཚོ་འགྱུར་ར་ཏེ་ཨིན་ཟེར་ཞུ་ནི་ལགས། ད་ཕར་ལས་ཕར་འབད་བ་ཅིན་ལེ་ཤ་ཡོད་པའི་ལོ་རྒྱུས་འདུག་སྨོ་ད་རུང་། ད་ནཱ་ལས་ཕར་ད་ལུ་འབད་བ་ཅིན་ཏེ་ས་གོ་འདི་འབད་བ་ཅིན་ཕར་ཆུ་ཁ་ཁ་ཐུག་ཕོགཔ་ཨིན་ལགས། ཏེ་ཕར་ཁ་ཐུག་འབད་བ་ཅིན་ཏེ་མཚོ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། དེ་ལས་ཁ་མར་དང་དུས་ཡུན་དག་པ་ཅིག་འགྱོ་བའི་སྒང་ལས་ས་གནས་རྩིགཔ་ས་སྦུག་ཟེར་ས་ལུ་ལྷོད་དོ་ཡོདཔ་ད་ས་གནས་འདི་ནང་དར་དཀརཔ་ཚུ་གི་ལག་ནོར་བཞག་སའི་རྩྭ་འབྲོག་དགའ་ཏོག་ཏོ་ཅིག་ཡོད་སར་ལྷོད་དོ་ཡོདཔ་ཨིན། ས་གནས་འདི་ནང་ལྷོད་དེ་བལྟ་བའི་སྐབས་ཧེ་མའི་དུས་ལུ་གཞིས་ཆགས་ཏེ་གུང་པ་དག་པ་ཅིག་སྡོད་པའི་གི་ལོ་རྒྱུས་འདུག། འདི་ཚུ་གི་གྲས་ལས་ཨ་ནི་གྱང་ཁོག་འདི་ཁྱིམ་ཐོག་གཉིས་དེ་ཅིག་ར་རྐྱབ་སྟེ་ཡོདཔ་ལས་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འདི་ཁ་ལས་འགྲོ་འགྲུལ་འབད་མི་ཚུ་གི་རྒན་ཁྱིམ་བཟུམ་སྦེ་རྐྱབ་ཡོད་པའི་གི་ལོ་རྒྱུས་འདུག། ཨིན་རུང་སྐབས་ཅིག་ལས་འདི་ལས་འགྲོ་འགྲུལ་འབད་མི་མེདཔ་མ་ཚད་ས་གནས་འདི་ཁར་གཏན་འཇགས་གཞིས་ཆགས་སྡོད་མི་ཡང་མེད་པར་ལུང་པ་འདི་སྟོངམ་ཐལ་བའི་གི་ལོ་རྒྱུས་འདུག། ཕར་ལུ་མཇལཝ་ད་ཅིག་ཕར་བདུད་བཅོས་པའི་ལོ་རྒྱུས་མས་ལགས། ཨ་ཕའི་བདུད་ནང་འོང་སྦེ་ད་མི་གཅིག་འདི་འབདཝ་ད་འདི་མ་པ་ལས་ར་སྲོག་བཅད་ཤི་ལོ་རྒྱུས་མས་པ་ལགས། ལགས་སོ། ཏེ་ཨ་ནི་རོགས་རྩིགཔ་ཁྱད་པར་ཅན་ཅིག་འོང་མས་ལགས། རྩིགཔ་ཁྱད་པར་ཅན་འདི་བྱོན་མི་འབདཝ་ད་ལུ་ཏེ་ཨ་ནི་དེ་ཚེ་རོགས་བདུད་འདི་ཏེ་ཁོ་ནམ་མ་སོངམ་ཅིག་ལས་ཏེ་ནཱ་ལས་ཁོ་གིས་དབུ་རྐྱབ་ཕར་ལས་ག་ཅི་ལོ་བདུད་འདི་གིས་དབུ་རྐྱབ་སྦེ་འབདཝ་ད་ཏེ་ཁོ་ནཱ་ལས་དབུ་ལས་ཅིག་བཅད་ལོ་རྒྱུས་མས་ལགས། ཏེ་ཨ་ནི་མ་པ་རྩིགཔ་འདི་མ་པ་བདུད་འདི་བཏུལ་འོང་ནི་གི་ལོ་ཨ་ནི་སྦེ་འོང་མས་པ་ལགས། ལུང་བསྟན་ལུང་བསྟན་འདུག། ཨ་ནི་སྦེ་འབད་ཞིནམ་ལས་དེ་ལས་རྩིགཔ་འདི་གིས་ཏེ་ནམ་སོངམ་ཅིག་རྩིགཔ་འདི་མེ་ཕུ་སྦེ་སྡོདཔ་ད་ལུ་ཏེ་བདུད་འདི་ནཱ་ཐོན་ཡི་ཟེར་མས་པ་ལགས། ཏེ་བདུད་འདི་བྱད་ཁར་ཤོར་ཏེ་རྩིགཔ་འདི་ལུ་འབད་མ་ཚུགས་པར་ཏེ་དེ་ལས་ཕར་ཚུར་ལུ་ཏེ་བདུད་འདི་མི་ཟ་ནི་མེད་པས། ཏེ་རོགས་རྩིགཔ་འདི་ང་དང་དམ་བཞག་སྦེ་སྦེ་ཏེ་མར་ཏེ་ས་གོ་ཀུན་དགའ་ཟེར་ས་གི་ཨ་མ་ལུ་མཚོ་སྨན་སྦེ་བཙུགས་ཏེ་ཡི་ཟེར་མས་པ་ལགས། དེ་ལས་ཁ་མར་དང་ཝང་ཤིང་གི་ཚང་ནང་ལས་སྦེ་འགྱོཝ་ད་ས་གནས་རྡོ་མ་ཐང་ཟེར་ས་རུ་ལྷོད་དོ་ཡོདཔ་ད་དེ་ནང་ཡང་ལག་ནོར་བཞག་ས་གི་རྩྭ་འབྲོག་དགའ་ཏོག་ཏོ་ཅིག་ཆགས་ནི་འདུག། ས་གནས་འདི་ཁར་ལྷོདཔ་ད་རྒན་ཁྱིམ་ཐོག་གཉིས་འབད་མི་གི་གྱང་ཁོག་ཅིག་ཆགས་ནི་ཡོདཔ་ད་གྱང་ཁོག་འདི་དང་ཕུ་དར་དཀར་དཔོན་སློབ་ཞལ་བཞུགས་པའི་སྒང་དར་དཀར་ལས་མི་ཚུ་གིས་དཔོན་སློབ་བཞུགས་ནི་གི་དོན་ལས་རྐྱབ་ཡོད་པའི་གི་ལོ་རྒྱུས་འདུག། ཁྱིམ་གྱི་བཟོ་བཀོད་འདི་ལུ་བལྟ་བ་ཅིན་དང་ཕུའི་མི་ཚུ་ཁྱིམ་རྐྱབ་ནི་གི་དོན་ལུ་དཀའཝ་སྦོམ་སྦེ་ར་སྤྱད་སྤྱདཔ་བཟུམ་སྦེ་མཐོངམ་ཨིན་མས། དེ་ལས་དུས་ཡུན་དག་པ་ཅིག་ལམ་འགྱོ་བའི་སྒང་ལས་ས་གནས་ནོར་མཐོང་སྒང་ཟེར་ས་ལུ་ལྷོད་དོ་ཡོདཔ་ཨིན། གནམ་བྱཱར་ལུ་འབད་བ་ཅིན་དར་དཀར་ནའི་ཨིན་ནོར་ཚུ་ལྷོད་དོ་ཡོདཔ་ཨིནམ་ད་གནམ་དགུན་ལུ་འབད་བ་ཅིན་དར་དཀར་ལའི་ལ་ནོར་གཡག་ཚུ་བཞག་སའི་ས་ཁོངས་ཁག་ཆེ་ཏོག་ཏོ་སྦེ་བརྩི་སྟེ་འདུག། ཏེ་ལ་ངར་མོ་ཆ་ཁྱབ་ཏེ་ཟླཝ་10པའི་གི་ཚེས་18ལུ་ཏེ་ནཱ་འཛོམས་ཡི་ཟེར་ཞུ་ནི་ལགས། ཏེ་དེ་ནང་འཛོམས་དགོ་མི་ཟླཝ་10པའི་གི་ཚེས་18ལུ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ནཱ་ང་བཅས་ག་ར་བསྡོམས་ད་གུང་པ་བདུན་ཡོད་པ་ལགས། ལགས་སོ། གུང་པ་བདུན་གྱི་རྩྭ་འབྲོག་འབད་ཞིནམ་ལས་ཨ་ནི་ཁོང་ར་རྩྭ་འབྲོག་འདི་སྲུང་དགོ་པ་ལགས། རྩྭ་འབྲོག་འདི་སྲུང་བཞག་སྦེ་འབད་ཞིནམ་ལས་ཨ་ནི་ཚེས་18ཀྱི་དེ་ཚེ་ཞག་དུས་བཏབ་སྦེ་སྦེ་རོགས་ཉིནམ་གཅིག་ནང་ལུ་འདྲན་འདྲ་ཏེ་འཛོམས་ནི་གི་རྩྭ་འདི་ཟ་ནི་གི་དོན་དག་ལུ་ཉིནམ་གཅིག་ནང་ལུ་འདྲན་འདྲ་འཛོམས་ཡི་ཟེར་ཞུ་ནི་ལགས། ད་དེ་ནང་ལུ་གུང་པ་འདི་ག་དང་ག་ལས་འོངམ་སྨོ་ཟེར་བ་ཅིན་ག་ར་ང་བཅས་དུད་འགྲོ་སྤྱི་འོག་གི་མི་སེར་ཨིན་ལགས། དུད་འགྲོ་སྤྱི་འོག་གི་མི་སེར་འབདཝ་ད་ད་གུང་པ་བདུན་འདི་ག་ར་ལ་ལུ་ཅིག་ད་ཕར་གྱལ་ངེ་ཚོགས་ཆེན་པའི་གུ་ལས་འོང་མི་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཅིག་སྐྱབས་ཆ་རིང་གུ་གི་མར་སྐྱབས་ཆ་གི་གུ་ལས་འོང་མི་ཡོད། ཏེ་ལ་ལུ་ཅིག་རོགས་མར་མཚམས་ར་གྱོན་མི་གི་གུ་ལས་འོང་མི་ཡོད་ཟེར་ཞུ་ནི་ལགས། དུས་ཚོད་ཞག་ཨ་ནི་ནོར་མཐོང་སྒང་ཟེར་སར་སྡོད་ཞིནམ་ལས་ད་རེས་ངེའི་འཆར་གཞི་འདི་ཞག་གཉིས་པ་ཀུན་དགའ་ཟེར་ས་ལུ་ལྷོདཔ་སྦེ་འགྱོ་ནི་སྦེ་ཨིན། དེ་ལས་ཁ་མར་དང་སྤང་དགའ་ཏོག་ཏོ་ནང་ལས་མར་འགྱོཝ་ད་ས་གནས་ཝང་རོ་ཟེར་སའི་རྩྭ་འབྲོག་འདི་ཁར་ལྷོད་དོ་ཡོདཔ་ད་ས་གནས་འདི་དར་དཀར་ལའི་མི་ཚུ་གི་ལ་ནོར་ས་གནས་འདི་ཁར་ཚུན་ཚོད་ལྷོད་དོ་ཡོདཔ་ཨིནམ་ལས་ མཇུག་ར་ཨ་ནི་བརྩམས་སྒྲུང་འདི་ཨིན་མས། ས་གནས་འདི་ལས་མར་ལམ་འགྱོ་ཡི་འགྱོ་ཡི་ར་ཚལ་མ་སྟུག་དྲགས་ནང་འཛུལ་དོ་ཡོདཔ་ལས་སེམས་ཅན་ཆད་ནི་གི་ཉེན་ཁ་ཡོདཔ་ལས་དྲན་པ་བརྟན་སུ་ཅིག་སྦེ་སོང་ཡི། ཨ་ནི་ས་གནས་འདི་ཇི་ཐ་ཀ་ཟེར་མི་ཨིནམ་ད་ཧེ་མ་འབད་བ་ཅིན་རྒན་ཁྱིམ་སྦོམ་སྦེ་ར་རྐྱབ་སྟེ་བདག་འཛིན་འཐབ་མི་བཟའ་ཚང་ཅིག་ཡང་སྡོད་པའི་གི་ལོ་རྒྱུས་འདུག། ཨ་ནི་གནས་ད་ས་ལགས། སྡོད་མི་འདུག་ལགས། ཨ་ནཱ་ལུ་ར་མི་ཕོ་སྐྱེས་དང་ཨམ་སྲུ་དང་ཨ་ལུ་དང་སྦེ་སྡོད་མི་འདུག་ལགས། ད་རིས་འབད་ང་ལས་ཏེ་ཁྱིམ་ཏེ་རྩིག་པའི་མར་ཆུ་ཀུ་ཅིག་སྦེ་གྱང་ཁོ་ཡི་ཤིང་སྦོམ་སྦེ་སྐྱེས་སྦེ་འབད་ང་ལས་ཨ་ཙི་སེམས་ཁར་ཚུ་ཨ་ཙི་ཚོར་སྣང་མ་རུང་ཅིག་འོངམ་མས་ལགས། ཏེ་ས་གནས་ཇི་ཐ་ཀ་འདི་མ་པ་ནཱ་དར་དཀར་དང་དར་དཀར་ནང་གི་མི་སེར་འདི་ཚུ་གིས་ཧེ་མ་འབད་བ་ཅིན་ས་མཚམས་བཟུམ་ཅིག་སྦེ་ཏེ་རྩིས་ཏེ་གི་འདུག་ཟེར་ཞུ་ནི་ལགས། ལ་ཁ་སྡོད་པའི་གི་ཏེ་མི་སེར་འདི་ཚུ་གིས་ལགས། ཏེ་ཨ་ནཱ་ལྷོདཔ་ད་ལུ་རྒྱུན་འབྲེལ་འཐབ་སྟེ་སྐྱེས་ཕོ་རྒྱས་འདི་ཚུ་གིས་ཏེ་སྐྱེས་ཤིང་ཟིན་གླང་འཐབ། ཨ་ནི་བཟུམ་སྦེ་ཨམ་སྲུ་འདི་ཚུ་གིས་རྩང་མོ་དང་ཨ་ནི་བཟུམ་སྦེ་བློ་རྩལ་འགྲན་བསྡུར་འབད་དེ་གི་སྦེ་ཏེ་ཨ་ནི་སྦེ་འབད་བའི་གི་ཏེ་ས་གནས་ཅིག་ཨིན་མས་ཟེར་ཞུ་ནི་ལགས། ནཱ་འདི་མར་དར་དཀར་ནང་གི་ཨིན་ལགས། དར་དཀར་ནང་གི་གཉའ་རྒོད། གཉའ་རྒོད་ཨིན། དེ་ལས་འདི་ཡང་དར་དཀར་ལ་གི་གཉའ་རྒོད་ཨིན་ལགས། ད་ཁོང་གཉིས་ཀྱི་དེ་འདི་དུམ་གྲ་ཅིག་ནང་ད་རིས་ནཱ་སྐྱེལ་མི་ཞུ་ནི་ལགས། ཨ་ནི་འབད་ཞིན་ན་ད་གྱལ་ཆུང་ཀུ་མེན་ལགས། གྱལ་སྦོམ་སྦེ་ར་ཡོད་ལགས། 14000ཡོད་ལགས། ཨ་ནི་ད་ག་རྒྱལ་ཁ་ཐོབ་མི་འདི་འབག་ནི་འདི་ཨིན་ལགས། ཏེ་ད་སྤྲོད་མི་ཅིག་ཡོད། ཁྱེད་ནི་དར་དཀར་ལ་གཉའ་རྒོད་ཀྱི་སྐྱེས་པ་རྐྱབ་ནི་ཁྱེད་ནི་མས། བརྡབ་ནི། དར་དཀར་ལ་གི་གཉའ་རྒོད་འདི་བརྡབ་ནི་སྨ་རེ་ལགས། བརྡབ་ནི་ལགས། བརྡབ་ར་བཏང་ནི། བརྡབ་བཏང་ནི། བཏང་ནི་སྨ་རེ། ཤོ་ཤི། ཡ། ཡ། རེ་ཌི་ན། རྒྱལ་ཁ་རྐྱབ་མི་ཁོང་གཉིས་འབདཝ་ད་ང་བཅས་ཡང་བུང་ཡང་ཐུག་མས། ཏེ་ད་དུས་ཡུན་ཚང་སོང་སྟེ་གི་ར་ཨིན། ཊེམ་ཚང་སོང་སྟེ་ར་ཨིན་ལགས། ཊེམ་མ་ཚང་པ་ཅིན་ངེ་འདི་གི་ནི་སྦེ་ཨིན་ལགས། དར་དཀར་ནང་གི་གཡང་གི་འོག་ཏུ་དར་དཀར་ལ་གཡང་གི་འདི་ར་ཤུགས་ཨ་ཆེ་ལགས། གནམ་མེད་ས་མེད་ཤུགས་ཡོད་ལགས། ཨ་ཙི་ག་ཕན་ཡུན་རིངམོ་འཛིན་མ་ཚུགས། དར་དཀར་ལ་ཡང་རྒྱལ་ནི་བཟུམ་ཅིག་ཡོད་ལགས། དེ་ལས་ས་གནས་འདི་བརྒལ་འོང་པའི་སྒང་ལས་འདྲེ་ས་ལུ་ལྷོད་པའི་རྟགས་མཚན་ལུ་180གི་སྐད་ཚུ་ག་ནི་བ་ཧན་ཏོང་ཏོ་སྦེ་གོ་ནི་འདུག། དེ་ལས་ང་བཅས་འགྱོ་དགོ་པའི་གི་ལམ་འདི་ཚལ་མ་སྟུག་དྲགས་ནང་ལས་སྦེ་སེམས་ཅན་འཁྱམས་སྡོད་པའི་གི་ཤུལ་ལེ་ཤ་ཅིག་ར་ཆད་དོ་ཡོདཔ་མ་ཚད་གཅན་གཟན་སྟག་གི་རྐང་རྗེས་ཚུ་ཡང་ཆད་དོ་ཡོདཔ་ལས་ཚལ་མ་ཨ་ནི་བཟུམ་ནང་ལས་ལམ་འགྱོ་ནི་འདི་ཉེན་ཁ་ཅན་ཅིག་སྦེ་མཐོང་ཅི། སེམས་ཅན་སྟག་གི་རྐང་རྗེས་ལགས། ཨ་ནི་ཚུ་སྦོམ་སྦེ་འདུག་ལགས། ཏེ་ནཱ་གི་ཧེ་མ་ཡོད་པའི་གི་གཞུང་ལམ་བདའ་སྟེ་གི་སྦེ་མི་གཅིག་དང་གཉིས་སྦེ་འདི་འགྲོ་འགྲུལ་འབད་མི་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གནམ་ཉིནམ་འབད་དེ་འབད་ས་ཅིག་རུང་གནམ་མེད་ས་མེད་སེམས་ཅན་ཆེ་མས་ལགས། ཏེ་ང་བཅས་ཀྱིས་པར་ཆས་ཀྱིས་འདི་པར་བཏབ་ནི་བདའ་མི་ཚུགས་པས་ལགས། གནམ་མེད་ས་མེད་ཚལ་མ་ཨིན་ནི་འདི་གིས། ཕགཔ་ཨིན་ན་དོམ་ཨིན་ན་མ་ཤེས་མས་ལགས། འདྲོག་སི་སི་ཅིག་ལགས། ཐེམ་ད་ཅི་ཨ་ནཱ་ནཱ་ད་ཐེམ་འདྲོག་ཡི་ཁ་ལས་སྨོ་ལགས། ཏེ་སེམས་ཅན་མཐོང་བ་ཅིན་འབོ་ཡང་དྲང་མ་ཚུགས་ནི་མས་ལགས། དེ་ལས་ས་གནས་ཀུན་དགའ་ཟེར་ས་ལྷོདཔ་ད་ཧ་ལམ་གནམ་སྲོ་སོངམ་ལས་ང་གིས་མནོ་དོ་བཟུམ་སྦེ་ར་ཞག་འདི་ཁར་ལྷོད་ཚུགས་ནི་འདི་གིས་སེམས་དགའ་ཡི། ཧེ་མ་ཧེ་མ་ང་བཅས་ཕར་ཆུང་ཀུ་ཅིག་སྦེ་ང་བཅས་ཆུང་ཀུ་ཅིག་སྦེ་སྡོདཔ་ད་ཕར་ཨ་སྤང་ཟེར་མི་ནང་ལུ་སྡོད་ཅི་ས་ཅི། འོ་ནི་ང་འབད་ས་ད་ཅི་ལོ་ཨ་ནི་མི་རྒོད་འདི་ལགས། མི་རྒོད་འདི་ཕར་ཨ་ནི་ང་བཅས་སྡོད་སའི་ས་གོ་འདི་ལྟག་ལས་ར་ཕྱི་རུ་ཨ་ནི་ག་ཅི་ལོ་ས་དེ་ཚུ་བརྐོ་ས་ཨ་ནི་སྡོད་མི་ཟེར་ཅི། ད་རེས་ནཱ་མཐོང་མི་འོང་། ད་རེས་ནཱ་ཟེར་ང་ར་འོང་ར་ཟེར་མི་ལུ་གནོདཔ་མི་བཀལ། མི་ལུ་གནོདཔ་བཀལ་ནི་འོང་ནི་ང་བཀལ་འོང་མས། ཨའོ་མ་ཤི་མ་ཤི་ཡ། ཡ་འབདཝ་ད་ཁྱིམ་འབད་དེ་ནཱ་འབདཝ་ད་ཁུ་སྦེ་སྦེ་སྦེ། མེ་ཕུ་སྦེ་སྡོད་པ་ར་མི་ཨ་ཅག་ཕུ་ལ་ར་ནཱ་འོང་ནི་སྨོ་ད། ནཱ་འོང་ར་འོང་ར་ཏེ་ཕོ་ཅག་བདུན་འདུག་ཆེ་གོ་དེ་ས་ཅིག། ག་དེ་སྦེ་རྐྱབ་སྟེ་གི། ཧའུ་ཧའུ་ཟེར་གི་མས་ལགས། ཁྱོད་ཧེ་མ་གོ་ཡི་ག་རེ་བཟུམ། ང་ཧེ་མ་ལས་མ་གོ་ལགས། ག་ཏེ་ལས་རྐྱབ་མས། ཨ་ཕར་ལས་སྐད་དེ་ལགས། ནངས་པ་ང་བཅས་འགྱོ་ས་ལམ་ད་ལགས། ག་ལས་ག་ལས་ག་ལས་གི། ད་ས་ག་ཅི་མ་མི་ཅི་བ་ཅི་མི་མ་མི་ཅི་བ་ཅི་ད་ད་ངེ་ས་ཤོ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 ་ཨཔ་ཅི་ཤོ་ཤོ། དེ་ཚེ་ཞག་ཉལ་ས་འདི་སེམས་ཅན་གྱི་ཚང་ནང་ཨིནམ་ལས་ཞག་འདི་ཁར་ཉལ་ནི་འདི་ང་བཅས་ག་ར་ལུ་སེམས་ཁར་ཚ་གྱང་དང་སྡུག་བསྔལ་ཅན་ཅིག་སྦེ་སྡོད་ཅི། ནཱ་བུ་ཨ་ཞང་བུ་ག་དེ་སྦེ་གདམ་ཅི་ལགས། ཨ་ཅག་གི་སོ་ར་ཅན་ནི་ལགས། ནམ་ར་འབད་རུང་ཨ་ནི་ས་གོ་ནང་འདི་ཨིན་མས་མེན་མས་ལགས། པ་ད་མ་ལཱ་ཁག་འདུག་སེམས་ལཱ་ཁག་རྐྱབ་ནི་མས་ལགས། ཨིན་མས་ལགས། དོ་མི་ནང་སེམས་ཅན་སྦོམ་ཨིན་ན་ཕགཔ་ཨིན་ན་རྩ་ར་ཕྱེ་མི་ཚུགས་པས་ལགས། ནམ་སེ་སྐད་རྐྱབ་མི་སྨོ། ད་མི་ཚུགས་མས་པ། ཨིན་མས་ལགས། ད་ང་ཡང་མི་འོང་ལགས། ཨ་ནཱ་ད་འདྲོག་ར་འདྲོག་ཅི་ལགས། སོ་ར་ཅན་ཅིག་ལགས། ད་རེས་འབད་བ་ཅིན་ཞག་དར་དཀར་ནང་ལུ་ལྷོདཔ་སྦེ་ར་འགྱོ་ནི་སྦེ་མནོ་བསམ་ཡོདཔ་ཨིན། ཡ་ཡ་ཡ། ས་གནས་ཀུན་དགའ་ཟེར་མི་ནང་ཧེ་མ་འབད་བ་ཅིན་གཞིས་ཆགས་སྡོད་མི་གུང་པ་དག་པ་ཅིག་ཡོད་པའི་གི་ལོ་རྒྱུས་ཡོད་རུང་ད་རེས་ནངས་པ་ཨིན་པ་ཅིན་དར་དཀར་ལས་མི་སེར་ཚུ་གི་ནོར་བཞག་ས་ཅིག་ལུ་འགྱུར་ཏེ་འདུག། ཨིན་རུང་མི་ཚུ་གིས་དར་དཀར་ལ་ལས་དར་དཀར་ན་ཁ་ཐུག་ལུ་ལམ་འགྲུལ་འབད་དོ་ཡོདཔ་མ་ཚད་དར་དཀར་ན་གི་མི་སེར་འདི་ཚུ་གི་ནོར་སྤོ་ནི་གི་ལམ་གཙོ་ཅན་ཅིག་སྦེ་ལག་ལེན་འཐབ་སྟེ་གི་སྦེ་འདུག། བཟོ་ཆ་བཟོ་ཆ་ལགས། ག་ར་བཟོ་ཆ་ཨིན་མས་ཨ་ནི་ཕར་ལགས། ལམ་ད་ལམ་འདི་ནི་ཅིག་ལགས། ཨ་ཆུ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 ་ཨ། ཕར་ཁྲོམ་ཁ་ལས་ཕར་འབད་བ་ཅིན་འདམ་རུ་ལོ་ཤ་མུ་ལོ་ཟེར་མི་འདི་གནམ་མེད་ས་མེད་གོང་མཐོ་དྲགས་སྦེ་ཏེ་ཉོ་ཟ་དགོ་པས་ལགས། ད་ནི་ཚལ་མ་ནང་ལས་ཕར་འབད་བ་ཅིན་ལགས་ནགས་ཀྱི་འདམ་རུ་ཤ་མུ་ལི་ལི་སྦེ་འདུག་མས་ལགས། ཏེ་ཁྱིམ་ནང་འབག་གེ་ཟེར་ལམ་ཐག་རིང་ར་རིངམ་སྦེ་ལགས། ཏེ་ནཱ་སེམས་ཤོར་སི་སི་སྦེ་ཏེ་སྐྱེ་ས་ཐོབ་ད་ལུ་ལགས། ཨ་ནི་སྦེ་བཀོ་བཞག་ད་ཕངས་མེད་མས་ལགས་མ་པ་ལགས། ས་གནས་ཀྱི་མིང་འདི་འུབ་རྒྱ་ལུང་ཟེར་སླབ་མས་ལགས། ཨ་ཡར་འདི་ཅིག་ཁ་ལས་མར་དར་དཀར་ན་གི་ཏེ་རྫོང་ཁག་ཁ་ཐུག་ལུ་ཏེ་མར་རྫོང་དང་ཁྲོམ་གྱི་ས་ཁོངས་འདི་ནང་ལུ་ཆུའི་རྐ་འདི་ཨ་ནི་ལས་འཐོན་པའི་ལོ་རྒྱུས་འདུག་སྨོ། ཨིན་མས་ལགས། ཆུའི་རྐ་འདི་ཨ་ནཱ་ཧེ་མ་ང་འདི་ག་ཏེ་མ་ཐོན་མས་ལགས། ད་ཨ་ནི་ཆུའི་རྐ་འདི་བཏོན་མི་ལོ་གཉིས་གསུམ་ཅིག་ཡར་སོང་གི་ལོ་རྒྱུས་མས་ལགས། དེ་ལས་ཉིནམ་ཕྱེད་ཀ་ཅིག་ལམ་འགྲུལ་འབད་འགྱོ་བའི་སྒང་ལས་དར་དཀར་ནའི་གཡུས་ཚན་ཚུ་མཐོངམ་ལས་ཉིནམ་དག་པ་ཅིག་ཚལ་མ་ནང་ལུ་བཞེས་སྒོ་ར་ལེགས་ཤོམ་བཟའ་ནི་གི་དུས་ཚོད་མེད་པར་དཀའཝ་སྤྱད་པའི་གི་མཐའ་མ་དར་དཀར་ནའི་ཁྲོམ་ཁར་ལྷོད་ནི་ཨིནམ་ལས་སེམས་དགའ་ཡི། ད་འབདན་འཇམ་ས་པ་དོ་ལགས། ཏེ་ཨ་ནཱ་ལྷོདཔ་ད་ལུ་ས་གནས་འདབ་ཆགས་ཟེར་སླབ་མས་སྨོ་ལགས། ཨིན་མས་ལགས། འདབ་ཆགས། ཏེ་ཨ་ནི་དར་དཀར་ཆུ་ཨིན་མས་འདི་སྨོ་ལགས། ཨ་ནི་འདི་དར་དཀར་ཆུ་ཨིན་མས་ལགས། དར་དཀར་ཆུ། ཏེ་དར་དཀར་ཆུ་ལས་ཕར་ཁ་ལུ་བལྟ་བ་ཅིན་ཕར་དར་དཀར་ན་གི་ཏེ་མི་སེར་ཚུ་གི་ལག་ནང་ཨ་ནི་ག་ཅི་ནོར་བཞག་ས་ཨིན་མས་སྨོ་ལགས། ཨིན་མས་ལགས། ཨ་ཕར་ནོར་བཞག་ས་ཨིན་མས་ལགས། ཏེ་རྩྭ་འབྲོག་ཏེ་ཁ་དག་པ་ཅིག་ར་ལེ་ཤ་སྦེ་ཨ་ནི་ལེ་ཤ་ར་མཐོང་ནི་འདུག་ལགས། ཏེ་ཨ་ནི་འདི་འདབ་ཆགས་ས་ཟེར་མ་པ་ཨ་ནི་རྡོ་ཅིག་འདུག་ལགས། ཨ་ནི་རྡོ་གི་ཨ་ནི་ཨ་ཡ་ག་ཅི་ཨ་མ་མཇུག་ལུ་འགྱོ་བལྟ་བ་ཅིན་ཡང་ཟ་སི་སི་སྦེ་ཨ་ནི་སྦེ་ལགས། ཨ་ནཱ་ལས་བབས་སོང་བ་ཅིན་ཏེ་ཚེ་རིང་སྡོད་ནི་མས་ལགས། ཏེ་ཁྱིམ་ནང་ལོག་མི་ལྷོད་ནི་མས། ས་ཅིག་མཆོང་ས་ཚོགས་པ་ཨ་ནཱ་ལས་མར། ང་མཆོང་ནི་ར་ག་ཅི་རུང་ཧེ་མ་གི་རོགས་རྒས་ཤོས་ཚུ་གིས་སླབ་དོ་བཟུམ་སྦེ་འབད་བ་ཅིན་ལགས་ཨ་ནཱ་ལུ་རོགས་མི་སྦོམ་ཏེ་ཚུ་ཡར་དང་མར་བྱོན་སྦེ་འབདཝ་ད་ལུ་ཏེ་ཁོང་གིས་ཨ་ནེམ་ཅིག་ཁོང་གི་ཕྱག་ཞུ་མི་ཚུ་ཏེ་ཨ་མ་ལུ་གུ་རུ་འབད་རུང་ཏེ་ཨ་ནི་སྦེ་མར་རྩེདམོ་རྩེ་བཅུག་དེ་ལགས། ལགས་སོ། ཏེ་ཨ་མ་བྱ་འདི་མགུ་ཏོ་བརྫིས་སྦེ་ཏེ་གདོང་མར་ལྟ་དགོ་ཆུང་པ་གསུམ་རྐྱབ་ལགས། ཨོ་ལགས། ཏེ་ཡར་ལྟ་དགོ་ཆུང་པ་གསུམ་རྐྱབ་སོང་བ་ཅིན་ཏེ་ཨ་ནཱ་ལུ་གསོལ་རས་དང་ཏེ་ཆང་དེ་ཚུ་བྱིན་ནི་ཟེར་ཏེ་རོགས་ཨ་ནི་སྦེ་གུ་རུ་འགྱོ་བའི་ལོ་རྒྱུས་ཨ་ནི་སྦེ་འདུག་ལགས་ཨ་ནཱ་ལུ། ལགས་སོ། མ་པ་ཨ་ནི་འདི་འགྱོ་ད་འདི་དགོས་མཁོ་འདི་གིས་སྦེ་འབད་ར་མི་ཚུགས་པས་ལགས། ཚར་ང་འཆམ་ཐེངས་མ་ཅིག་ག་འགྱོ་བཏུབ་ག་མ་འགྱོ། ང་བཅས་ང་དང་པ་ར་ང་བཅས་ཀྱིས་དེ་ལས་ཕྱི་རྐྱབ་དགོ་པས་བཏུབ་ག་ལགས། ང་མེན་ཏེ་མི་བྱ་ལགས། ང་བཅས་མ་ལུ་ང་མར་ཁྱོད་ཀྱི་ཐོག་ཁར་ར་འགྱོ་ཚུགས་པས་ལགས་མེན་མས་ལགས། ཚར་ཅིག་ཚར་ཅིག་འགྱོ་ད། ད་ནཱ་བུ་བྱོན་པ་ཅིན་དྲག་འོང་ལགས། དེ་བ་འདི། ཁྱོད་ཚར་ཅིག་ཚར་ཅིག་འགྱོ་ར་འགྱོ། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། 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 ད་ཨ་ནི་ཤེལ་ཏོག་གཉིས་ཟེར་བའི་གི་ལབ་རྩ་འདི་དེ་འོངམ་ད་ལུ་ཨ་ནི་བཀྲ་ཤིས་སྒང་ས་མིང་བཀྲ་ཤིས་སྒང་འགྱོ་ནི་དང་དར་དཀར་ན་འགྱོ་ནི་གི་ཏེ་ཨ་ནི་སོ་ནམ་ཞིང་ལམ་ཅིག་འདུག་ཟེར་ཞུ་ནི་ལགས། ཨ་ནཱ་ལུ་ལྷོད་དེ་ཡི་ཟེར་ཞུ་ནི། ཏེ་ང་བཅས་ག་ར་དཀའཝ་སྤྱད་དེ་གིས་སྦེ་ཕར་ཏེ་དགེ་བསྙེན་ཁ་ལས་འགོ་བཙུགས་ཏེ་གིས་སྦེ་ཏེ་རྐང་སྟོང་སྦེ་ཡར་དར་དཀར་ལ་འདི་ཚུ་ག་ར་སྐོར་ར་རྐྱབ་སྟེ་ནཱ་ལྷོད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ག་ར་ཏེ་ཨམ་ཇོ་མོ་གི་བཀའ་དྲིན་ལས་བརྟེན་ཏེ་གིས་སྦེ་ང་བཅས་འགལ་རྐྱེན་བར་ཆད་ག་ནི་ཡང་མ་བྱུང་པར་ཏེ་ག་ར་ནཱ་ལྷོད་དེ་གིས་སྦེ་ག་ར་སེམས་དགའ་སྟེ་ཡི་ཟེར་ཞུ་ནི་ལགས། ད་རིས་འབད་བ་ཅིན་ལགས་སོ། དེ་ལས་དར་དཀར་ནའི་གཡུས་ཚན་ནང་ལྷོད་པའི་སྒང་ལས་བྱ་ཞིང་བསྡུ་ནི་གི་དུས་ཚོད་ཨིནམ་ལས་གཡུས་ཚན་ག་ར་དགའ་ཏོག་ཏོ་སྦེ་མཐོངམ་ཨིན་མས། ཏེ་དང་པོ་གི་དུས་ལུ་འབད་བ་ཅིན་དར་དཀར་ལས་མི་མང་ཤོས་ཅིག་གིས་ར་བཟའ་འཐུང་ཚུ་དར་དཀར་ན་ལས་བཏོན་དགོ་ནི་དེ་གིས་མི་སེར་ཚུ་གི་བར་ན་མཐུན་ལམ་དང་རྒྱུན་འབྲེལ་སྦོམ་སྦེ་ར་འཐབ་སྡོད་པའི་གི་ལོ་རྒྱུས་འདུག། ཨ་ནི་བཟུམ་སྦེ་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲའི་ཚིག་ནང་དར་དཀར་ཀ་ལི་གཟིངས་ཁ་དཔལ་བཟང་བུ་མོའི་མ་ཡི་ཟེར་ཐོན་དོ་བཟུམ་སྦེ་ད་རེས་ནངས་པའི་བར་ན་ཡང་དར་དཀར་ནའི་མི་སེར་ཚུ་གིས་ག་ནི་བ་ཁྲིག་སི་སི་སྦེ་ཐོན་ནི་ཡོད་མི་དེ་གིས་ར་འབྲེལ་བ་ག་དེམ་ཅིག་ཡོདཔ་ཨིན་ན་དེ་གིས་ར་ཤེས་ཚུགས་པས། དེ་ལས་ས་གནས་དགེ་བསྙེན་ཁ་ལས་འགོ་བཙུགས་ལམ་འགྲུལ་འབད་དེ་འགྱོ་བའི་མཐའ་མ་དར་དཀར་ནའི་རྫོང་འདི་པོག་ཏོ་གཅིག་གི་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིན་མས་ཟེར་ཞུ་ནི། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་བདུན་པའི་སྤྱི་ཚེས་16ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973ལས་སྤྱི་ལོ་1985ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཊུ་ཀོན་བེན་དང་སེནཊ་ཇོ་སེཕ་ནོརཐ་པོའིནཊ་སེནཊ་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། ཨ་མ་རོན་གྱི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། ཨ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨ་མ་རོན་བེ་ཊི་རི་གི་རིགས་ཨ་མ་རོན་པྲོ། ཨ་མ་རོན་ཕློ། ཨ་མ་རོན་གོ། ཨ་མ་རོན་བེལེཀ། ཨ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་ཁལ་གཅིག་ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨ་མ་རོན་བློ་གཏད་ཚུགས་པའི་ཨ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་5པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་དང་ཊ་ཡར་ཐི་རི་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་13གྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཨེར་ཀོན་གེསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་མཛོད་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་མར་ཕབ་འགྱོཝ་ལས་བརྟེན་ཐོན་སྐྱེད་ཀྱི་རིགས་གཟེམ་དང་ནོར་གྱི་ཆ་དེ་ལས་ཕགཔ་གི་ལྟོ་ཚུ་གི་གོང་ཚད་ཚུ་སྤྱི་ཟླ་6པའི་སྤྱི་ཚེས་19ལས་བརྒྱ་ཆ་3དང་4 དེ་ཅིག་མར་ཕབ་འབད་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་ཡར་སེང་མར་ཕབ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་སྐོར་ལས་ལྟ་རྟོག་འབད་ཐོག་ལས་གོང་ཚད་ཚུ་ཡང་དེ་དང་འཁྲིལ་ཞབས་ཏོག་ཕུལ་ནི་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། དགའ་ཚོར་སྦོམ་ར་ཡོད་ཟེར་ཞུ་ནི། ཨ་ སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1917ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱི་ཡི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ཚོང་འབྲེལ་གྱི་རྩིས་ཆད་མེདཔ་སྦེ་བཟོ་ནི་གི་དོན་ལུ་ཕེ་རོ་སི་ལི་ཀོན་གྱི་ཕྱིར་ཚོང་དེ་ཡར་སེང་འབད་ནི་ལུ་བལྟ་དོ་ཡོདཔ་ཨིན་མས། རྒྱལ་ཡོངས་ཨང་ཅན་ངོ་རྟགས་དེ་དབང་པོ་སྐྱོན་ཅན་ཚུ་རྩིས་ཏེ་གིས་སྦེ་མི་ཁུངས་ག་ར་གི་ངོ་སྤྲོད་དང་བརྡ་དོན་ཚུ་གསང་བ་དང་ཉེན་སྲུང་ཡོདཔ་སྦེ་བཞག་ནི་ཨིན་མས། རྒྱལ་ཡོངས་ཤ་མུ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མུ་50དུག་ཅན་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་གཞན་མི་སྟོང་ཕྲག་ལས་བཅད་དེ་ད་རེས་བརྟག་ཞིབ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གིས་ཚོང་འབྲེལ་གྱི་རྩིས་ཆད་མེདཔ་སྦེ་བཟོ་ནི་གི་དོན་ལུ་ཕེ་རོ་སི་ལི་ཀོན་གྱི་ཕྱིར་ཚོང་དེ་ཡར་སེང་འབད་ནི་ལུ་བལྟ་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་རྒྱལ་ཡོངས་ཚོགས་འདུའི་དུས་བཀོད་མཛད་རིམ་ནང་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་ལུ་ཚོང་འབྲེལ་གྱི་རྩིས་ཆད་ཡར་སེང་སོང་སྟེ་ཡོད་མི་ལུ་གཞུང་གི་ཁ་ཐུག་ལས་འཆར་གཞི་དང་སྲིད་བྱུས་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་སྐབས་ལུ་བློན་པོ་གིས་ལན་སྦེ་ཞུ་ནུག། ཏེ་ཚོང་འབྲེལ་རྩིས་ཆད་དེ་ཡང་ཕྱིར་ཚོང་གི་གནས་གོང་དེ་ནང་འདྲེན་གྱི་གནས་གོང་ལས་མཐོ་སྦེ་མཐོ་སུ་འགྱོཝ་ད་ལུ་ཐོན་དོ་ཡོདཔ་ཨིན་མས། འབྲུག་གི་ཚོང་འབྲེལ་རྩིས་ཆད་2022དང་འཁྲིལཝ་ད་རྒྱལ་ཁབ་ནང་ལས་དངུལ་ཀྲམ་ཐེར་འབུམ་56ལྷགཔ་ཅིག་གནས་པའི་ཕྱིར་ཚོང་འཐབ་ཡོད་རུང་རྒྱལ་ཁབ་ནང་ནང་འདྲེན་དེ་དངུལ་ཀྲམ་ཐེར་འབུམ་119དེ་ཅིག་གི་རྩིས་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་རྒྱལ་ཁབ་ནང་ལས་ཕྱིར་ཚོང་ནང་ལུ་མ་དངུལ་མཐོ་ཤོས་ར་སི་ལི་ཀོན་ནང་ལས་དངུལ་ཀྲམ་ཐེར་འབུམ་19ཐོབ་མི་དེ་ཨིནམ་སྦེ་ཞུ་ཡི། ད་རུང་བློན་པོ་གིས་ནད་ཡམས་ལུ་བརྟེན་གློག་མེ་དང་ས་གཏེར་རྡོ་གཏེར་ཕྱིར་ཚོང་ཚུ་ནང་ལུ་ཐོ་ཕོག་ཡོད་མི་དེ་གིས་རྒྱལ་ཁབ་ཀྱི་ཕྱིར་ཚོང་དེ་མར་ཕབ་སོང་ཡི་ཟེར་ཨིན་མས། གཅིག་འདི་ཕྱིར་ཚོང་འདི་ད་རེས་སྦོམ་ཤོས་རྒྱལ་ཁབ་ནང་ལུ་གློག་མེ་བ་ལྷགཔ་སྦེ་ང་བཅས་ཀྱིས་མ་དངུལ་བཟོ་ཚུགས་མི་འདི་ཕེ་རོ་སི་ལི་ཀོན་ཨིན་པས་ལགས། ཨ་ནི་འབདཝ་ད་ད་རེས་ཕེ་རོ་སི་ལི་ཀོན་འགོ་བཙུགས་ནི་གི་སྤྲོ་བ་བསྐྱེད་མི་ཡོདཔ་ཅིག་ཁྱད་ཧབ་ཅིག་ཡོད་ཟེར་ཞུ་ནི། ཨིན་རུང་བློན་པོ་གིས་ཞུ་མི་ནང་རྒྱལ་ཁབ་ནང་གློག་ཤུགས་ལངམ་སྦེ་མེད་མི་དེ་གིས་སི་ལི་ཀོན་གྱི་ཚོང་འབྲེལ་འཐབ་ནི་ནང་དང་འདོད་ཡོད་མི་ཚུ་ལུ་ཚོང་འབྲེལ་འཐབ་ནི་གི་གནང་བ་བྱིན་ནི་ནང་སྟབས་མ་བདེཝ་ཐོན་ཡི་ཟེར་ཨིན་མས། ད་རུང་བློན་པོ་གིས་ཚོང་འབྲེལ་དེ་ཡར་དྲག་བཏང་ནིའི་དོན་ལུ་ད་རེས་གློག་མེ་ལས་འགུལ་གྱི་ལཱ་ཚུ་ལུ་གཙོ་རིམ་བཏོན་དོ་ཟེར་ཨིན་མས། དེ་དང་གཅིག་ཁར་ཚོང་འབྲེལ་གྱི་རྩིས་ཆད་མེདཔ་སྦེ་བཟོ་ནི་གི་དོན་ལུ་ཚོང་འབྲེལ་ཡར་དྲག་བཏང་ནི་ནང་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་གི་གྲས་ལས་གཅིག་དེ་ཁྱིམ་ཚང་རྒྱལ་ཁབ་ཚུ་དང་གཅིག་ཁར་ཚོང་འབྲེལ་དང་འབྲེལ་བའི་གསུང་གྲོས་ཚུ་གནང་དོ་ཡོདཔ་ཨིན་མས། དེ་བཟུམ་སྦེ་གཅིག་དེ་ནང་འཁོད་ཀྱི་ཐོན་སྐྱེད་ཚུ་ངེས་འབྱོར་དང་གནས་ཚད་དང་ལྡནམ་སྦེ་བཟོ་ནི་ནང་གཙོ་བོ་བཏོན་ནི་ཨིནམ་སྦེ་ཞུ་ཡི། གཙོ་བོ་ར་ཚོང་འབྲེལ་འདི་སྦོམ་སྦེ་འཐབ་དགོ་པ་ཅིན་ཚད་གཞི་འདི་དང་ངོ་སྦྱོར་འབད་ནི་འདི་ལགས། Certification and Standardization། ཨ་ནི་འདི་འབད་ད་པ་ཅིན་རྒྱལ་ཁབ་185ནང་ལུ་ང་བཅས་ཕྱིར་ཚོང་འབད་ཚུགས་ནི་མས་ལགས། ཏེ་ཨ་ནི་ང་བཅས་རྒྱ་གར་རྒྱལ་ཁབ་དང་སིང་ག་པོར་རྒྱལ་ཁབ་དང་མཉམ་གཅིག་ཏེ་འབད་དོ་ཟེར་ཞུ་ནི་སྦེ་ཨིན། ད་རུང་བློན་པོ་གིས་ནང་འཁོད་ཀྱི་བཟོ་གྲྭ་འཕྲུལ་ཁང་ཡར་དྲག་བཏང་ནིའི་དོན་ལུ་ཕྱི་ལས་ནང་འདྲེན་འཐབ་མི་ཅ་ཆས་ཚུ་གུ་ལུ་ཁྲལ་མཐོ་སུ་བཀལ་མི་དང་རྒྱལ་ཁབ་ནང་ཚོང་འབྲེལ་འགྲེམས་སྟོན་དང་རྡོ་ཕབ་ལེན་འབད་སའི་ཐོན་སྐྱེད་ཚུ་གི་ལྷན་ཐབས་བྱུང་སྟེ་ཡོད་ཟེར་ཨིན་མས། ཏེ་བློན་པོ་རྟ་མགྲིན་རྡོ་རྗེ་གིས་ཞུ་མི་ནང་ན་ཧིང་རྒྱལ་ཁབ་ནང་ལུ་ནང་འདྲེན་མཐོ་ཤོས་ར་བརྡ་དོན་འཕྲུལ་རིག་གི་ཅ་ཆས་ནང་དངུལ་ཀྲམ་ཐེར་འབུམ་12དེ་ཅིག་གནས་མི་དེ་ཨིནམ་སྦེ་ཞུ་ཡི། དེ་གི་འོག་ལས་ར་ས་སྣུམ་ནང་དངུལ་ཀྲམ་ཐེར་འབུམ་11དེ་ཅིག་དང་ཆུམ་ནང་ལུ་ཐེར་འབུམ་3། དེ་ལས་འགྲུལ་འཕྲིན་ནང་ལུ་དངུལ་ཀྲམ་ཐེར་འབུམ་2དེ་ཅིག་གནས་མི་དེ་ནང་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་སླར་འབྱུང་གློག་མེ་ལས་འཛིན་གྱིས་ཧྥ་རན་སི་དང་ཨི་ཊ་ལི་ལས་ མཁས་མཆོག་ཚུ་དང་གཅིག་ཁར་མོང་སྒར་ལུ་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་འཕྲུལ་ཁང་གི་ཁ་གསལ་སྙན་ཞུ་ཚུ་དུས་མཐུན་བཟོ་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་ད་རིས་རྒྱལ་ཡོངས་ཚོགས་འདུ་ནང་ལུ་དྲི་བཀོད་ལས་རིམ་གྱི་སྐབས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལོག་ནཱཐ་ཤར་མ་གིས་ལན་སྦེ་ཞུ་ནུག། ཏེ་ལས་འགུལ་གྱི་ཁ་གསལ་སྙན་ཞུ་འདི་ཡང་ལས་འགུལ་འདི་མཐར་འཁྱོལ་ཅན་ཅིག་སྦེ་བཟོ་ནི་གི་དོན་ལུ་ལས་འགུལ་གྱི་རྒྱུ་ཆ་དང་ལཱ་འབད་དགོཔ་ཡོད་མི་ཚུ་གི་སྐོར་ལས་རྒྱས་ཤིང་རྒྱསཔ་སྦེ་བཀོད་དེ་ཡོད་མི་ལུ་སླབ་ཨིན་མས། ཏེ་ད་རུང་བློན་པོ་གིས་ལས་འགུལ་གྱི་ཁ་གསལ་སྙན་ཞུ་གི་དོན་ལུ་འཛམ་གླིང་དངུལ་ཁང་གིས་དངུལ་ཀྲམ་ས་ཡ་4བགོ་བཀྲམ་འབད་ཡི་ཟེར་ཨིནམ་ད་སྙན་ཞུ་དང་པ་འདི་སྤྱི་ལོ་2015ལུ་འགོ་འདྲེན་འཐབ་ནུག། ཏེ་ལས་འགུལ་གྱི་སྙན་ཞུ་འདི་ཡང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་མོང་སྒར་འདེམས་ཁོངས་ཀྱི་འཐུས་མི་ཀརྨ་ལྷ་མོ་གིས་དྲི་བ་ཞུ་ཡི་གི་ལན་སྦེ་གསུངས་ཞུ་ཡི། ཏེ་ལོ་གཉིས་ཀྱི་ཧེ་མ་འཐུས་མི་ཀརྨ་ལྷ་མོ་གིས་དུས་མིན་བཙག་འཐུ་གི་སྐབས་ལུ་རྡོ་རྗེ་ལུང་གློག་མེ་ལས་འགུལ་གྱི་ཁ་གསལ་གྱི་སྙན་ཞུ་གི་ལཱ་ཚུ་སྤྱི་ལོ་2023གྱི་ནང་འཁོད་མཇུག་བསྡུ་ཚུགསཔ་སྦེ་ཁས་བླངས་འབད་ནུག། ཌི་པི་ཨར་འདི་ར་འདི་མཇུག་བསྡུ་ནི་གི་དོན་ལུ་འདི་ཏེ་ང་བཅས་ར་ག་དེམ་ཅིག་ཨིན་ཏེ་འབད་རུང་ད་རུང་ཟླཝ་བརྒྱད་དགུ་དེ་ཅིག་འདི་འགོར་འོང་ཟེར་ཞུ་ནི་སྦེ་ཨིན་ལགས། གློག་མེ་ལས་འགུལ་རྐྱབ་ནི་གི་དོན་དག་ལུ་ཌི་པི་ཨར་མཇུག་བསྡུ་ཚུན་ཚོད་སྒུག་མ་སྡོད་པར་ང་བཅས་ར་གི་ཏི་རུ་འདི་ཚུ་ག་ཏེ་ལས་ལེན་ནི་ཨིན་ན་འདི་ང་བཅས་ར་གིས་ད་རེས་འདི་ཁ་སླབ་དོ་ཟེར་ཞུ་ནི་སྦེ་ཨིན་ལགས། མ་དངུལ་གཅིག་དངུལ་ཁང་གཅིག་གིས་སྦེ་འདི་ནང་བདའ་མ་པ་ར་མི་བྱིན་པས་ལགས། ཌོ་ལར་འབད་བ་ཅིན་ཧིབ་ཅིག་ཐེར་འབུམ་གཅིག་དང་ཚེག་བཞི་དེ་ཅིག་གི་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཝརལཌ་བེངཀ་གི་ཁ་ཐུག་ལས་US ཌོ་ལར་ས་ཡ་300དེ་ཅིག་འདི་ཁོང་ནང་ལས་བཏོན་ཚུགསཔ་ཟེར་བཏོན་ནི་གི་རྩིས་ཁྲ་འདི་ཚུ་ཡང་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། ད་རེས་རྒྱལ་ཡོངས་ཚོགས་འདུའི་ནང་ལུ་དྲི་བཀོད་ལས་རིམ་གྱི་སྐབས་མི་སེར་ཚུ་ད་ལྟོ་ཡང་རྒྱལ་ཁབ་ནང་ན་འོང་ནི་དང་ཕྱི་ཁར་ཐོན་འགྱོ་བའི་སྐབས་ས་མཚམས་སྒེར་སྲུང་ཚུ་ནང་ལུ་སྒོ་ར་འཛིན་སྐྱོང་གི་ལམ་ལུགས་ལག་ལེན་འཐབ་དགོ་དོ་ཡོད་པའི་སྐོར་ལས་ཚ་གྱང་ཚུ་ཞུ་ཡོདཔ་ཨིན། དེ་ལུ་ནང་སྲིད་བློན་པོ་གིས་ཞུ་མི་ནང་རྒྱལ་ཡོངས་སྲུང་སྐྱོབ་ཀྱི་མཐའ་དོན་ལུ་ས་མཚམས་བདའ་སྟེ་སྦེ་སྒོ་ར་འཛིན་སྐྱོང་གི་ལམ་ལུགས་དེ་ལག་ལེན་འཐབ་འཐབ་ས་ར་སྡོད་འོང་ཟེར་ཨིན་མས། བདེ་བ་ཐང་སྒོམ་དར་གྱི་འཐུས་མི་ཨོ་རྒྱན་རྡོ་རྗེ་གིས་མི་སེར་ཚུ་ས་མཚམས་སྒེར་སྲུང་ཁང་ལས་རྒྱལ་ཁབ་ནང་ན་འོང་ནི་དང་ཕྱི་ཁར་འགྱོ་བའི་སྐབས་སྒོ་ར་འཛིན་སྐྱོང་གི་ལམ་ལུགས་CPMSཟེར་མི་དེ་ལག་ལེན་འཐབ་དགོཔ་སྦེ་ཡོད་མི་ལུ་ཚ་གྱང་ཡོད་ལུགས་ཚུ་ཞུ་ཡི། ཏེ་ལམ་ལུགས་དེ་གི་ཁེ་ཕན་ཚུ་ལུ་ངོས་ལེན་ཡོད་དེ་འབད་རུང་འཐུས་མི་གིས་འབད་བ་ཅིན་ཕར་ཚུར་འགྱོ་བའི་སྐབས་སྟབས་མ་བདེ་ཁག་ཁ་ཨིན་པའི་ཁར་ས་མཚམས་སྒེར་སྲུང་ཁར་དུས་ཚོད་ལེ་ཤ་འགོརཝ་མས་ཟེར་ཨིན་མས། སྟབས་མ་བདེ་ངོ་མ་འདི་ར་ང་བཅས་མི་སེར་ཉམ་ཆུང་འདི་ཚུ་ལུ་མར་ས་གནས་ས་ཁོངས་ནང་ལུ་ཏེ་ཕོག་སྟེ་འདུག་ལགས། ཉེ་འདབས་ཀྱི་རྒྱ་གར་གྱི་ཁྲོམ་ཚོགས་ཅིག་ལུ་ཉོ་ཚོང་ཅིག་ཉོ་བར་འགྱོ། ཏེ་ལོག་འོངམ་ད་ཡང་ཏེ་CPMSརྐྱབ་པ་གིས་མ་ཚད་དེ་ནང་ལུ་ཏེ་ང་བཅས་ཀྱི་མི་ཁུངས་ངོ་སྤྲོད་ཀྱི་ཏེ་དེ་ཡང་ཨོ་རི་ཇི་ནཱལ་ཀོ་པི་སྟོན་དགོ་པས། འབདཝ་ད་ལུ་སྟབས་མ་བདེཝ་གནམ་མེད་ས་མེད་ཏེ་མི་སེར་ལུ་འདི་དཀའ་ངལ་ཏེ་དེ་ནང་ལུ་ད་ཆུ་ཚོད་ག་འདྲ་ག་འདྲ་སྦེ་ཐོག་ལུས་མི་འདུག་ཟེར་ཞུ་ནི་ལགས། དེ་གུ་ནང་སྲིད་བློན་པོ་གིས་རྒྱལ་ཡོངས་སྲུང་སྐྱོབ་འཛིན་སྐྱོང་འཐབ་ནི་ནང་སྒོ་ར་འཛིན་སྐྱོང་གི་ལམ་ལུགས་དེ་གིས་ཁག་ཆེ་བའི་འགན་ཁུར་འབག་སྟེ་ཡོད་ཟེར་ཨིན་མས། བློན་པོ་གིས་ཁ་ཙ་ཁ་ཉིནམ་སྒོ་ར་འཛིན་སྐྱོང་གི་ལམ་ལུགས་དེ་གིས་བྱ་ངན་ཚུ་བཀག་ཚུགས་ཏེ་ཡོད་མི་དང་མི་སེར་ཚུ་ལུ་ཆ་རོགས་འབད་ཚུགས་ཏེ་ཡོད་མི་ཚུ་དཔེ་སྦེ་ཞུ་ཡི། ཏེ་ཁྲིམས་འགལ་གྱི་ཐོག་ལས་ཏེ་མི་སེར་ཕྱི་གི་མི་ནང་ན་འོང་མི་གི་གྱངས་ཁ་དེ་སྦེ་ཟླཝ་དག་པ་ཅིག་གི་ནང་ར་ཏེ་ཁོང་35དེ་ཅིག་བདའ་འཛུལ་ནུག་ཟེར་ཞུ་ནི་ལགས། རིམས་ལུགས་དེ་གིས། ནང་ན་ལས་ཁྲིམས་མ་འབག་པར་འགྱོ་འགྱོ་ནི་གི་པར་རྐྱབ་མི་354དེ་ཅིག་བདའ་འཛུལ་ནུག་ཟེར་ཞུ་ནི་ལགས། ནཱ་ལས་ཕར་རྒྱ་གར་གྱི་ས་མཚམས་བདའ་སྟེ་གི་སྦེ་ཏེ་འགྲོ་འགྲུལ་འཐབ་ད་ལུ་ཏེ་འགྲུལ་པ་ཁོང་25ལུ་སྣུམ་འཁོར་ཐུག་རྐྱེན་རེ་བྱུང་ད་ནུག། ཡ་ལུ་འཕྲོག་བཅོམ་རེ་འབད་བའི་གི་གནས་སྟངས་མས། ཏེ་རྐྱེན་ངན་ལེ་ཤ་ཅིག་ར་བྱུང་བའི་གི་གནས་སྟངས་མས་ལགས། ད་ཨ་ནི་ཚུ་ལས་དུས་འཕྲལ་ལས་ཏེ་རྒྱ་གར་གྱི་ཡིག་ཚང་དང་ཏེ་འབྲེལ་བ་ཡོད་པའི་འགོ་དཔོན་ཚུ་དང་གཅིག་ཁར་ལུ་མཉམ་འབྲེལ་དུས་འཕྲལ་ལས་དུས་ཡུན་ཐུང་ཀུ་ཅིག་ནང་ར་ཁོང་གི་དཀའ་ངལ་འདི་སེལ་ཚུགས་པའི་གི་ཕན་གྲོགས་རིམས་ལུགས་འདི་ལུ་བརྟེན་ཏེ་གི་སྦེ་བྱུང་ནུག་ཟེར་ཞུ་ནི་ལགས། བློན་པོ་གིས་ལམ་ལུགས་དེ་ལས་བརྟེན་སྟབས་མ་བདེཝ་ཚུ་ཐོན་ནི་ཨིན་རུང་ཚོགས་ཁང་གིས་ལམ་ལུགས་དེ་མེདཔ་སྦེ་བཟོ་ནི་མེན་པར་སྟབས་བདེ་ཏོག་ཏོ་བཟོ་ནི་གུ་གཙོ་རིམ་བཟུང་གནང་ཟེར་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་བཀྲ་ཤིས་དབང་གྲགས་ཀྱིས་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་སྡེ་ནང་ལུ་རྒྱལ་ཡོངས་ཨང་ཅན་ངོ་རྟགས་དཔྱད་ཡིག་2023ཅན་མ་དེ་ངོ་སྤྲོད་ཕུལཝ་དང་བསྟུན་ཏེ་འཐུས་མི་ཚུ་གིས་ལམ་ལུགས་དེ་དབང་པོ་སྐྱོན་ཅན་ཚུ་གིས་ག་དེ་སྦེ་སྤྱོད་ཚུགས་ག་ཟེར་བའི་ཚ་གྱང་ཚུ་ཞུ་ཡོདཔ་ཨིན། ཏེ་དེ་ལུ་དཔྱད་ཡིག་འགོ་འཛིན་ཡང་ཨིན་མི་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་ཀརྨ་རྡོ་རྗེ་གིས་སྟབས་མ་བདེཝ་དེ་ཚུ་སེལ་ནི་གི་དོན་ལུ་ཐབས་ལམ་དེ་ཚུ་སྒྲིག་སྟེ་ཡོད་པའི་སྐོར་ལས་ཞུ་ཡི། ཏེ་འབྲུག་གི་ཨང་ཅན་ངོ་རྟགས་དེ་གིས་མི་ཁུངས་ཚུ་ལུ་བདེན་དཔྱད་འབད་དེ་ཡོད་པའི་གི་ངོ་སྤྲོད་དང་རང་གི་བརྡ་དོན་ཚུ་གསང་བ་དང་ཉེན་སྲུང་ཡོདཔ་སྦེ་བཞག་ནི་གི་འཕྲུལ་རིག་ཚུ་ལག་ལེན་འཐབ་ཨིན་མས། མིག་ཏོ་མཐོང་མི་ཅིག་འབད་བ་ཅིན་ཏེ་མ་གཞི་ལགཔ་གི་མཛུབ་མོ་དང་རང་གི་གདོང་འདི་འདི་ནང་བསྟན་སྦེ་ཏེ་ལག་ལེན་འཐབ་ཚུགས་པའི་གི་གོ་སྐབས་ཅིག་འདི་འདུག་ཟེར་ཞུ་ནི། ད་མིག་ཏོ་མ་མཐོང་མི་ཅིག་འབད་དེ་འབད་རུང་ད་ང་བཅས་ཀྱི་སྐད་ཀྱི་ཐོག་ལས་ཀྱི་ཨོ་ཌི་ཡོ་སྦེ་ཏེ་སྐད་ཀྱི་ཐོག་ལས་སྦེ་ཏེ་འདི་གོ་སྐབས་ཅིག་ཏེ་ཕུལ་ནི་སྦེ་ཏེ་ང་བཅས་ར་གིས་གྲ་སྒྲིག་འབད་དེ་ཡོད་ཟེར་ཞུ་ནི། ད་དེ་མ་ཚད་གཞན་ནོན་ཀ་སི་ཊོ་ཌི་ཡལ་ཟེར་གཱར་ཌི་ཡན་ཤིབ་ཟེར་ཏེ་རང་གིས་ལག་ལེན་འཐབ་མ་ཚུགས་ཏེ་འབད་རུང་ གཅིག་ལུ་སྤྱོད་ནི་གི་གོ་སྐབས་ཅིག་ཏེ་ཁྲིམས་ནང་ར་དེ་སྦེ་བཟོ་སྟེ་ཡོད། ཏེ་རོགས་སྤྱོད་ཚུགས་མི་གི་ཁ་ཐུག་ལས་སྦེ་ཏེ་སྤྱོད་མ་ཚུགས་མི་ལུ་རྒྱབ་སྐྱོར་འབད་དེ་གིས་ཏེ་ཞབས་ཏོག་འདི་ཕུལ་ཚུགས་ནི་གི་གོ་སྐབས་འདི་ཏེ་བཅའ་ཁྲིམས་ནང་ཡང་ཏེ་ལེགས་ཤོམ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལོ་ལྟར་ངལ་གསོ་གི་ལས་འཆར་འདི་ཤུལ་མའི་ཟླཝ་ནང་ལས་འགོ་བཙུགསཔ་ཨིནམ་སྦེ་གསལ་བསྒྲགས་འབད་ཡི། ཏེ་ད་རེས་ལྷན་ཚོགས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་ལུ་ངལ་གསོ་གི་ལམ་ལུགས་གསརཔ་འདི་ཡང་ཧེ་མ་ལས་ཡོད་མི་ངལ་གསོའི་གདམ་ཁ་ཐེབས་ཅིག་ཨིན་རུང་གསོག་འཇོག་ངལ་གསོ་གི་ཚབ་སྦེ་མེན་ཟེར་ཨིན་མས། ཏེ་ད་རུང་ལྷན་ཚོགས་ཀྱིས་ངལ་གསོ་གསརཔ་འདི་ཡང་ཞི་གཡོགཔ་ཚུ་ལུ་ལཱ་གི་བར་མཚམས་ལེན་ཏེ་སྦེ་ངལ་འཚོ་ནི་དང་ལཱ་དང་མི་ཚེའི་གནས་སྟངས་གཉིས་ཀྱི་བར་ན་ལུ་དབྱེ་བ་མེདཔ་སྦེ་བཟོ་ཐབས་ལུ་ཨིན་ཟེར་བཀོད་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གསལ་བསྒྲགས་དེ་ནང་གསོག་འཇོག་ངལ་གསོ་དང་ལོ་ལྟར་ངལ་གསོ་འགྲུལ་སྐྱེལ་གྱི་འཐུས་ཚུ་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཁྲིམས་དང་བསྟུན་འགྱུར་ཁྱད་དངུལ་ཕོགས་འོག་ལུ་ཟླ་རིམ་འགྱུར་ཁྱད་རྒྱུན་མཐུད་སྦེ་བགོ་བཀྲམ་འབད་ཡོདཔ་ཨིན་མས། སྲིད་བྱུས་གསརཔ་དེ་ནང་རྒྱུན་ངལ་གསོ་ཐོབ་མི་སློབ་གྲྭའི་སློབ་དཔོན་ཚུ་མ་གཏོགས་གཞན་མི་ཞི་གཡོགཔ་ག་ར་ཚུདཔ་ཨིན་མས། ཨིན་རུང་ཧེ་མ་བཟུམ་སྦེ་ལོ་གཅིག་ནང་གློ་བུར་ངལ་གསོ་དང་གྲ་སྒྲིག་ངལ་གསོ་ནང་ལུ་མ་འགྱོ་བའི་ངལ་གསོ་ལྷག་ལུས་དེ་ཤུལ་མའི་ལོ་ནང་ལུ་རྩིས་འཇོག་མེདཔ་ཨིན་མས། ད་རུང་ལྷན་ཚོགས་ཀྱིས་ད་རེས་ཟླ་མཇུག་ཚུན་ཞི་གཡོགཔ་གཅིག་གི་ངལ་གསོའི་ལྷག་ལུས་མཐོ་ཤོས་ཉིནམ་90ཡོད་པ་ཅིན་ངལ་གསོ་ལྷག་ལུས་དེ་ཞི་གཡོག་ནང་སྡོདཔ་ད་གཡོག་བཀོལ་ཆོག་ནི་ཨིནམ་ད་དགོངས་ཞུ་འགྱོ་བ་ཅིན་འཐུས་སྦེ་ཐོབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཤ་མོ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མོ་50དུག་ཅན་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་གཞན་མི་སྟོང་ཕྲག་ལས་བཅད་དེ་ད་རེས་བརྟག་ཞིབ་འབད་དོ་ཡོདཔ་ཨིན་མས། ཏེ་ད་རེས་ཤ་མོ་ཐོན་པའི་གི་དུས་ཚོད་རན་མི་དང་བསྟུན་ལྟེ་བའི་གི་ཁ་ཐུག་ལས་མི་ཚུ་ལུ་ངོ་མ་ཤེས་པའི་གི་ཤ་མོ་ཚུ་ཟ་མ་ད་ཟེར་ཉེན་བརྡ་འབདཝ་ཨིན་མས། ཏེ་ད་རེས་ལྟེ་བ་དེ་གིས་ཤ་མོ་གི་དཔེ་ཚད་5000དེ་ཅིག་བརྟག་ཞིབ་ཀྱི་དོན་ལས་ཇ་པཱན་དང་ཡུ་རོབ་ལུ་བཏང་སྟེ་འབད་འདུག། ཤ་མོ་ཚུ་ནང་སྨན་གྱི་རྫས་སྦྱོར་ཚུ་ཡོདཔ་ཨིན་རུང་ཤ་མོ་ལ་ལུ་ཅིག་གིས་འཕྲོད་བསྟེན་ལུ་གནོད་པའི་དུག་ཚུ་ཡོདཔ་ལས་ཤི་ནིའི་ཉེན་ཁ་ཡོདཔ་ཨིན་མས། ཏེ་རྒྱལ་ཡོངས་ཤ་མོ་ལྟེ་བའི་ཐོ་བཀོད་དང་འཁྲིལཝ་ད་སྤྱི་ལོ་1994ལས་སྤྱི་ལོ་2021གི་བར་ན་དུག་ཡོད་པའི་ཤ་མོ་ཟ་མི་གི་སྙན་ཞུ་100ལྷགཔ་ཅིག་ཐོན་ཡོདཔ་ད་ཤི་རྐྱེན་བྱུང་མི་དེ་30ལྷགཔ་ཅིག་ཨིན་མས། དེ་འབདཝ་ལས་ལྟེ་བ་གིས་མི་ཚུ་ལུ་དུག་ཡོད་པའི་ཤ་མོ་གི་སྐོར་ལས་གོ་བརྡ་སྤེལཝ་སྤེལ་ས་ཡོདཔ་ཨིན་མས། ཏེ་ཤ་མོའི་མཁས་མཆོག་ཟླ་བ་དཔལ་འབྱོར་དང་འཁྲིལ་བ་ཅིན་དུག་ཡོད་པའི་ཤ་མོ་ཟ་བ་ཅིན་ཀླདཔ་དང་མཁལ་རྡོག་མེདཔ་བཏང་སྟེ་མགུ་ཡུ་འཁོར་ནི་དང་ཕོཝ་འདྲིལ་ནི་དེ་ལས་ཆབ་གསང་བཤལ་ནི་དང་ཁམ་བུ་རྐྱབ་ནི་དེ་ལས་ཤི་རྐྱེན་ཡང་འབྱུང་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་དུག་ཡོད་པའི་ཤ་མོ་ཟ་མི་ལུ་སྨན་བཅོས་འདི་ཨིན་ཟེརཝ་ཅིག་མེདཔ་ཨིན་རུང་དུག་འདི་གཟུགས་ཁ་ལུ་མ་ཕོགཔ་ཅིག་ལས་ཕོཝ་བཤལ་ནི་དང་ཁ་ལས་སྐྱུག་ནི་ཚུ་འབད་བཅུག་པ་ཅིན་ཕན་ཐོགས་དོ་ཡོདཔ་ཨིན་མས། ད་ཤ་མོ་ཅིག་ཟ། དེ་གིས་མི་ལ་ལུ་ཤི་ལ་ལུ་ན་འབདཝ་ད་ལུ་ཨ་ནི་གིས་ནཝ་མས་ཟེར་མི་ཅིག་ངོས་འཛིན་ཨ་ནི་འབད་ནུག་པ། ད་ཨ་ནི་མ་ཤེསཔ་ད་ལུ་ཤ་མོ་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར་ཞུ་ནི། ཤ་མོ་ཨིན་ཅི་མིན་ཅི་ངོ་ཤེས་དགོ། འདྲཝ་ལེ་ཤ་ཡོད། དེ་འབདཝ་ད་དེ་བཞིན་སྦེ་ངོ་མ་ཤེས་པ་ཅིན་ཏེ་དེ་གི་ཉེན་ཁ་ཡོད་ཟེར་ཞུ་ནི། ཁོ་གིས་སླབ་མིའི་ནང་ཤ་མོ་དུག་ཅན་གྱི་རྟགས་མཚན་ཚུ་ཡང་ཤ་མོ་འདི་ཟ་སྟེ་དུས་ཡུན་སྐར་མ་30ལས་ཉིནམ་4གི་བར་ན་སྟོན་འོང་ཟེར་བཤད་ཅི། ཏེ་མི་ཚུ་ལུ་གོ་བརྡ་སྤེལ་ནིའི་དོན་ལས་རྒྱལ་ཡོངས་ཤ་མོ་ལྟེ་བ་གིས་ཤ་མོ་འཐུ་མི་ཚུ་གི་དོན་ལུ་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་ནུག། ད་རུང་སློབ་གྲྭ་དང་གསོ་བའི་གཞི་རྟེན་སྨན་ཁང་དེ་ལས་མི་སྡེའི་འགོ་ཁྲིདཔ་དང་སོ་ནམ་དང་ནགས་ཚལ་རྒྱ་སྐྱེད་ངོ་ཚབ་ཚུ་ལུ་བརྡ་བྱང་དང་བརྡ་ཐོ་ཚུ་ཡང་བཀྲམ་ཡོདཔ་ཨིན་མས། ཏེ་རྒྱལ་ཡོངས་ཤ་མོ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མོ་གི་རིགས་6000ལྷགཔ་ཅིག་མཐོང་ཡོད་ས་ལས་ད་ལྟོ་ཚུན་ཚོད་ཤ་མོ་1000ལྷགཔ་ཅིག་ལས་བརྒལ་ངོས་འཛིན་མ་འབདཝ་ཨིན་མས། ལྟེ་བ་འདི་གིས་ཤ་མོ་ཚུ་ངོས་འཛིན་འབད་ནིའི་དོན་ལས་ཇ་པཱན་ལུ་བཏང་སྟེ་ལོ་5ལྷགཔ་ཅིག་སོང་ཡོདཔ་ད་ན་ཧིང་ལས་འགོ་བཙུགས་ཡུ་རོབ་ལུ་ཡང་བཏང་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་རྒྱང་མཐོང་གི་ཞབས་ཏོག་སྤྱོད་མི་ལེ་ཤ་ཅིག་གིས་ར་རྒྱང་མཐོང་བརྒྱུད་ལམ་གྱི་ཞབས་ཏོག་དེ་ཚུ་གཙོ་བོ་ད་ར་སེཊ་ཊོབ་བོགསི་ཟེར་མི་ཚུ་གསརཔ་ཉོ་དགོཔ་ལས་དོན་དག་ག་ནི་ཡང་མེད་པར་ཟད་འགྲོ་བཏང་དགོ་པས་ཟེར་དབུགས་སྐམ་དོ་ཡོདཔ་ཨིན་མས། ཏེ་ཨིན་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལ་བ་ཅིན་རྒྱང་མཐོང་གི་ཞབས་ཏོག་སྤྱོད་མི་ཚུ་གིས་བརྒྱུད་ལམ་གྱི་ཞབས་ཏོག་སོར་ཏེ་འབད་རུང་ད་ལྟོ་ཡོད་པའི་གི་སེཊ་ཊོབ་བོགསི་དེ་ར་ལག་ལེན་འཐབ་བཏུབ་པའི་སྐོར་ལས་ཧ་མ་གོ་བས་ཟེར་ཨིན་མས། ཏེ་ན་ཧིང་སྤྱི་ཟླ་11པའི་ནང་ལུ་དབང་འཛིན་དེ་གིས་བརྒྱུད་ལམ་སོར་ནི་གི་དོན་ལུ་སེཊ་ཊོབ་བོགསི་རྙིངམ་དེ་ར་ལག་ལེན་འཐབ་བཏུབ་པའི་གི་སྐོར་ལས་གསལ་བསྒྲགས་འབད་ནུག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་གསལ་བསྒྲགས་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ལུ་སེཊ་ཊོབ་བོགསི་ཚུ་གི་བར་ན་བརྒྱུད་ལམ་སོར་བཏུབ་ཟེར་ཨིན་མས། དེ་ཡང་ཞབས་ཏོག་བྱིན་མི་སོརཝ་ད་སེཊ་ཊོབ་བོགསི་གསརཔ་ཚུ་ཉོ་མ་དགོ་པར་ཧེ་མ་ལས་ཡོད་མི་དེ་གིས་ལཱ་འབད་བཏུབ་ཟེར་ཨིན་མས། དེ་སྦེ་བཟོ་མི་དེ་གིས་དཔལ་འབྱོར་གྱི་ཁེ་ཕན་ཡོདཔ་མ་ཚད་གདམ་ཁ་ཡང་མང་སུ་དང་ཞབས་ཏོག་དྲགཔ་ཐོབ་པའི་ཁར་གློག་རིག་ཅ་ཆས་ཀྱི་ཕྱགས་སྙིགས་ཡང་ཉུང་སུ་འོང་ནི་ཨིན་མས། ཨིན་རུང་མི་ཚུ་གིས་དེ་གི་སྐོར་ལས་ཧ་མི་གོ་དོ་ཡོདཔ་ལས་བརྒྱུད་ལམ་གྱི་ཞབས་ཏོག་སོརཝ་ད་སེཊ་ཊོབ་བོགསི་ཡང་གསརཔ་ཉོ་སྟེ་ར་ཡོདཔ་ཨིན་མས། ཕརསཊ་ཊའིམ་ནང་འདི་ང་ཨེ་ཏོ་མེ་ཏོ་ཡུསི་འབད་དེ་ཡོད་པས་ལགས་སེཊ་ཊོབ་བོགསི། བཊ་ལེ་ཊར་ང་གིས་ཨ་ནི་ད་ཨ་ཙི་བཟོ་དགོ་པས་ཟེར་མནོ་སྟེ་ནོར་གླིང་གི་ཀེ་བཱལ་བཙུགས་ནི་སྦེ་ཨ་ནི་འབདཝ་ད་ལུ་དེན་རོགས་སོ་སོ་ཨ་ནི་ནོར་གླིང་ཀེ་བཱལ་གྱི་ཨོ་ཕིསི་གིས་རོགས་ཁོ་ར་གི་སེཊ་ཊོབ་བོགསི་ཟེར་ར་ཉོ་དགོ་ཟེར་ར་ཨ་ནི་སྦེ་ར་ཡར་ལས་ཨ་ནི་སྦེ་ར་ཉོ་བཅུག་དེས། ཏེ་ཨ་ནི་ང་བཅས་བཟོ་ཡི་ལགས། སོ་སོ་སྦེ་ར་སེཊ་ཊོབ་བོགསི་སོ་སོ་སྦེ་ར་བཟོ་ད་ཡི། ད་ཚུན་ཚོད་གོ་ཡང་མ་གོ་ལགས། ཏེ་ཤེས་མ་ཤེས། ད་གཞན་མི་ཡོདཔ་འོང་ལགས། ད་ང་བཟུམ་སྦེ་ར་ཏེ་མ་ཤེས་མི། ཏེ་ག་དེམ་ཅིག་ད་སྤོ་འགྱོ་བ་ཅིན་ཏེ་ད་རོགས་ཀྱིས་བཟོ་དགོ་པས་ཟེར་སླབ་ཏེ་བཟོ་དགོ་པས་ར་འདི་འོང་། ཏེ་ལགས་ང་བཅས་ཀྱིས་འདི་ཏེ་མ་ཤེས་པ་འབད་ནི་འདི་གིས། མི་ཚུ་གིས་པར་ཆས་གདོང་ཁར་འཐོན་མ་བཏུབ་ཨིན་རུང་ཐིམ་ཕུག་ལུ་རྒྱུན་ལམ་གྱི་ཞབས་ཏོག་སྤྱོད་མི་ལེ་ཤ་ཅིག་གིས་སླབ་མིའི་ནང་ཁོང་ཆ་ཁྱབ་ཨེ་ཏོ་མེ་ཏོ་གི་ཞབས་ཏོག་དང་ནོར་གླིང་ཞབས་ཏོག་གི་བར་ན་སོངམ་ད་སེཊ་ཊོབ་བོགསི་གསརཔ་ཚུ་ཉོ་དགོཔ་ཐོན་ཡི་ཟེར་ཨིན་མས། ཏེ་ཐིམ་ཕུག་ལུ་རྒྱང་མཐོང་གི་རྒྱུན་ལམ་ཞབས་ཏོག་བྱིན་མི་འདི་འབྲུག་ཀོམ་ཌི་ཇི་ཊལ་ཨིན་མས། ཨིན་རུང་རྒྱུན་ལམ་གྱི་ཞབས་ཏོག་བྱིན་མི་ཚུ་གིས་སླབ་མིའི་ནང་སེཊ་ཊོབ་བོགསི་ནང་རྒྱུན་ལམ་སོངམ་ད་དུས་ཚོད་འགོརཝ་ལས་མི་ཚུ་གིས་སེཊ་ཊོབ་བོགསི་གསརཔ་ཚུ་ཉོཝ་མས་ཟེར་བཤད་ཅི། ད་བིག་མའིཀ་འདི་ནོ་བེམ་བར་ལས་འབད་ནུག། ཏེ་ད་ང་བཅས་ཀྱི་འདི་མའི་གྲེ་ཤཱན་འདི་ད་ནོ་བེམ་བར་ལས་འདི་མ་འོང་པ་ལགས། ད་ཀསི་ཊ་མར་འདི་ད་འོ་རུང་མཱརཆ་དེ་ཅིག་ནང་ལས་ཙམ་ཅིག་འོང་ཡི། ད་ཨ་ནཱ་ལས་ང་བཅས་ཀྱིས་སི་ཊཱཊ་འབད་ཡི་ལགས། ཀསི་ཊ་མར་འོངམ་ཅིག་ཏེ་ང་བཅས་མའི་གྲེ་ཤཱན་འབད་ནི་གི་སི་ཊཱཊ་འབད་ཡི་ལགས། ང་བཅས་ནཱ་ཀམ་པ་ནི་གིས་འབད་བ་ཅིན་ཨ་ནི་སྦེ་སླབ་ནི་མེད་ལགས། ད་བོགསི་ཉོ་ད་སོ་སོ་ཉོ་དགོ་ཟེར། ད་ང་བཅས་འདི་མའི་གྲེ་ཤཱན་གྱི་འདི་བཏུབ། ང་བཅས་ནཱ་བཏུབ། ཏེ་ད་2 to 3 days འདི་ཝེཊ་འབད་དགོ་ཟེར་ཨ་ནི་སྦེ་ཞུ་བཞག་ཡི་ལགས་ཀསི་ཊ་མར་ལུ། ང་བཅས་རྒྱང་བསྒྲགས་ཀྱིས་ནོར་གླིང་རྒྱུན་ལམ་ཞབས་ཏོག་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ཆོད་མ་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བཀོད་མིའི་ནང་རྒྱུན་ལམ་སོར་ནིའི་དོན་ལས་སེཊ་ཊོབ་བོགསི་རྙིངམ་ཚུ་ར་ལག་ལེན་འཐབ་བཏུབ་པའི་སྐོར་ལས་རྫོང་ཁག་ཚུ་ནང་ལས་ཕར་དང་མི་སྡེ་བརྡ་བརྒྱུད་དེ་ལས་ཡོངས་འབྲེལ་ནང་ལུ་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཟེར་ཨིན་མས། རྒྱལ་ཁབ་ནང་རྒྱང་མཐོང་གི་རྒྱུན་ལམ་ཚུ་ཌི་ཇི་ཊལ་ནང་བཟོ་ནིའི་ལཱ་ཚུ་ལོ་ལྔ་གི་ཧེ་མ་ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་རྫོང་ཁག་ནང་ལུ་ལྟ་བཤལ་ཡར་དྲག་གཏང་ནི་དང་དཔལ་འབྱོར་གོང་འཕེལ་གཏང་ནི་གི་དོན་ལུ་བདེ་སྲུང་ལྟ་བཤལ་ལས་རིམ་བརྒྱུད་དེ་སྦེ་བདེ་སྲུངཔ་སྡེ་ཚན་ཅིག་གིས་ཇ་ཁང་དང་ནང་བཟོ་དང་བཟོ་གྲྭ་ཆུང་བའི་ཐོན་སྐྱེད་ཚུ་བཙོང་ས་གི་ཚོང་ཁང་ཅིག་སྒོ་ཕྱེ་སྟེ་འདུག། ཏེ་པདྨ་དགའ་ཚལ་གྱི་བདེ་སྲུངཔ་ཚུ་གིས་དེ་བཟུམ་མའི་གི་ཚོང་ལཱ་འགོ་བཙུགས་མི་དེ་འགོ་དང་པ་ཨིན་མས། ཇ་ཁང་དང་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་དེ་ཡང་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། ས་གོ་དེ་ནང་ལཱ་འབད་མི་བདེ་སྲུངཔ་བཞི་ཡོདཔ་ད་ཁོང་གཉིས་འདི་ད་རིས་བཀྲ་ཤིས་སྒང་ལུ་བྱེད་སྒོ་འབད་ཐངས་ཀྱི་རིག་རྩལ་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཚོང་ཁང་དེ་གི་ཐོན་སྐྱེད་ཚུ་ག་ར་པདྨ་དགའ་ཚལ་ལས་ཐོན་མི་ལག་འཐག་དང་མཆོད་ཆས་ཀྱི་རིགས་ཚུ་ཨིན་མས། དེ་བཟུམ་སྦེ་ཞིང་ལཱ་འབད་མི་ཚུ་གིས་ཁོང་རའི་སྒོ་ནོར་གྱི་ཐོན་སྐྱེད་ཐོབ་ཐོན་མི་ཚུ་ཡང་ཚོང་ཁང་དེ་ནང་བཙོང་ཚུགས་ནི་ཨིན་མས། སྦྱོང་བརྡར་འབད་བའི་གི་མཐའ་མ་ལུ་ཏེ་ད་ལཱ་བཀོལ་ས་གི་ས་གོ་མེད་པ་ཅིན་ཏེ་ད་ཁོང་ཚུ་ཁོང་ར་གིས་སྦྱོང་བརྡར་འབད་མི་དེ་འཕྲོ་བརླག་འགྱོ་ནི་ཉེན་ཁ་འདུག་པ་ལགས། ཨ་ནི་འབད་ནི་དེ་གིས་རྫོང་ཁག་གིས་ཏེ་ད་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་བདེ་སྲུངཔ་ཚུ་ལུ་ཏེ་ད་རྒྱབ་སྐྱོར་བཟུམ་ཅིག་སྦེ་ཏེ་ད་གཡོག་གི་ཏེ་ད་གོ་སྐབས་བཟུམ་སྦེ་ཏེ་ད་ཁོང་ར་ལུ་ཏེ་ད་མི་སེར་སྐྱོང་ནི་གི་ཐབས་ལུ་རྒྱབ་སྐྱོར་གནང་སྟེ་གི་ཡོད་ཟེར་ཞུ་ནི། ང་བཅས་ཨན་ཨེམ་པོལོའིཌ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། དེ་ལས་ང་བཅས་ནཱ་ར་ལཱ་འབད་འབད་དེ་ལས་ཤུལ་ལས་གནམ་མེད་ས་མེད་ལེགས་ཤོམ་འགྱོ་ནི་གི་གོ་སྐབས་ཡང་འདུག། ཨ་ནི་འབད་ནི་དེ་གིས་ང་བཅས་ནཱ་འོང་ཡི་ཟེར་ཞུ་ནི་ལགས། དེ་ལས་ང་བཅས་ནཱ་ད་ལྟོ་ཚུན་ཚོད་ཨ་ཙི་ལེགས་ཤོམ་ཡང་འགྱོ་ཡི་ལགས། ད་ལས་ཕར་འབད་རུང་ལེགས་ཤོམ་འགྱོ་ནི་རེ་བ་ཡོད་ལགས། ཏེ་ཚོང་ཁང་དེ་ཡང་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་ཁར་ཆགས་ཏེ་ཡོདཔ་ལས་བདེ་སྲུངཔ་ཚུ་གིས་ཁོང་རའི་ཚོང་ཁང་དང་རྫོང་ཁག་དེ་ནང་ལྟ་བཤལཔ་དང་ཚོང་ཉོ་མི་མང་སུ་ཅིག་འོང་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གིས་ཚོང་འབྲེལ་གྱི་རྩིས་ཆད་མེདཔ་སྦེ་བཟོ་ནི་གི་དོན་ལུ་ཕེ་རོ་སི་ལི་ཀོན་གྱི་ཕྱིར་ཚོང་དེ་ཡར་སེང་འབད་ནི་ལུ་བལྟ་དོ་ཡོདཔ་ཨིན། རྒྱལ་ཡོངས་ཨང་ཅན་ངོ་རྟགས་དེ་དབང་པོ་སྐྱོན་ཅན་ཚུ་བརྩིས་ཏེ་མི་ཁུངས་ག་ར་གིས་ངོ་སྤྲོད་དང་བརྡ་དོན་ཚུ་གསང་བ་དང་ཉེན་སྲུང་ཡོདཔ་སྦེ་བཞག་ནི་ཨིན་མས། རྒྱལ་ཡོངས་ཤ་མོ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མོ་50་དུག་ཅན་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་གཞན་མི་སྟོང་ཕྲག་ལས་བཅད་དེ་ད་རེས་བརྟག་ཞིབ་འབད་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཤུགས་སྦེ་རྐྱབ་ནི་དང་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་གཞན་མི་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། གཞི་ཚད་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ནི་དང་ཤར་ལྷོ་དང་དབུས་ཕྱོགས་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་ལྔ་པའི་གི་ཚེས་3་གཟའ་ཕུརཔ་ལུ་འཕྲོད་སྦྱོར་བཟང་པོའི་ཁར་སྤེལ་ནི་ཡང་ཕོགཔ་ལས་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཤུན་པའི་གི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་12་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡང་སྐོར་ཡང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་མི་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མ་ཆུ་ཚོད་1་དང་སྐར་མ་37་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་བདུན་པའི་སྤྱི་ཚེས་16་ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973་ལས་སྤྱི་ལོ་1985་ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཊུ་ཀོན་བེནཊ་དང་སེནཊ་ཇོ་སེཕ་ནོརཐ་པོའིནཊ་སེནཊ་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16་ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17་ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535་གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། ཨ་མ་རོན་གྱི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། ཨ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨ་མ་རོན་བེ་ཊི་རི་གི་རིགས་ཨ་མ་རོན་པྲོ། ཨ་མ་རོན་ཕློ། ཨ་མ་རོན་གོ། ཨ་མ་རོན་བེལེཀ། ཨ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20་ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨ་མ་རོན་བློ་གཏད་ཚུགས་པའི་ཨ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་ལྔ་པའི་ཚེས་6་ལས་ཚེས་8་ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8་ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5་གི་ཕྱི་རུ་ལྷོད་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་དང་ཊ་ཡར་ཐིར་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་13གྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་ procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་ www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཨེར་ཀོན་གེསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་3་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ www.tender.bt ཡང་ན་ procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་མཛོད་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་མར་ཕབ་འགྱོཝ་ལས་བརྟེན་ཐོན་སྐྱེད་ཀྱི་རིགས་གཟེམ་དང་ནོར་གྱི་ཆ་དེ་ལས་ཕགཔ་གི་ལྟོ་ཚུ་གི་གོང་ཚད་ཚུ་སྤྱི་ཟླ་དྲུག་པའི་སྤྱི་ཚེས་19ལས་བརྒྱ་ཆ་3དང་4དེ་ཅིག་མར་ཕབ་འབད་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་ཡར་སེང་མར་ཕབ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་སྐོར་ལས་ལྟ་རྟོག་འབད་ཐོག་ལས་གོང་ཚད་ཚུ་ཡང་དེ་དང་འབྲེལ་ཞབས་ཏོག་ཕུལ་ནི་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ཚོགས་ཚོགས་པའི་སྒང་ར་ཡོདཔ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་བྱུང་སྟེ་ཡོད་པའི་གི་གནད་དོན་ཅིག་གདམ་ཁ་རྐྱབ་སྦེ་ཞིནམ་གྲོས་བསྡུར་འབད་ནི་གི་ལས་རིམ་ཅིག་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི། ད་ད་རེས་སྐབས་སུ་བབས་པའི་གི་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་དཔྱད་ཡིག་2023ཅན་མ་གུ་གཞི་བཟུང་སྦེ་ཞིནམ་དེ་ནང་ལུ་ད་རེས་ཀྱི་དཔྱད་ཡིག་འདི་ང་བཅས་ར་གི་རྒྱལ་ཁབ་ནང་མ་ཚད་ད་རེས་འཛམ་བུ་གླིང་གི་གནས་སྟངས་ནང་ར་འདི་དཔྱད་ཡིག་གསརཔ་ཅིག་འབདཝ་ད་དེ་ང་བཅས་མི་སྡེ་གིས་ཧ་གོ་ནི་གི་དོན་ལུ་གོ་བརྡ་གི་ལས་རིམ་ཅིག་གྲ་སྒྲིག་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ཨིན་པས། ཁ་སྟོད་ལ་ཡ་གི་འཐུས་མི་བསྟན་འཛིན་ནཱ་བཞུགས་ཏེ་གིས་སྦེ་ཡོད་ཟེར། གཉིས་པ་ང་བཅས་ར་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་ཀརྨ་རྡོ་རྗེ་བྱོན་ཏེ་གིས་སྦེ་ཡོད། བློན་པོ་ཁོ་ར་བཟུམ་ཅིག་འབད་བ་ཅིན་ད་རེས་དཔྱད་ཡིག་གི་འགོ་འཛིན་པ་སྦེ་དཔྱད་ཡིག་གི་གཞུང་གི་དཔྱད་ཡིག་གི་འགོ་འཛིན་པ་སྦེ་ཏེ་མི་རྗེ་བློན་པོ་ཀརྨ་རྡོ་རྗེ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་འཐུས་མི་ལྡོག་ཕྱོགས་ཀྱི་ངོ་ཚབ་སྦེ་འཐུས་མི་ཨོ་རྒྱན་དབང་འདུས་ནཱ་བྱོན་ཏེ་གིས་སྦེ་ཡོད་ཟེར། ཁོ་ར་བཟུམ་ཅིག་འབད་བ་ཅིན་དགྲ་མེད་རྩེ་སྔ་སང་གི་འདེམས་ཁོངས་ཀྱི་འཐུས་མི་ཨིན་ཟེར། ད་རེས་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་བཞིན་པ་སྦེ་ར་ཡོད་ཟེར་ཞུ་ནི། ད་དང་པ་ར་ངེ་གི་ལས་རིམ་འདི་འགོ་ནཱ་དཔྱད་ཡིག་གི་འགོ་འཛིན་པ་མི་རྗེ་བློན་པོ་ལས་སྦེ་འགོ་བཙུགས་གེ་ཟེར་ཞུ་ནི་ལགས། ད་རེས་དཔྱད་ཡིག་འདི་གསརཔ་ཅིག་འབདཝ་ད་དང་པ་ར་ང་བཅས་ར་མི་སྡེ་གིས་ཤེས་དགོཔ་འདི་དཔྱད་ཡིག་འདི་གི་རྒྱབ་ཁུངས་དུམ་གྲ་ཅིག་ཤེས་ཚུགས་གནང་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གོ་སྐབས་དེ་བཟུམ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ད་མ་གཞི་དཔྱད་ཡིག་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་དཔྱད་ཡིག་འདི་ཏེ་གཞི་བཙུགས་འབད་དགོ་མི་གི་དོན་དག་དམིགས་ཡུལ་ངོ་མ་འདི་ར་ག་ཅི་ཨིན་ན་ཟེར་བ་ཅིན་ང་བཅས་ར་གི་ད་ངོ་རྟགས་ཨང་གནས་ཅན་གྱི་ངོ་རྟགས་ཅིག་ཏེ་གནམ་མེད་ས་མེད་ཁག་ཆེཝ་ཡར་སོ་ཡི་ཟེར་ཞུ་ནི། ད་འདི་གིས་ག་དེ་སྦེ་ཁག་ཆེཝ་ག་ཟེར་བ་ཅིན་ང་བཅས་ར་གི་གློག་རིག་གི་ཞབས་ཏོག་ག་ཅི་ར་ནཱ་ད་རེས་ནངས་པ་ཕུལ་ཏེ་འབད་རུང་ད་མི་ངོམ་ཏན་ཏན་ཨིན་མི་གི་ཏེ་ཨང་གནས་ཅན་གྱི་ངོ་རྟགས་དགོ་པའི་གི་ཁག་ཆེཝ་འདི་ཏེ་མི་ངོམ་ཏན་ཏན་ཨང་གནས་ཅན་གྱི་ས་གོ་ནང་ཌི་ཇི་ཊལ་ཝརལཌ་ནང་འབད་བ་ཅིན་ཏེ་ད་ང་བཅས་ར་གི་ད་ངོ་མ་སྦེ་ད་ལྟོ་ང་བཅས་ར་མི་ཡོད་པའི་སྐབས་ལུ་ད་ངོ་མ་ག་ཅི་དགོ་ཟེར་བ་ཅིན་ངོ་སྤྲོད་ལག་ཁྱེར་ཅིག་ད་འབྲུག་པའི་མི་ཨིན་ཟེར་བ་ཅིན་ཏེ་ངོ་རྟགས་ཅིག་དགོ་པའི་གི་འདི་བཟུམ་ཅོག་ར་འཐདཔ་སྦེ་ཨང་གནས་ཅན་གྱི་ས་གོ་ནང་ད་ཁོ་མི་ངོ་མ་ཨིན། ད་ཞབས་ཏོག་ག་ཅི་ར་ལག་ལེན་འཐབ་སྟེ་འབད་རུང་ཡང་ཅིན་བྱིན་ཏེ་འབད་རུང་ད་ངོ་མ་ཨིན་ཟེར་མི་གི་རྟགས་མཚན་ཅིག་ཏེ་ཨང་གནས་ཅན་གྱི་ངོ་རྟགས་ཀྱིས་ཕུལ་ཡི། ད་འདི་གིས་གློག་རིག་གི་ཞབས་ཏོག་ག་ཅི་ར་ཕུལ་ཏེ་འབད་རུང་ད་འདི་གིས་སྟབས་བདེ་ཏོག་ཏོ་སྦེ་འགྱོ་ནི། ད་ལྟོ་སྟབས་མ་བདེ་ཁག་ཁ་འདི་ད་གློག་རིག་ནང་ལག་ལེན་འཐབ་མི་འདི་ཚུ་མི་ངོམ་ངོ་མ་ཨིན་ན་ག་ཨིན་ན་ཏེ་ཞབས་ཏོག་ཕུལ་མི་ཡང་ག་ཨིན་ན་ལེགས་ཤོམ་སྦེ་བརྟན་ཏོག་ཏོ་མེད་ནི་འདི་གིས་སྟབས་མ་བདེཝ་ལེ་ཤ་ཅིག་ར་བྱུང་སྟེ་ཡོད། ད་འདི་བཅའ་ཡིག་འདི་གིས་ད་བཅའ་ཡིག་གི་ཁྲིམས་མཐུན་སྦེ་ཏེ་ཨང་གནས་ཅན་གྱི་ངོ་རྟགས་ལུ་རྒྱབ་སྦེ་ཏེ་ཁྲིམས་ཅིག་ཡོད་པ་ཅིན་ད་འདི་ལག་ལེན་འཐབ་པ་གནམ་མེད་ས་མེད་འཇམ་ཏོང་ཏོ་སྦེ་ད་དུས་རབས་21པ་ནང་ག་ཏེ་ར་འབད་རུང་གློག་རིག་གི་ཞབས་ཏོག་ཏེ་མང་རབས་ཅིག་ཡོད་ནི་འདི་གིས་ད་ཨ་ནི་འདི་ཁག་ཆེཝ་སྦེ་ཡར་སོ་ཡི། ད་འདི་ལུ་ཁྲིམས་མཐུན་སྦེ་བཟོ་ནི་གི་དོན་ལུ་འདི་གི་རྒྱབ་ལས་ཁྲིམས་ཅིག་ཡོད་པ་ཅིན་ཏེ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་ང་བཅས་རའི་བཅའ་ཡིག་འདི་འགོ་འཛིན་འབད་མི་འདི་འདི་ཨིན་ཟེར་ཞུ་ནི་ལགས། ལགས་ལགས། ད་དཔྱད་ཡིག་འགོ་འཛིན་པ་གིས་དེ་ཚེ་ཚོགས་ཁང་ནང་ངོ་སྤྲོད་ཕུལ། དེ་ལས་དཔྱད་ཡིག་འདི་གི་བསྐྱར་ཞིབ་གནང་ནི་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་གནང་སྟེ་གི་སྦེ་ཡོད་ཟེར། ད་ད་ཅི་ང་གོང་ལས་ངོ་སྤྲོད་ཕུལ་དོ་བཟུམ་སྦེ་ཨིན་ལགས། དཔྱད་ཡིག་འདི་ད་རེས་གསརཔ་ཅིག་འབདཝ་ད་འདི་གི་ནང་དོན་ནི་ལས་གཞུང་གིས་དཔྱད་ཡིག་ཕུལཝ་ད་ལུ་འཕྲལ་མཁོའི་དཔྱད་ཡིག་ཅིག་སྦེ་ཕུལཝ་ད་འཕྲལ་མཁོའི་དཔྱད་ཡིག་སྦེ་ངོས་ལེན་ཚུགས་པའི་གི་ཡིད་ཆེས་ཅིག་ག་དེ་སྦེ་བྱུང་ཡི་ག་ཟེར་ཚོགས་ཆུང་གི་ཁ་ཐུག་ལས། ནཱ་ཁྲི་འཛིན་གྱིས་སྦེ་གསན་གནང་། ལགས་སོ། བཀའ་དྲིན་ཆེ་ལགས། ང་བཅས་ར་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་དཔྱད་ཡིག་གནམ་ལོ་2023ཅན་མ་འདི་ཏེ་ཚོགས་ཁང་ཕན་ཚུན་གཉིས་ཀྱིས་སྦེ་ཏེ་འདི་འཕྲལ་མཁོ་བའི་གི་དཔྱད་ཡིག་སྦེ་ཏེ་གསུང་གྲོས་གནང་ནི་གི་གོ་སྐབས་ཅིག་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། སྐལ་བ་བཟང་དགོ་མི་འདི་ཏེ་དང་པ་ར་འདི་གི་རྒྱབ་ཁུངས་ཆུང་ཀུ་ཅིག་ཞུ་བ་ཅིན་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་སྦེ་དབྱིན་ཟླ་གཉིས་པའི་གི་དབྱིན་ཚེས་21ལུ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་43པའི་གི་དུས་སྟོན་དང་འཁྲིལ་ཏེ་གི་སྦེ་རྒྱལ་སྲས་མཆོག་གིས་ཨང་གནས་ཅན་གྱི་མི་ཁུངས་དང་པ་སྦེ་བཞེངས་གནང་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཨང་གནས་ཅན་གྱི་དཔྱད་ཡིག་འདི་ཏེ་བཅའ་ཁྲིམས་ལུ་བསྒྱུར་ཏེ་གི་མི་སེར་ལུ་ཞབས་ཏོག་ངེས་དོན་གྱི་ཐོག་ལས་དུས་ཚོད་ཐུང་ཀུ་ནང་ལུ་སྤུས་ཚད་ཅན་གྱི་ཞབས་ཏོག་བྱིན་ནི་དང་འཛམ་གླིང་ནང་ལུ་གཞན་རྒྱལ་ཁབ་ནང་ལས་ཕར་ཡང་འཕྲུལ་རིག་གི་ཏེ་ཁྱད་ཆོས་དང་ཁྱད་རིག་ལས་བརྟེན་པའི་གི་ཏེ་ཞབས་ཏོག་འདི་ཚུ་བཙོང་སྟེ་གི་སྦེ་དུས་རབས་21པའི་ནང་ལུ་འབྲུག་རྒྱལ་ཁབ་ལུ་ལེགས་ཤོམ་སྦེ་ར་ཕན་ཐོགས་པའི་གི་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འཕྲལ་མཁོ་བའི་གི་དཔྱད་ཡིག་སྦེ་ངོས་ལེན་ཕུལ་དགོ་པ་ཅིན་ཏེ་ཚོགས་ཆུང་ལུ་དབྱེ་ཞིབ་གནང་མི་གི་དུས་ཚོད་ནང་ལུ་ཏེ་གཅིག་ང་བཅས་ར་ཉེན་སྲུང་ཨིན་མས། གཅིག་དཔལ་འབྱོར་ལུ་ཕན་ཐོགས་དགོ་པས། གཅིག་མི་སྡེ་ལུ་ཕན་ཐོགས་དགོ་པས་ཟེར་ཞུ་ནི་སྦེ། ཨ་ནི་ཁྱད་ཚད་འདི་ཨ་ནི་གསུམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཉེན་སྲུང་ལུ་ཏེ་ད་ལྟོ་ཚུན་ཚོད་ང་བཅས་ར་རྩ་ཁྲིམས་ཆེན་པོའི་གི་དགོངས་དོན་དང་འཁྲིལ། དེ་བཟུམ་སྦེ་བརྡ་བརྒྱུད་ཀྱི་ ཏེ་བཅའ་ཁྲིམས་དང་འཁྲིལཝ་ད་ལུ་གནས་སྡུད་ཟེར་ཌ་ཊ་འདི་ཚུ་ཉེན་སྲུང་འབད་དགོཔ་ཨིན་ཅི་མིན་ཅི་ཁག་ཆེ་བས། ཌ་ཊ་སེ་ཀུ་རི་ཊི་དང་སའི་བར་སེ་ཀུ་རི་ཊི་དགོ་པའི་གི་ཏེ་ལོ་རྒྱུས་ཐོན་ཐོནམ་ས་ཨིན་མས། ཏེ་ཨ་ནི་དགོ་པ་ཅིན་ཏེ་བཅའ་ཁྲིམས་འདི་ཡོད་པ་ཅིན་འདི་གིས་སྦེ་ཕན་རླབས་ཆེ་ནི་ཨིན་མས། གཉིས་པ་ཨ་ནི་ཨིན་ལགས། གཉིས་པ་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་དཔལ་འབྱོར་དང་མི་སྡེ་ལུ་ཕན་ཐོགས་དགོ་པ་ཅིན་དཔལ་འབྱོར་ལུ་ཕན་ཐོགས་དགོ་པ་ཅིན་གཞུང་གིས་མི་སེར་ལུ་ཞབས་ཏོག་ག་ཅི་ར་བྱིན་རུང་དུས་ཡུན་ཐུང་ཀུ་ནང་ཟད་འགྲོ་ཉུང་དྲགས་སྦེ་རབ་བྱུང་པ་ཅིན་ཟད་འགྲོ་ནངས་པ་ར་མེདཔ་སྦེ་ཕུལ་ཚུགས་པ་ཅིན་cost of operation ཟེར་དྭངས་བཅུད་ཀྱི་ལས་སྣ་ཞབས་ཏོག་ཕུལཝ་ད་ལུ་དེ་གིས་སྦེ་ཟད་འགྲོ་ག་དེ་དྲག་དྲག་མར་ཕབ་ཚུགས་ནི་ཨིན་མས། ཨ་ནི་འབདཝ་ད་གཞི་བསྒྱུར་གྱི་དམིགས་ཡུལ་ཅིག་ཨ་ནི་ཨིན། ཌི་ཇི་ཊལ་ཊེ་རནསི་ཕོར་མེ་ཤཱན་གྱི་ཐོག་ལས་སྦེ་གོང་ཚད་ཉུང་ཉུང་སུ་སྦེ་ཞབས་ཏོག་འདི་དུས་ཚོད་ཁར་ཕུལ་ཚུགས་པ་ཅིན་མི་སེར་གྱི་དཔལ་འབྱོར་ལུ་ལེགས་ཀྱི་སྦེ་ཕན་ཐོགས་ཏེ་འོང་ཟེར་ཞུ་ནི་ཨིན། གསུམ་པ་ཟེརཝ་ད་མི་སྡེ་ནང་ལུ་ང་བཅས་ར་ཡི་གུ་འཛིན་པ་ལུ་ཟེར་མི་ཚུ་ཏེ་ང་བཅས་ར་བའི་ཡོ་མེ་ཊིག་གི་ཏེ་འདི་ཚུ་ག་ར་དང་ཞག་ལས་ཏེ་ཕུལ་ཚར་ཅི་ལགས། འབུམ་བཞི་ལྔ་ཅིག་ཏེ་གཞུང་གིས་སྦེ་འདི་ཚུ་མཛད་ཚར་སོང་ནུག། ཏེ་དེ་གི་ལྷག་མཇུག་འདི་རྫོང་ཁག་ཚུ་ནང་ལུ་བཏང་སྟེ་གིས་སྦེ་ད་ལྟོ་མཛད་པའི་སྒང་ཨིན་མས་ལགས། བསྡུ་ལེན་འབད་བའི་སྒང་ཨིན་མས། ད་ཡིག་ཆ་རྫུན་པ་བཟོ་དགོ་རུང་ག་ཅི་ར་རྫུན་པ་བཟོ་སྟེ་ཡར་སོང་རུང་ར་དཔེར་ན་ང་བཅས་ར་ལག་ཁྱེར་ཅིག་ར་རྫུན་པ་བཟོ་ཡར་སོང་རུང་ར་འདི་ཕར་འཕྲུལ་ཆས་ནང་བཙུགས་ཏེ་གིས་སྦེ་ལྟ་བའི་སྒང་ལས་བདེན་འཚོལ་འབད་བའི་སྒང་ལས་ཌི་ཇི་ཊལ་ཕུཊ་པིརིནཊ་ཟེར་ཨ་ནཱ་ལུ་མེད་པ་ཅིན་རྫུན་པ་ག་གིས་བཟོ་ཡི་ག་ངོ་མ་ག་ཨིན་ན་འདི་ཚུ་དབྱེ་བ་དཔྱད་ཚུགས་པའི་སྒང་ལས་ང་བཅས་ར་ཉེན་སྲུང་དང་ཏེ་མི་སྡེ་ནང་ལུ་ཁེ་ཕན་འདི་ལེགས་ཤོམ་སྦེ་འབྱུང་མཐོང་མི་སྒང་ལས་ཏེ་འདི་ཚུ་གི་རྩོད་རྙོགས་འདི་མར་ཕབ་འབད་ནི་གི་ཁེ་ཕན་ཡོད་པ་ལས་བརྟེན་ཏེ་སྦེ་འཕྲལ་ཕུགས་ཅན་གྱི་བཅའ་ཡིག་སྦེ་གསུང་གྲོས་གནང་ནི་གི་དོན་ལུ་ཚོགས་ཁང་ནང་ལུ་གཞུང་སྐྱོང་ལས་དོན་ཚོགས་ཆུང་གི་འཐུས་མི་དང་ཏེ་ང་བཅས་གསུང་གྲོས་ལེགས་ཤོམ་སྦེ་ར་གནང་སྟེ་གིས་སྦེ་ཚོགས་ཁང་ལུ་འཕྲལ་ཕུགས་ཀྱི་བཅའ་ཡིག་གསུང་གྲོས་གནང་ནི་གི་འོས་འབབ་འདུག་ཟེར་ཏེ་སྙན་ཞུ་ཕུལ་བ་ལས་བརྟེན་ཏེ་གིས་སྦེ་གསུང་གྲོས་ལེགས་ཤོམ་སྦེ་གནང་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་ལགས། ད་ལྟོ་ནཱ་ཁྲི་འཛིན་གྱི་འཕྲོ་མཐུད་དེ་གིས་སྦེ་ར་ང་ཚོགས་ཆུང་གི་འཐུས་མི་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་བཅའ་ཡིག་འདི་བཟུམ་བཅའ་ཡིག་གསརཔ་ཅིག་གསུང་གྲོས་གནང་འཕྲལ་ཕུགས་བཅའ་ཡིག་སྦེ་ད་རེས་རྒྱལ་ཡོངས་ཚོགས་འདུ་ནང་ཨིནམ་བཟུམ་ཅིག་འབད་བ་ཅིན་འདི་གི་ཆ་འཇོག་ནང་ག་ཡང་གྲུབ་ཚར་ཡི་ཟེར་ལགས། ཨ་ནི་འབདཝ་ད་བཅའ་ཡིག་འདི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་དང་མི་སྡེ་ལུ་འདི་གི་ཐད་ཀར་གྱི་ཕན་ཐོགས་ཅིག་ག་ཅི་འོང་ནི་བཟུམ་སྦེ་གཟིགས་ཅི་ག་ཅི་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་རེས་ནཱ་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ཏེ་མ་པ་ང་བཅས་ར་གི་གསུང་གྲོས་འདི་ཚུ་ག་ར་རྒྱང་མཐོང་ནང་ལུ་དངོས་མཐོང་སྦེ་ར་ཏེ་ང་ནཱ་བུ་གིས་ཕུལ་ཕུལ་ས་ར་འདུག། ཨིན་དེ་འབད་རུང་ལ་ལུ་ཕྱག་ལཱ་གིས་མ་ཁོམ་པ་ཞིནམ་ལས་ཏེ་མཇལ་ནི་གི་གོ་སྐབས་ཡང་མ་ཐོབ་འོང་། ཏེ་ད་རེས་ཀྱི་བཅའ་ཡིག་འདི་ཏེ་གནད་དོན་ཡང་གསརཔ་ཅིག་ཏེ་ང་བཅས་ར་ཏེ་སྤྱིར་བཏང་མི་སེར་གྱིས་ཧ་གོ་བ་འདི་ལཱ་ཁག་ཨིན་མས། ང་བཅས་ར་གིས་ཡང་ཡིབ་ཅིག་ཏེ་ཕོ་ཚོད་སྦེ་འབད་བ་ལུ་ལཱ་ཁག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ནཱ་ལུ་གྲོས་བསྡུར་ཅིག་འབད་དེ་དོགས་སེལ་རེ་ཕུལ་ནི་གི་གོ་སྐབས་ཐོབ་འབདཝ་ད་ཏེ་ང་བཅས་ར་མི་མང་གིས་ཏེ་ཤེས་མཁྱེན་ཚུགས་ནི་གི་ཡང་གོ་སྐབས་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འཕྲལ་མཁོ་གི་ནང་ལུ་ཏེ་ཁ་སྐོང་ཅིག་ཞུ་བ་ཅིན་འཕྲལ་མཁོ་གི་ནང་ང་བཅས་ར་གི་རང་བཙན་འདི་ལུ་ཡང་ཏེ་ཕན་ཐོགས་ཅིག་དེ་ལས་ཁག་ཆེཝ་ཅིག་དགོ་ཟེར་ཡོད་པས་ལགས། ཏེ་ད་རེས་ཀྱི་ཐད་ཁར་ཡོདཔ་ད་རང་བཙན་དཔྱད་ཡིག་འདི་གིས་རང་བཙན་ལུ་ག་དེ་སྦེ་ཕན་ཐོགས་ནི་སྨོ་ཟེར་བ་ཅིན་ཏེ་རོགས་གཞུང་གི་ཁ་ཐུག་ལས་ད་ལྟོ་ནཱ་དམིགས་ཡུལ་ནང་ལུ་བཙུགས་གནང་དོ་བཟུམ་སྦེ་ལགས། ད་ཨ་ནི་ཨང་གནས་ཅན་གྱི་ངོ་རྟགས་ཀྱི་ཏེ་ལམ་ལུགས་ཅིག་ང་བཅས་ར་འབྲུག་རྒྱལ་ཁབ་ཀྱི་འགོ་དང་པ་སྦེ་གཞི་བཙུགས་ཡར་སོང་པ་ཅིན་ཏེ་ཕྱི་རྒྱལ་ཁབ་འདི་ཚུ་ལས་ཕར་ཡང་ཚོང་སྒྱུར་གྱི་དོན་ལས་སྦེ་ཏེ་འཐབ་ནི་གི་ལམ་སྲོལ་ཡོད་ཟེར་མས་པ་ལགས། གོ་སྐབས་ཡོད་ཟེར། ཏེ་ཨ་ནི་བཟུམ་ཅིག་གི་ཏེ་གོ་སྐབས་ཡོད་དེ་གིས་སྦེ་ཕར་ལས་ཕར་ཏེ་ཚོང་འབྲེལ་འཐབ་ནི་གི་གོ་སྐབས་ཅིག་ཐོབ་ཅི་པ་ཅིན་ཏེ་འབྲུག་རྒྱལ་ཁབ་ཟེར་མི་འདི་ཉིནམ་ཅིག་ཡོད་དོ་མས། རང་དབང་རང་བཙན་གྱི་རྒྱལ་ཁབ་ཅིག་མས། ཏེ་འབྲུག་རྒྱལ་ཁབ་ཀྱི་ཨ་ནི་བཟུམ་གྱི་ཁྱད་ཆོས་སྟོན་ཏེ་གིས་སྦེ་ཏེ་ལམ་ལུགས་དང་འཕྲུལ་རིག་བརྡ་དོན་འཕྲུལ་རིག་གི་སྐོར་ལས་ཨ་ནེ་སྦེ་བརྩམ་ནི་འདུག་ཟེར་བའི་སྒང་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མཚན་དང་ཏེ་ང་བཅས་ར་སྲུང་སྐྱོབ་ལུ་ཡང་གནམ་མེད་ས་མེད་ཕན་ཐོགས་ཅན་འགྱོ་ནི་གི་ཏེ་གོ་སྐབས་ཅིག་ཡོདཔ་ལས་ཏེ་ང་བཅས་ཀྱིས་འཕྲལ་མཁོ་གི་དཔྱད་ཡིག་ཟེར་ད་ཨ་ནེ་སྦེ་ངོས་འཛིན་སྦེ་ཏེ་རྒྱབ་སྐྱོར་ཕུལ་ཕུལཝ་ཨིན་ཟེར་ཞུ་ནི་ལགས། ད་ད་རེས་ཀྱི་དཔྱད་ཡིག་གི་ད་ཁེ་ཕན་གྱི་ཐད་ཁར་ཡོདཔ་ད་ཏེ་མ་པ་ད་ཅི་ཁྲི་འཛིན་དང་ད་མི་རྗེ་ཁ་ཐུག་ལས་ཞུ་གནང་སྟེ་ཏེ་ཁག་ཆེ་བ་ར་ཏེ་ཨ་ནི་ཨང་གནས་ཅན་གྱི་ངོ་རྟགས་ཟེརཝ་ད་ཏེ་ང་ར་གིས་ཚར་གཅིག་འདི་མནོ་བསམ་ག་དེ་སྦེ་བཏང་ཡི་ཟེར་བ་ཅིན་ཏེ་ང་བཅས་ར་གི་མི་ཁུངས་ཀྱི་ཨང་ལས་ད་རུང་འཕྲུལ་ཆས་ཀྱི་ཐོག་ལས་སྦེ་གློག་རིག་གི་ཐོག་ལས་སྦེ་ཏེ་ང་བཅས་ལུ་ཡང་ཨང་ཅིག་ད་རུང་མི་ཁུངས་ཀྱི་ངོ་སྤྲོད་ཨང་བཟུམ་ཅིག་གནང་ནི་ཡོདཔ་འདྲས་ཟེར། ད་དཔེར་ན་ང་བཟུམ་ཅིག་གིས་མནོ་བསམ་ཨ་ནེམ་ཅིག་བཏང་ཡི་ཟེར་ཞུ་ནི། ལགས། ད་ཨ་ནི་སྦེ་འབདཝ་ད་ཏེ་ཨང་གནས་ཅན་གྱི་ཏེ་ངོ་རྟགས་ཟེར་མི་འདི་ཏེ་ང་བཅས་ར་མི་ཁུངས་ངོ་སྤྲོད་ལས་སོ་སོ་ཅིག་མེན་པར་ཞིན་ན་མི་ཁུངས་ངོ་སྤྲོད་ལས་གཙོས་ཏེ་གིས་སྦེ་ཏེ་རང་ལུ་མཁོ་ཆེ་བའི་གི་རང་ལུ་ཁག་ཆེ་བའི་གི་ཏེ་ཌེ་ཊ་ཟེར་སླབ་མས་སྨོ་ལགས། གནས་སྡུད་རང་གི་ཁག་ཆེ་བའི་གི་ཡིག་ཆ་གི་རིགས་ག་ཅི་ར་ཡོད་དེ་འབད་རུང་ར་ད་ཨ་ནི་འཕྲུལ་རིག་གི་ཐོག་ལས་སྦེ་རང་གིས་སྦེ་ བདག་འཛིན་འཐབ་ནི་གི་སྦེ་ཨིན་མས་པ་ལགས། ད་ཨ་ནི་སྦེ་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ཏེ་ཤོག་ཀོ་ལག་ལེན་འཐབ་མ་དགོ། ཏེ་ནཱ་ཀམ་པིའུ་ཊར་བཟུམ་ཅིག་ལག་ལེན་འཐབ་མ་དགོ། ཏེ་རང་གི་ཏེ་སི་མཱརཊ་ཕོན་ཟེར་སླབ་མས། ཏེ་ང་བཅས་ར་གི་འགྲུལ་འཕྲིན་འདི་ཏེ་ལེགས་ཤོམ་ཅིག་ཡོད་འབད་བ་ཅིན་ས་གོ་ག་ཏེ་ལུ་འབད་དེ་འབད་རུང་ར་ཏེ་རང་གི་ཡིག་ཆ་འདི་ཏེ་ཤོག་གུ་གི་ཡིག་ཆ་འདི་བརྗེད་སོང་སྟེ་འབད་རུང་ར་ཏེ་ལག་ཁྲམ་ཅིག་རང་གིས་བརྗེད་སོང་སྟེ་འབད་དེ་འབད་རུང་ར་ཏེ་རང་གིས་ནཱ་པར་ཅིག་བཏབ་སྦེ་རང་གི་ཏེ་ཨང་གནས་ནང་ལུ་བཙུགས་ཏེ་ཡོད་པ་ཅིན་ཏེ་དེ་འཕྲལ་ལས་འདི་ནང་ལུ་ད་ས་ཆའི་ལྷན་ཚོགས་ཀྱི་བཟུམ་ཅིག་ཡང་རྒེད་འོག་གི་ཡིག་ཚང་བཟུམ་ཅིག་ནང་བྱོན་ཞིནམ་ལས་ཏེ་ངེ་གི་ལག་ཁྱེར་འདི་ནང་ལུ་ཡོད་ཟེར་བའི་སྒང་ལས་ཏེ་རོགས་ཁོང་གིས་རྒེད་འོག་བདག་སྐྱོང་གི་ཁ་ཐུག་ལས་འབད་དེ་འབད་རུང་འཇམ་ཏོང་ཏོ་སྦེ་ངོས་ལེན་མཛད་ནི་ཟེར་མས་པ་ལགས། ལགས། འདི་རྫུན་མ་མེན་པས། འདི་ད་རོགས་ས་ཆའི་ལྷན་ཚོགས་ཀྱི་ཁ་ཐུག་ལས་གནང་གནང་མི་གི་ཏེ་ལག་ཁྲམ་འདི་ར་ཨིན་མས་ཟེར་བའི་གི་ག་ར་གིས་ངོས་ལེན་ཚུགས་ཟེར་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཁེ་ཕན་འདི་ཏེ་རང་གི་ཏེ་བརྒྱུད་འཕྲིན་ནང་ལུ་ག་ར་ཏེ་དགོ་པའི་གི་ཡིག་ཆ་འདི་ཚུ་ཏེ་ང་བཅས་ར་གི་ཏེ་གནས་འདི་ཅིག་མས། ད་ཨ་ནཱ་ལུ་བཙུགས་བཞག་པ་ཅིན་ཏེ་ཡིག་ཚང་ག་ཏེ་འགྱོ་ས་ལས་ཕར་ཏེ་རང་གིས་ཏེ་གཞན་མི་གི་ག་ནི་འབག་མ་དགོ་པར་ཏེ་བརྒྱུད་འཕྲིན་ཅིག་འབག་སྟེ་འདི་ནང་ལས་ལག་ལེན་འཐབ་ཚུགས་པའི་གི་ཁེ་ཕན་ཅིག་མས་ལགས། ད་ཨ་ནི་འབད་ནི་འདི་གིས་ཏེ་དང་པ་འདི་ཞབས་ཏོག་འཇམ་ཏོང་ཏོ་སྦེ་ཐོབ་ཚུགས་པའི་ཁེ་ཕན། གཉིས་པ་ཟེརཝ་ད་ཏེ་ཟད་འགྲོ་འབད་དེ་འབད་རུང་ར་ག་ནི་བ་ཉུང་སུ་ཙམ་ཅིག་སྦེ་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་ལས་སྡེ་མང་ཧེང་བཟོ་ཅིག་གིས་ཏེ་ཞབས་ཏོག་ཕུལ་སྡོདཔ་ད་ལུ་ཏེ་ལས་སྡེ་གཅིག་ནང་ལས་ཕར་ཏེ་ཡིག་ཚང་གཅིག་ནང་ལུ་འགྱོ་སྟེ་གིས་སྦེ་འགྱོ་མ་དགོ་པར་ཏེ་ཧེ་མ་ལས་ར་ཁོང་ར་ཆ་ཁྱབ་ཀྱིས་ཏེ་ད་གསུང་གྲོས་ཅིག་ནང་ག་ར་གིས་ངོས་ལེན་དགོ་པས་ལགས། ད་དཔེར་ན་ས་ཆའི་ལྷན་ཚོགས་དང་ཏེ་ཨང་གནས་ཅན་གྱི་ཡིག་ཚང་གི་ཁ་ཐུག་ལས་ངོས་ལེན་དགོ་པས། ཏེ་ཕྱི་འབྲེལ་གྱི་ལྷན་ཁག་གི་ལམ་ཡིག་གི་གནང་མི་གི་ཏེ་ཡིག་ཚང་གི་ཁ་ཐུག་ལས་ངོས་ལེན་དགོ་པས། ག་ར་གིས་ཁས་འཆམ་སྟེ་གིས་ངོས་ལེན་སོང་པ་ཅིན་ག་ཏེ་ཨ་ནི་བཟུམ་གྱི་ངོས་ལེན་མི་གི་ཡིག་ཚང་གི་བར་ན་ལུ་འགྱོ་མ་དགོ་པར་ཏེ་ཁེ་ཕན་འདི་ཨ་ནེམ་ཅིག་ཐོབ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི། ལགས་ལགས། གཅིག་འདི་ད་རེས་དཔྱད་ཡིག་འདི་ལས་བརྟེན་ཏེ་གིས་སྦེ་མི་མང་གི་ཞབས་ཏོག་ཚུ་འཇམ་ཏོག་ཏོ་ཐོབ་ཚུགས་མི་འདི་གུ་གཞི་བཟུང་སྦེ་ཞུ་ནི། ང་མི་རྗེ་བློན་པོ་ལུ་དྲི་བ་འདི་ག་ཅི་ཕུལ་ནི་སྨོ་ཟེར་བ་ཅིན་དཔྱད་ཡིག་འདི་གིས་ད་རེས་ང་བཅས་ར་དུས་རབས་21པའི་གི་ནམ་དུས་འདི་འཕྲུལ་རིག་དང་ཚན་རིག་ལས་བརྟེན་ཏེ་གིས་སྦེ་འཕོ་འགྱུར་འདྲཝ་མ་འདྲཝ་འགྱུར་བ་རྣམ་པ་སྣ་ཚོགས་སྦེ་ཐོན་འབདཝ་ད་ལུ་ད་རེས་མི་མང་གི་ཞབས་ཏོག་ཚུ་ཧེ་མ་ལས་ཡོད་པའི་གི་མི་མང་གི་ཞབས་ཏོག་ལ་ལུ་ཅིག་ལེན་ཚུགས་པར་གནམ་མེད་ས་མེད་དཀའ་ངལ་ཡོད་མི་ཚུ་ད་རེས་དཔྱད་ཡིག་འདི་ལས་བརྟེན་ཏེ་གིས་སྦེ་ད་རེས་ཁྲིམས་འདི་ལས་བརྟེན་ཏེ་གིས་སྦེ་འདི་ཚུ་ནང་ལེགས་བསྒྱུར་དང་གཞི་བསྒྱུར་ཅིག་སྦོམ་སྦེ་ར་འབག་ཚུགས་པའི་གི་ཚོར་སྣང་ཅིག་བྱུང་ཡི་ཟེར། འདི་ཅིག་ཐུགས་བཞེད་ག་དེ་སྦེ་གནང་ཡི། ལགས་ལགས། ད་མ་གཞི་ད་ཅི་ཞུ་དོ་བཟུམ་སྦེ་ར་ཨིན། དཔྱད་ཡིག་ལས་བརྟེན་ཏེ་ད་ཁྲིམས་ཅིག་ཡོད་ཞིནམ་ལས་ད་ཞབས་ཏོག་ཕུལ་དགོཔ་འདི་ངེས་བདེན་སྦེ་ར། ད་སྔོན་མ་འབད་བ་ཅིན་ད་འདི་ཚུ་གནམ་མེད་ས་མེད་ངེས་བདེན་སྦེ་ཁྲིམས་ཅིག་མེདཔ་ལས་བརྟེན་ཏེ་ད་ཕུལ་རུང་བཏུབ་མ་ཕུལ་རུང་བཏུབ་ཀྱི་ཏེ་གྲལ་ཁར་ཅིག་འདུག་ཟེར་ཞུ་ནི། ད་ད་ལྟོ་འབད་བ་ཅིན་དཔྱད་ཡིག་ཅིག་ཡོད་པ་ཅིན་ཏེ་ཨིན་ཅི་མིན་ཅི་ཕུལ་དགོ་པས། ཏེ་ཕུལ་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་གི་ཉེས་བྱ་ག་དེ་སྦེ་ཡོདཔ་ཨིན་ན་ཁྲིམས་ག་དེ་སྦེ་ཡོད་ན་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཞབས་ཏོག་སྤྲོད་མི་འདི་ཚུ་གིས་ཏེ་ཨིན་ཅི་མིན་ཅི་ཕུལ་དགོ་པས། ཏེ་ཕུལ་མ་ཚུགས་པ་ཅིན་ད་ཉེས་བྱ་འབག་དགོཔ་སྦེ་ཡོད་ནི་དེ་གིས་ད་ཞབས་ཏོག་ག་ཅི་ར་ཕུལ་ཏེ་འབད་རུང་ཏེ་སྟབས་བདེ་ཏོག་ཏོ་སྦེ་ཕུལ་ཚུགསཔ་སྦེ་ཕུལ་དགོཔ་ཀྱི་ཏེ་དཔྱད་ཡིག་གི་ཐོག་ལས་སྦེ་བཟོཝ་ཨིན་ཟེར་ཞུ་ནི། ད་གཉིས་པ་ཟེརཝ་ད་ད་དེ་བཟུམ་གྱི་ཞབས་ཏོག་འདི་སྔོན་མ་དང་ད་ལྟོ་འདི་ཨ་ཙི་ཙི་མ་འདྲཝ་ཡོད་མི་འདི་ད་སྔོན་མ་འབད་བ་ཅིན་ད་གློག་རིག་གི་ཐོག་ལས་འབད་བའི་སྐབས་ལུ་ཏེ་ཅིག་ཉེན་སྲུང་མེད་པའི་གི་སེ་ཀུ་རི་ཊི་ཟེར་སླབ་མས། ད་རོགས་ཀྱི་པཱསི་ཝརཌ་ཅིག་ལག་ལེན་འཐབ་སྟེ་གིས་སྦེ་ཕར་མི་གིས་བཙུགས་མི་འདི་ད་ཁོ་འབད་རུང་མོ་འབད་རུང་ཨིན་ཅི་མིན་ཅི་ཨིན་ན་མེན་ན་ཟེར་མི་གི་ཏེ་གནམ་མེད་ས་མེད་ཁུངས་སྐྱེལ་མ་ཚུགས་ནི་འདི་གིས་རོགས་སོ་སོ་གིས་ཏེ་ལག་ལེན་འཐབ་སྟེ་གིས་རང་གི་ཡོད་མི་གི་ཡང་མ་དངུལ་འདི་ཚུ་བཏོན་འབག་ནི་གི་ཉེན་ཁ། ལགས། ཚོང་རྐྱབ་སྟེ་འབད་རུང་ཚོང་བཙོང་མི་ཅིག་གིས་ད་འདི་ནང་བཙུགས་འདྲཝ་ཅིག་འབད་བ་ཅིན་ད་ཉོ་མི་ཅིག་གིས་ཏི་རུ་བཏང་སྦེ་འབདཝ་ད་ཏེ་ཚོང་བཙོང་མི་འདི་ཡང་ཏེ་ངོ་མ་ཨིན་ན་མེན་ན་མ་ཤེས་ནི་འདི་གིས་ཏེ་ཚོང་འདི་ཡང་རང་གི་ལག་པར་མ་ལྷོད་ནི་གི་ཉེན་ཁ་ཨ་ནི་བཟུམ་ལེ་ཤ་ཡོད་ནི་འདི་གིས་ད་ལྟོ་དཔྱད་ཡིག་འདི་གི་བཅའ་ཁྲིམས་འདི་གིས་ཏེ་འདི་ཚུ་ག་ར་སྟབས་བདེ་ཏོག་ཏོ་བཟོ་ནི་གི་ཏེ་གོ་སྐབས་ཅིག་སྦོམ་སྦེ་ར་ད་ནི་ལས་བརྟེན་ཏེ་ཡོད་ཟེར་ཞུ་ནི། ད་དུས་རབས་21པ་ནང་ཚོང་འབད་རུང་གསོ་བ་གི་ཞབས་ཏོག་འབད་རུང་ཏེ་ཤེས་ཡོན་འབད་རུང་ཤེས་རིག་གི་འབད་རུང་ག་ཅི་ར་འབད་རུང་ད་གློག་རིག་གི་ཐོག་ལས་སྤྲོད་ནི་འདི་གིས་སྟབས་བདེ་ཏོག་ཏོ་སྦེ་ཏེ་བཟོ་ནི་གི་ཏེ་སྤྲོད་མ་ཚུགས་པ་ཅིན་འདི་ལུ་ཉེས་བྱ་དང་ཁྲིམས་ག་ར་ཡོད་ནི་འདི་གིས་ཏེ་ལེགས་ཤོམ་སྦེ་སྤྲོད་ཚུགས་པའི་གི་ཏེ་གོ་སྐབས་སྦོམ་ཅིག་ཏེ་ནི་ལས་བརྟེན་ཏེ་བཟོཝ་མས། ཏེ་ཞབས་ཏོག་ལེན་མི་འདི་ཚུ་གིས་འབད་རུང་ཏེ་སྟབས་བདེ་ཏོག་ཏོ་སྦེ་ཅིག་ད་རང་ངོ་མ་སྦེ་འགྱོ་མ་དགོ་པར་སྦེ་འབད་བ་ཅིན་ད་ཕྱི་རྒྱལ་ཁབ་ནང་ལས་ཕར་བཞུགས་ནུག། ད་རང་གི་པཱསི་པོརཊ་ཟེར་སླབ་མི་འདི་ཚུ་ག་ར་ད་རི་ནིའུ་འབད་དགོ་པ་འདི་གི་གནས་ཡུན་ཚང་པ་ཅིན་ད་ངོ་མ་སྦེ་ནཱ་བྱོན་མ་དགོ་པར་ལུ་ད་ཕྱི་རྒྱལ་ཁབ་ནང་བཞུགས་ཏེ་འབད་རུང་ད་འདི་NDI་གི་ཝ་ལེཊ་འདི་ལག་ལེན་འཐབ་པ་ཅིན་ད་འབྲུག་པའི་མི་ངོ་མ་ཨིན་ཕྱི་རྒྱལ་ཁབ་ནང་སྡོད་ནུག་ཟེར་མི་གི་འདི་ཨིན་ཅི་མིན་ཅི་འདི་གི་ད་ངོ་རྟགས་འབད་ཚུགས་པའི་ཁར་ལུ་ད་ཁོ་ངོ་མ་སྦེ་ནཱ་བྱོན་མ་ཚུགས་ཏེ་འབད་རུང་ད་ཞབས་ཏོག་ནི་ཚུ་ཏེ་ག་ཏེ་ར་བཞུགས་ཏེ་འབད་རུང་ ཏེ་རང་ངོ་མ་སྦེ་འགྱོ་མ་དགོ་མི་གི་ཏེ་ཐོབ་ཚུགསཔ་གི་གོ་སྐབས་ཅིག་སྦོམ་སྦེ་ད་ཨ་ནི་གིས་བཟོ་ཡི་ཟེར་ཞུ་ནི། ད་བཅའ་ཁྲིམས་འདི་ར་ལྷོད་ཞིནམ་ལས་ད་དེ་བཟུམ་ངོས་ལེན་འབད་ནི་གི་ལུ་ཁྲིམས་མཐུན་སྦེ་ད་ཁྲིམས་ནང་བཀལ་ཏེ་འབད་རུང་ད་འདི་ཁྲིམས་མཐུན་ཨིན་པའི་གི་ཁར་ལུ་ད་ངོས་ལེན་ག་ར་གིས་འབད་ནི་འདི་གིས་ད་ཨ་ནི་བཟུམ་གྱི་ཞབས་ཏོག་འདི་ཏེ་ལེགས་ཤོམ་སྦེ་ཕུལ་ཚུགས་པའི་གི་གོ་སྐབས་ཏེ་སྦོམ་སྦེ་ཏེ་འདི་གིས་སྦེ་བཟོཝ་ཨིན་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ད་རེས་ཁྲིམས་གསརཔ་སྦེ་འབདཝ་ད་ཅིག་ཁེ་ཕན་གྱི་ལོ་རྒྱུས་ར་སླབ་འབདཝ་ད་ཅིག་ང་དྲི་བ་ཅིག་ནཱ་ཚོགས་ཆུང་གི་འཐུས་མི་ལུ་སྦེ་ཞུ་དགོ་ནི་མས་ལགས། ད་རེས་ལོ་རྒྱུས་ཅིག་ག་ཅི་ར་སླབ་སྟེ་གི་སྦེ་འབད་རུང་ལོ་རྒྱུས་ཀྱི་བཅུད་འདི་ང་བཅས་དཔལ་འབྱོར་གོང་འཕེལ་ལུ་ར་ལྷོདཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་ཨ་ནི་བཟུམ་མའི་གི་དཔྱད་ཡིག་ལས་བརྟེན་ཏེ་གི་སྦེ་ཕྱི་རྒྱལ་ཁབ་ནང་ལོག་ཤུལ་ལས་ཚོང་ལམ་ཡང་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོདཔ་སྦེ་གསུངས་དེས་ཟེར་ལགས། ཨ་ནི་འབདཝ་ད་དཔྱད་ཡིག་ད་རེས་ཁྲིམས་འདི་ལས་བརྟེན་ཏེ་གི་སྦེ་ང་བཅས་མི་སྡེ་དཔལ་འབྱོར་གོང་འཕེལ་ནང་འདི་གིས་ལྷན་ཐབས་ཅིག་འབྱུང་ཚུགས་པའི་གི་འོས་འབབ་ཅིག་དང་ཐབས་ལམ་ཅིག་ག་དེ་སྦེ་ར་གཟིགས་ཅི་ག་ཟེར་ལགས། ལགས་སོ། ད་གཙོ་བོ་ར་ད་རེས་དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་ཞིནམ་ལས་ཏེ་མ་པ་ཏེ་ང་བཅས་ར་གི་བརྡ་དོན་འཕྲུལ་རིག་དང་ཏེ་དོན་ལས་འདི་ཧེ་མ་ལས་བཅའ་ཁྲིམས་ཡང་ཡོད། ལྷག་པར་དུ་ད་རེས་ང་བཅས་ར་ཨང་གནས་ཅན་གྱི་ངོ་རྟགས་འདི་བཟོ་བའི་སྐབས་ལུ་ཡང་ཏེ་ཨིན་ཅི་མིན་ཅི་ཁྲིམས་ཀྱི་ཐོག་ལས་ར་ཏེ་འདི་བཟོ་དགོ་ག་ཟེར་བ་ཅིན་ཏེ་མ་བཟོ་སྟེ་འབད་རུང་ར་མ་བཏུབ་སྟེ་མེད་ཟེར་ཞུ་ནི་ལགས། ཨིནམ་ད་ལུ་ཏེ་རོགས་ཀྱིས་རང་ལུ་ཆ་བཞག་དགོ་པ་ཅིན་ཏེ་རང་གི་ཡུལ་པ་ཤེས་ས་ཅིག་དང་རོགས་ཀྱི་ཡིད་ཆེས་འདྲོངས་ས་གི་ཏེ་ཡིག་ཆ་ཅིག་དགོ་པས་ཟེར་བའི་སྒང་ལས་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་ཨ་ནི་བཟུམ་ཅིག་གི་དཔྱད་ཡིག་ཅིག་ཨང་གནས་ཅན་གྱི་ངོ་རྟགས་ཀྱི་དཔྱད་ཡིག་ཅིག་བཙུགས་དགོ་པས་ཟེར་བའི་སྒང་ལས་ཏེ་ད་རེས་འཕྲལ་མཁོ་ཅན་གྱི་སྦེ་བཟོ་དགོ་མི་འདི་ར་དེ་ལས་བརྟེན་ཏེ་ཨིན་མས། ཏེ་དཔྱད་ཡིག་ཅིག་ཡོད། དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་འབད་བའི་སྒང་ལས་ཏེ་བཅའ་ཁྲིམས་འདི་ནང་ལུ་ཉེན་སྲུང་གི་ལོ་རྒྱུས་དང་ཏེ་དོན་ཚན་འདི་ཚུ་མ་ཚང་ཚངམ་སྦེ་འདི་ནང་ལུ་ཡོད་འབདཝ་ད་ཏེ་ད་དཔལ་འབྱོར་གྱི་ནང་ལུ་ཚོང་འབྲེལ་འཐབ་སྟེ་འབད་དེ་འབད་རུང་ར་མི་ངོམ་ག་ར་གིས་ཚོང་སྒྱུར་འཐབ་པའི་སྐབས་ལུ་ཏེ་བཅའ་ཁྲིམས་ཅིག་ཡོད་སྨ་རེ། བཅའ་ཁྲིམས་ནང་ལུ་ཐོབ་དབང་ཨ་ནི་སྦེ་ཡོད། ཏེ་རང་གི་གསང་བའི་གི་གནས་ཚུལ་དང་གནས་དུས་འདི་ཚུ་ཏེ་རང་གི་དངུལ་གྱི་ཐད་ཁར་ལྷོདཔ་སྟེ་འབད་རུང་ར་ཏེ་དངུལ་ཁང་དང་གཅིག་ཁར་ལུ་ཏེ་རང་གི་ངོ་རྟགས་ནང་ལུ་ཏེ་བཙུགས་བཞག་མི་འདི་ཚུ་ག་ར་གསང་རྒྱ་འདི་སྒྲིང་སྒྲི་སྦེ་ར་ཡོད། ཏེ་འདི་འཐུས་མི་ཤོར། ཏེ་རང་གི་མ་དངུལ་འདི་ཕར་མི་ཤོར་ཟེར་བའི་གི་བློ་གཏད་ཡིད་ཆེས་འདི་ཁོང་གིས་འདྲོངས་ཚུགས་ནི་མས་པ་ལགས། ད་ཨ་ནི་འདྲོངས་ཚུགས་པ་ཅིན་ཏེ་ང་བཅས་ར་དཔལ་འབྱོར་གྱི་གནས་སྟངས་ནང་མི་སྡེ་ནང་ལུ་ཚོང་སྒྱུར་ག་ཅི་ར་འཐབ་སྟེ་འབད་རུང་ཏེ་དང་པ་ར་གཅིག་གིས་འཐབ་ད་འདི་ལེགས་ཤོམ་འགྱོ་བ་ཅིན་གཉིས་ཀྱིས་འདི་ནང་ལུ་ལག་ལེན་འཐབ། གསུམ་འཐབ་བཞི་འཐབ་འབད་བ་ལས་དེ་ལས་དར་ཁྱབ་འགྱོཝ་མས་པ་ལགས། ཏེ་དང་པ་ཨ་ནི་བཟུམ་ཅིག་གི་ཏེ་བཅའ་ཁྲིམས་ཅིག་མེད་འབད་བ་ཅིན་ཝའི་འདི་སྒྲིང་སྒྲི་ཅིག་ཡོད་ག་སྨོ། འདི་བློ་གཏད་ཚུགས་ག་སྨོ། ད་མ་ང་བཅས་ཀྱིས་ཏི་རུ་འདི་མ་ཧེ་བཟུམ་ཅིག་ཕར་སྤྲོད་བཞག་ཚུར་ཐོབ་ནི་མེད་འབད་བ་ཅིན་ལཱ་ཁག་བཏང་འོང་ཟེར་འོང་ལས་མི་གིས་ཚོང་མ་ཐོབ་མི་འདི་མ་འཐབ་མི་འདི་དེ་ལས་ཏེ་ནོར་ནི་མས་པ་ལགས། ཏེ་ད་རེས་བཅའ་ཁྲིམས་ཅིག་དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་འབད་བ་ལས་ཏེ་ང་བཅས་ར་འབྲུག་པའི་གི་འདི་ཕར་བཞག་རོགས་ཕྱི་རྒྱལ་ཁབ་ཀྱི་ཏེ་མི་ངོམ་འདི་ཚུ་དང་གཞུང་འདི་ཚུ་གིས་འབད་དེ་འབད་རུང་ར་ཏེ་འབྲུག་རྒྱལ་ཁབ་ཀྱི་ཁྲིམས་འདི་སྒྲིང་སྒྲི་འདུག། ཏེ་ང་བཅས་ཀྱི་སོཕ་ཝེར་ཟེར་སླབ་མས་སྨོ་ལགས། ཏེ་ང་བཅས་ཀྱི་འཕྲུལ་རིག་འདི་ཁོང་གིས་ཉོ་ཆེ་བ་ཅིན་ཏེ་དཀའ་ངལ་མི་ཐོན་ནི་མས། ག་དེམ་ཅིག་སྦེ་ཁོང་དང་ང་བཅས་ཀྱི་བར་ན་དཀའ་ངལ་ཐོན་ཏེ་འབད་རུང་བཅའ་ཁྲིམས་ལས་བརྟེན་ཏེ་སྦེ་ཁོང་ལུ་ཏེ་ཉེན་སྲུང་འདི་འདུག་ཟེར་བའི་ག་ཡིད་ཆེས་འདྲོངས་པ་ཅིན་ཏེ་ཨ་ནི་ཚུ་ཡང་ཚོང་སྒྱུར་གྱི་དོན་ལུ་ར་ཏེ་ལག་ལེན་འཐབ་འབད་བའི་སྒང་ལས་གནམ་མེད་ས་མེད་ཁེ་ཕན་འོང་ནི་མས་ཟེར་ཞུ་ནི། ལགས་ལགས། འཕྲོ་མཐུད་དེ་ར་ང་ནཱ་ཚོགས་ཆུང་གི་ཁྲི་འཛིན་ལུ་ཅིག་ཞུ་དགོ་ནི་མས་ལགས། ད་རེས་ང་བཅས་ར་གི་དུས་རབས་གསར་པའི་གི་ནམ་དུས་དང་བསྟུན་འབདཝ་ད་འཕྲུལ་རིག་གོང་འཕེལ་འདི་གནམ་མེད་ས་མེད་མེད་ཐབས་མེདཔ་ཅིག་སྦེ་དཔལ་འབྱོར་གྱི་ཐད་ཁར་འབད་རུང་ག་མི་སྡེ་གི་ཐད་ཁར་འབད་རུང་འཕྲུལ་རིག་འདི་གནམ་མེད་ས་མེད་གཙོ་བོ་སྟོནམ་ཨིན་པས་ཟེར། ད་རེས་དེ་བཟུམ་མའི་འཕྲུལ་རིག་དང་འབྲེལ་བའི་གི་ཁྲིམས་དེ་བཟུམ་ཅིག་འོང་མི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་རྒྱལ་ཁབ་རོགས་རྒྱལ་ཁབ་འཕྲུལ་རིག་ལས་བརྟེན་ཏེ་གིས་སྦེ་གནམ་ལངས་མི་གི་རྒྱལ་ཁབ་ཚུ་གི་གནས་ཚད་ཁར་ལུ་དོ་འགྲན་འབད་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ཟེར་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། རྣོ་རྣོ་བའི་གི་དྲི་བ། ས་མཚམས་ཀྱི་ཤིང་གུ་ལུ་བྱ་ཟེར་སླབ་དོ་བཟུམ་སྦེ། ཏེ་ཨ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ལགས། མཁྱེན་དགོཔ་ག་ཅི་ཡོད་ཟེར་བ་ཅིན་གཉིས་ལགས། གཅིག་དཔལ་འབྱོར་གྱི་གནས་སྟངས་ནང་ལྷོདཔ་ད་ལུ་ཨ་ནི་ཨང་གནས་ཅན་གྱི་བཅའ་ཡིག་འདི་བཅའ་ཁྲིམས་ལུ་བསྒྱུར་སྒང་ལས་འདི་ཚུ་གི་དོན་ཚན་གྱི་ར་ཁུངས་དང་བློ་གཏད་ཡིད་ཆེས་ཀྱི་ཐོག་ལས་མི་རྗེ་བློན་པོ་དང་མཉམ་རོགས་འཐུས་མི་གིས་ཞུ་དོ་བཟུམ་སྦེ་ཨ་ནི་ལས་བརྟེན་ཏེ་གིས་སྦེ་ཁེ་ཕན་འོང་པ་ཚོང་ལམ་ནང་ལྷོདཔ་ད་ལུ་དཔལ་འབྱོར་གྱི་གནས་སྟངས་ལྷོདཔ་ད་གཉིས་འདི་འོང་། གཅིག་འདི་རྒྱལ་ཁབ་ནང་འཁོད་ནང་ནང་འཁོད་ནང་གི་ཞབས་ཏོག་འདི་གཉིས་གསུམ་ཅིག་དབྱེ་སྟེ་གིས་ཞུ་བ་ཅིན་ད་ལྟོ་ང་བཅས་ར་གཞུང་ལས་མི་སེར་ལུ་ཟེར་བའི་གི་ཇི་ཊི་ཚུ་གི་ཏེ་ཞབས་ཏོག་འདི་ཚུ་ག་ར་ཏེ་ཨ་ནི་ཨང་གནས་ཅན་གྱི་འཕྲུལ་རིག་གི་ཐོག་ལས་སྦེ་རང་གི་བརྒྱུད་འཕྲིན་མོ་བཱའིལ་ནང་ལས་གཡག་ཚུ་སྡོད་མི་ཅིག་གིས་ང་བཅས་ར་དངུལ་ཁང་ཅིག་སྒོ་ཕྱེ་དགོ་རུང་མི་རྩིས་ཀྱི་འདྲ་བཤུས་ཅིག་དགོ་རུང་ག་ཅི་ར་འབད་རུང་མར་ཨོསི་ཊྲེ་ལི་ཡ་བཞུགས་མི་ཅིག་གིས་སྦེ་ང་བཅས་ར་ལམ་ཡིག་ཅིག་པཱསི་པོརཊ་ཅིག་རི་ནིའུ་འབད་དགོ་རུང་ཏེ་མར་ལས་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན། ལགས། ཨ་ནི་བཟུམ་སྦེ་འདི་དང་འབྲེལ་བའི་གི་མི་སེར་གྲོང་གསེབ་ཤིང་ཆ་གི་ཞབས་ཏོག་འདི་ཚུ་གི་ཞབས་ཏོག་མ་འདྲཝ་ལེ་ཤ་ཡོད་ལགས། འདི་ཕར་བཞག་ ད་རྒྱལ་སྤྱི་ནང་འགྱོ་སྒང་ལས་ད་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ཅིག་སྦེ་རྐུབ་བཙུགས་ཀྱི་རྒྱལ་ཁབ་སྦེ་བྱང་ལྟ་བ་ཅིན་རྒྱ་མི་སྦེ་ལྷོ་ལྟ་བ་ཅིན་རྒྱ་མི་སྦེ་ནཱ་རྒྱ་གར་སྦེ། ད་ཨ་ནི་འབྲུག་དཀར་ནག་རྒྱ་དཀར་ནག་གཉིས་ཀྱི་སྦུག་ནང་ལུ་ང་བཅས་རའི་རྒྱལ་ཁབ་ཆུང་ཀུ་ཅིག་ཡོད་མི། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ནང་ལས་ཕར་རྒྱལ་ཁབ་འདི་ཆུང་ཀུ་ཨིན། མི་རློབས་པ་ཡང་ཆུང་ཀུ་ཨིན། ཆུང་ཀུ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་དང་བསྟུན་པའི་གི་ཁེ་ཕན་འདི་ང་བཅས་ལག་ལེན་འཐབ་དགོ་ཟེར་བཀའ་གནང་ཡི་པ་ལགས། ལགས། ཨ་ནི་འབདཝ་ད་ད་ལྟོ་ང་བཅས་ར་རྒྱལ་སྤྱི་ནང་གཟིགས་པ་ཅིན་འཕྲུལ་རིག་གི་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་མི་འདི་གནམ་ལོ་2022ནང་འབད་བ་ཅིན་གཅིག་ཌེན་མཱརཀ་ཨིན་མས། གཅིག་USA ཨིན་མས། གཅིག་སུའི་ཌེན་ཨིན་མས། གཅིག་སིང་ག་པུར་ཨིན་མས། ཁོང་བཞི་ཨིན་མས་ཟེར་ཞུ་ནི་ཨིན། དེ་འབདཝ་ད་ཨ་ནི་ཌི་ཇི་ཊལ་གྱི་སི་ཊི་ཛེན་ཤིབ་ཡོད་མི་གི་ཏེ་པོར་ཅུ་གལ་ཨིན་མས། ལི་ཐུ་ནི་ཡ་ཟེར་མི་ཨིན་མས། ཏེ་ཁོང་སའུཐ་ཨ་ཕི་རི་ཀ་ཟེར་ཁོང་རྒྱལ་ཁབ་བཞི་ལྔ་ཅིག་འདུག། ཨ་ནི་ཨིན་མས་ལགས། ད་ང་བཅས་རའི་གི་ནང་ལས་ལེགས་ཤོམ་སྦེ་འབད་ཚུགསཔ་བློ་གཏད་ཡིད་ཆེས་ཡོད་པའི་གི་བཟོ་ཚུགས་པ་ཅིན་ད་ཕར་ལུ་ཕྱིར་ཚོང་འབད་ནི་གི་འོས་འབབ་ལེ་ཤ་འདུག་པ་ལགས། དཔེར་ན་ད་ལྟོ་འབྲུག་རྒྱལ་གཞུང་འཕྲུལ་རིག་ལས་སྡེ་དང་འབྲུག་རྒྱུ་ནོར་གཞི་ཚོང་གི་ཧོངས་ལས་བསྟུན་གྲོས་ག་དེ་མཛད་དེ་ཟེར་བ་ཅིན་གྲོས་བསྟུན་འདི་ཚུ་འབད་དེ་ར་འདུག་པ་ལགས། སུའི་ཛར་ལེནཌ་དང་གཅིག་ཁར་འབད་དེ་འདུག། སའུཐ་ཨ་ཕི་རི་ཀ་གཅིག་ཁར་འབད་དེ་འདུག། ཀེ་ན་ཌ་དང་གཅིག་ཁར་འབད་དེ་འདུག། ང་བཅས་ར་EU གི་མེམ་བར་སི་ཊེཊ་ཟེར་ཡུ་རོ་པི་ཡན་གྱི་ཏེ་རྒྱལ་ཁབ་སོ་སོ་གཅིག་ཁར་འབད་དེ་འདུག། ཨ་ནི་འབདཝ་ད་ཨ་ནི་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་ཁོང་གིས་ངོས་ལེན་ཡོད་པའི་གི་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་གི་འཕྲུལ་རིག་དང་ཞབས་ཏོག་འདི་ཚུ་ང་བཅས་ར་ནཱ་ཡང་བཟོ། ལགས། ཕར་ལུ་ཡང་ཏེ་ཕྱིར་ཚོང་འབད་ནི་གི་གོ་སྐབས་འདུག་ཟེར་མས། ག་ཅི་ཕྱིར་ཚོང་འབད་ནི་གི་ཞབས་ཏོག་འདུག་ཟེར་བ་ཅིན་ད་ལྟོ་དངོས་སུ་འདུག། ང་བཅས་ར་རྒྱལ་སྤྱི་ཏེ་གོ་ལོ་བཱལ་ཌི་ཇི་ཊ་ལའིཛ་འབད་སྒང་ལས་ད་སར་བིསི་ཨི་ཤུ་ཨར་ཟེར་ཝེ་རི་ཕི་ཀེ་ཤཱན་ཨི་ཤུ་ཨར་ཟེར་རི་བོ་ཀེ་ཤཱན་སར་བིསི་ཟེར་ཊ་རསི་ཊི་རེ་ཇིས་ཊར་སར་ཊི་ཕི་ཀེཊ་ཟེར་ཨ་ནི་ཚུ་ག་ར་ང་བཅས་ར་འཕྲུལ་རིག་གི་ཊེཀ་ནི་ཀཱལ་ཊརམ་ཨིན་མས་པ་ལགས། ལགས། ད་ཨ་ནི་ཚུ་གི་ཞབས་ཏོག་འདི་ག་དེ་ཕྱིར་ཚོང་འབད་ནི་གི་འདི་དང་བསྟུན་པའི་གི་ཞབས་ཏོག་གཞན་ཡང་ཕྱིར་ཚོང་དང་ཏེ་ང་བཅས་ར་ནང་འཁོད་ནང་འབད་རུང་ཏེ་མི་སྡེ་ནང་ལུ་ཚོང་གི་གོ་སྐབས་བཟོ་ནི་གི་ལས་འགུལ་ལས་ལེ་ཤ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་ལྟོ་རང་མི་ཡམ་ཆུང་ཆུང་གི་བུ་གིས་སྦེ་ཨའི་དང་ཨ་པ་གཡག་འཚོ་མི་གི་བུ་ཅིག་གིས་སྦེ་མི་ནག་པའི་བུ་ཅིག་གིས་འདི་ནང་ལུ་འཕྲུལ་རིག་གི་སྐོར་ལས་ལེ་ཤ་སླབ་ད་རང་ཡང་ཉམས་ཚ་མས་པ་ལགས། ཧེ་མ་ཆུང་ཀུའི་སྒང་ལུ་མོ་བཱའིལ་དང་ཀམ་པིའུ་ཊར་བཟུམ་མའི་འདི་ཀི་ལཱསི་12ལྷོད་རུང་མ་མཐོང་ལགས། ད་ལྟོ་ནཱ་ཌི་ཇི་ཊལ་གྱི་རྒྱལ་ཡོངས་ཀྱི་ཨང་གནས་ཅན་གྱི་ཏེ་བཅའ་ཡིག་ཅིག་གི་ཏེ་གཞུང་སྐྱོང་ལས་སྣེ་ཚོགས་ཆུང་གི་ཁྲི་འཛིན་ཅིག་སྦེ་འབད། འདི་ནང་ལས་མར་ཏེ་གྲོས་བསྟུན་རེ་འབད་འབདཝ་ད་རང་གི་ཧོངས་ལས་ཞུཝ་ད་ཉམས་ཡང་ཚ་འོང་མས་ལགས། ལགས། ཨིན་རུང་སྐྱེ་བའི་གི་འགན་ཁུར་འདི་རང་ལུ་ཐོབ་པའི་གི་ཕོག་པའི་གི་འགན་ཁུར་འདི་རྡོ་ཨིན་རུང་སྨུག་ཟེར་སླབ་དོ་བཟུམ་སྦེ་ཤེས་ཤེསཔ་མཐོང་མཐོངམ་ཅིག་ཁྱད་ཆོས་ཚུ་དང་གྲོས་བསྟུན་འབད་དེ་གིས་སྦེ་ནཱ་ལུ་ཞུ། ཚོགས་ཁང་ཆེན་པོ་ནང་ལུ་གྲོས་བསྟུན་ལེགས་ཤོམ་སྦེ་གནང་། དང་པ་གོང་མའི་གི་སྐུ་ཚེ་དབང་ཐང་། གཉིས་པ་གཞུང་སྐྱོང་གིས་རང་ལུ་བློ་ཅིག་གཏད། གསུམ་ཟེརཝ་ད་ཚོགས་ཆུང་གི་འཐུས་མི་ཚུ་གིས་ལ་ལུ་ཁྲིམས་ཀྱི་ཁྱད་ཆོས་ལ་ལུ་འཕྲུལ་རིག་གི་ཁྱད་ཆོས་ཡོད་པ་ལས་བརྟེན་ཏེ་རྒྱབ་སྐྱོར་མ་བཏུབ་བཏུབ་གནངམ་ལས་བརྟེན་ཏེ་གིས་ཚོགས་ཁང་ནང་ལུ་ཡང་ང་བཅས་ར་གྲོས་བསྡུར་ལེགས་ཤོམ་སྦེ་གནང་། རྒྱལ་ཁབ་འཕྲལ་དང་ཕུགས་ཀྱི་དོན་ལུ་ཕན་ནི་གི་དོན་ལུ་མི་སེར་གྱི་ཞི་བདེ་གི་དོན་ལུ་ཏེ་བཅའ་ཡིག་འདི་གསུང་གྲོས་ལེགས་ཤོམ་སྦེ་གནང་སྦེ་ཏེ་ཧང་ཚ་ཚོགས་སྡེ་ལུ་བཏང་ནི་ཕུལ་ནི་ཐོབ་མི་འདི་ཏེ་རྒྱལ་རབས་དང་ལྡན་པའི་གི་བཅའ་ཡིག་འདི་ཏེ་མི་ང་ར་བཟུམ་ཅིག་སྦེ་ཁྲི་འཛིན་འབད་དེ་གིས་སྦེ་ཏེ་འདི་ལེགས་ཤོམ་འགྱོ་མི་འདི་ཏེ་གནམ་མེད་ས་མེད་ང་རའི་གི་མི་ཚེ་ནང་ཏེ་བརྗེད་པར་ཕངས་པའི་གི་ཏེ་ཚོགས་ཆུང་ལུ་དགའ་ཚོར་དང་གཞུང་ལུ་དགའ་ཚོར་ཡོད་པའི་གི་ཏེ་ལས་འགུལ་དང་ཏེ་ལས་སྣ་རྒྱལ་ཁབ་ལུ་ཕྱག་ཞུ་འོང་པ་ཅིག་ཏེ་ང་རའི་འགན་ཁུར་ཅིག་འབག་ཚུགས་ཅི་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ད་མ་ང་འཕྲོ་ནི་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ་ལགས། ད་ལྟོ་གི་ནང་ང་བཅས་ར་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་འདི་མི་མང་ལུ་ཞབས་ཏོག་སྤྱོད་ནི་དང་འདི་ལག་ལེན་འཐབ་ནི་གི་དོན་ལུ་ཤེས་ལྡན་མཐུན་རྐྱེན་གྱི་གྲ་སྒྲིག་ཅིག་ག་དེ་སྦེ་ར་ཚུད་དེ་ཡོད་ག། མི་རྗེ་བློན་པོ་གིས་འདི་གི་དོགས་སེལ་ཅིག། མ་པ་ལག་ལེན་འཐབ་ནི་གི་དོན་ལུ་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི། ལགས། ད་འདི་ད་ཅི་ཞུ་དོ་བཟུམ་སྦེ་ཏེ་གོ་སྐབས་འདི་ཕུལ་ནི་གི་དོན་ལུ་ཏེ་གཞུང་ལས་མི་སེར་ལུ་ཏེ་ཞབས་ཏོག་15དེ་ཅིག་ད་འབད་ཆོག་ཆོག་སྤྲོད་ཆོག་ཆོག་ཡོད་ཟེར་ཞུ་ནི། ལགས། ད་འདི་སྤྲོདཔ་ད་ལུ་ང་བཅས་ཁྲིམས་ཅིག་རྒྱབ་ཁ་ལས་ཏེ་ཁྲིམས་ཅིག་དགོ་ནི་དེ་གིས་ཏེ་བཅའ་ཡིག་འདི་ད་ལྟོ་གསུང་གྲོས་གནང་སྟེ་འདི་བཟོ་དགོ་མི་དོན་དག་དེ་འདི་ཨིན་ཟེར་ཞུ་ནི། ད་ཁྲིམས་ཅིག་ཡོད་པ་ཅིན་ཏེ་ཞབས་ཏོག་ཕུལ་ཚུགས་ཚུགས། དེ་ལས་ཏེ་ང་བཅས་ར་གི་མོ་བཱའིལ་གྱི་ཞབས་ཏོག་མས། ཏེ་ལག་ལེན་འཐབ་པའི་སྐབས་ལུ་མང་ཤོས་ཅིག་མོ་བཱའིལ་གྱི་ཐོག་ལས་ཏེ་ཞབས་ཏོག་ལེན་ནི་དེ་གིས་ཏེ་མོ་བཱའིལ་གྱི་ཞབས་ཏོག་འདི་ཡང་ལེགས་ཤོམ་སྦེ་ར་ཏེ་ང་བཅས་ཀྱི་རྫོང་ཁག་20ནང་རྒེད་འོག་205ནང་ཏེ་ལེགས་ཤོམ་སྦེ་ར་ཡོད། རོགས་བྷུ་ཊཱན་ཊེ་ལི་ཀོམ་དང་བཀྲ་ཤིས་གསལ་གྱི་ཁ་ཐུག་ལས་ཏེ་5Gགི་ཞབས་ཏོག་འདི་ཚུ་ཕུལ་མ་བཏུབ་བཏུབ་སྦེ་ཏེ་ང་བཅས་ར་གཞུང་གིས་འབད་རུང་ཏེ་ཕའི་བར་འདི་ཏེ་རྒེད་འོག་205ནང་བཀལ་ཏེ། ལགས། ཏེ་ཐརཌ་ཨིན་ཊར་ནེཊ་གེཊ་ཝེ་ཟེར་ད་རུང་ཨིན་ཊར་ནེཊ་གི་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་རྒྱལ་ཁབ་དགེ་ལེགས་ཕུག་ལས་ཡང་ཅིག་བཟོ་སྟེ་ཡོད་མི་འདི་གིས་ཏེ་ང་བཅས་རའི་ཁ་ཐུག་ལས་གྲ་སྒྲིག་ལེགས་ཤོམ་སྦེ་ར་ཡོད། ཏེ་ཞབས་ཏོག་ཕུལ་ཆོག་ཆོག་གི་ཏེ་གོ་སྐབས་འདི་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ང་ཚོགས་ཆུང་གི་འཐུས་མི་ལུ་གོ་སྐབས་མཇུག་ཅིག་ག་ཅི་ཕུལ་ནི་སྨོ་ཟེར་བ་ཅིན་ད་རེས་ཀྱི་ནང་ང་བཅས་འཛིན་སྐྱོང་གི་འདུ་ཚོགས་ལོ་བདག་སྐྱོང་གི་འདུ་ཚོགས་ལོ་ཟེར་དབྱེ་བ་གཉིས་སྦེ་འགྱོཝ་ད་མགུ་འཐོམ་པའི་གཞི་ཅིག་འདི་འདི་ནང་འདུག་ཟེར། ཨ་ནི་འབདཝ་ད་འདི་གཉིས་ཀྱི་ཁྱད་པར་ཅིག་ཕྱེ་སྟེ་གིས་སྦེ་གོ་བརྡ་དུམ་གྲ་ཅིག་སྤེལ་ཚུགས་པ་ཅིན་སྐར་མ་2དེ་ཅིག་གི་གོ་སྐབས་ཅིག་ཕུལ་གེ། འཛིན་སྐྱོང་གི་འདུ་ཚོགས་ཟེར་མི་འདི་ཏེ་ང་བཅས་ར་སྲིད་བྱུས་དང་འཆར་གཞི་ཏེ་ལས་སྣ་ག་ཅི་ར་ཨིན་ཏེ་འབད་རུང་ཆ་འཇོག་གྲུབ་མི་གི་ཏེ་འདུ་ཚོགས་ཅིག་ལུ་གོཝ་ཨིན་མས་ལགས། ལགས། ཏེ་མ་པ་གོ་ཝར་ནིང་བོ་ཌི་ཟེར་ཨིང་སྐད་ནང་འབད་བ་ཅིན་ཨ་ནི་ཨིན་མས། ད་དཔེར་ན་ང་བཅས་ཚོང་ལས་སྡེ་ཚན་ཅིག་འབད་དེ་འབད་བ་ཅིན་ཀམ་པ་ནི་ཅིག་ཨིན་པ་ཅིན་ཏེ་ཀམ་པ་ནི་གི་རོགས་བཀོད་ཚོགས་ཟེར་ཡོད་པ་ལགས། ད་ཨ་ནི་བཀོད་ཚོགས་ཀྱིས་སྦེ་སྲིད་བྱུས་བརྩམས་ཏེ་འབད་རུང་ད་ཆ་འཇོག་ག་ཅི་ར་གྲུབ་སྟེ་འབད་རུང་ཏེ་ཁོང་གིས་གྲུབ་ཨིན་ལགས། དེ་ལས་བདག་སྐྱོང་གི་འདུ་ཚོགས་ཟེར་མི་འདི་ཏེ་ཨ་ནི་ཡར་ལས་ཆ་འཇོག་གྲུབ་མི་འདི་ཚུ་ག་ར་ལག་ལེན་འཐབ་མི་འདི་བདག་སྐྱོང་གི་འདུ་ཚོགས་ཨིན་མས་ལགས། ད་ཨ་ནི་འབདཝ་ད་འདི་བདག་སྐྱོང་འཐབ་མི་ཨིན་ལགས། ཁོ་གིས་གྲོས་ཐག་མི་ཆོད། ཏེ་ཡར་གྲོས་ཐག་ཆོད་མི་འདི་ག་ར་ལག་ལེན་འདི་ཁོང་གིས་སྦེ་འཐབ་དགོ་པས་ལགས། ད་ཨ་ནི་འབདཝ་ད་ཏེ་བདག་སྐྱོང་གི་འདུ་ཚོགས་ཟེར་མ་པ་ཚིག་གི་ཁྱད་པར་འདི་ཏེ་འདུ་ཚོགས་ཟེར་ནི་ཆ་ར་ཨ་ནི་སྦེ་ཡར་སོ་མས། དེ་འབདཝ་ད་ཨིང་སྐད་ནང་འདི་རོགས་བོ་ཌི་ཟེརཝ་ད་ལུ་ཧ་ལམ་ཅིག་བཏུབ་པས་ལགས། དེ་འབདཝ་ད་ང་བཅས་རྫོང་ཁ་ནང་ལུ་འདུ་ཚོགས་ཟེརཝ་ད་མ་པ་འདུ་ཚོགས་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་གཟིགས་པ་ཅིན་གནམ་མེད་ས་མེད་རྒྱ་ཆེ་སུ་སྦེ་ལག་ལེན་འཐབ་པའི་གི་ཚིག་བཟུམ་ཅིག་སྦེ་ཧ་གོཝ་མས་ལགས། ལགས། འདུ་ཚོགས་ཟེརཝ་ད། ཏེ་ད་རེས་འཛིན་སྐྱོང་དང་བདག་སྐྱོང་འདི་ཏེ་ཆུང་ཀུ་ཅིག་ལས་མིན་འདུག། ཏེ་ཨ་ནི་ལུ་ཡང་འདུ་ཚོགས་ཟེར་ལག་ལེན་འཐབ་ད་རེས་སྐབས་ཏེ་ང་བཅས་ར་ཡང་མགུ་འཐོམ་མས་ལགས། ཨིན་དེ་འབད་རུང་ར་ང་བཅས་ར་ནཱ་རྫོང་ཁ་ནང་ལུ་ཏེ་ཚིག་ལག་ལེན་འཐབ་སྲོལ་འདི་ག་ནི་བ་ཉུང་སུ་ཙམ་ཅིག་འབདཝ་ལས་བརྟེན་ལགས། ང་བཅས་འདུ་ཚོགས་སྦེ་ར་བཞག་ད་ཡི་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ལྟོ་གི་ནང་ང་གོ་སྐབས་དེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར་ལགས། ད་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་བདག་སྐྱོང་གི་འདུ་ཚོགས་དང་ཏེ་འཛིན་སྐྱོང་གི་འདུ་ཚོགས་གཉིས་ཀྱི་ཁྱད་པར་ཕྱེ་སྟེ་གི་སྦེ་གསུངས་གནང་སྟེ་ད་མ་བཟུམ་ཅིག་འབད་བ་ཅིན་འཐུས་མི་དང་ལཱ་འགན་གནས་ཡུན་དེ་ལས་གཞན་མི་ང་བཅས་ར་མི་གི་ང་བཅས་ར་སྒེར་དབང་སྒེར་སྡེ་གི་གསང་བ་དང་གནས་དུས་བརྡ་དོན་འདི་ཚུ་གི་ཉེན་སྲུང་དང་ཉེན་སྲུང་དང་ལྡནམ་སྦེ་བཟོ་དགོ་པ་ཅིན་དེ་གི་ཐབས་ལམ་དེ་ལས་བརྟེན་ཏེ་གི་སྦེ་འཐུས་ཤོར་འགན་ཤོར་རེ་བྱུང་པ་ཅིན་དེ་གི་ཁྲིམས་དང་ཉེས་བྱ་ཚུ་ཡང་ག་དེ་སྦེ་ར་ཡོད་ག་ཚུ་གྲོས་བསྡུར་འབད་དེ་གི་སྦེ་ར་ཕུལ་འོང་། ད་མ་འཕྲོ་མཐུད་དེ་གི་སྦེ་གཟིགས་གནང་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་བདུན་པའི་སྤྱི་ཚེས་16ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1773ལས་སྤྱི་ལོ་1985ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཀྲུ་ཀོན་བེན་དང་སེནཊ་ཇོ་སེཕ་ནོརཐ་པོའིནཊ་སེནཊ་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། ཨ་མ་རོན་གྱི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། ཨ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨ་མ་རོན་བེ་ཊི་རི་གི་རིགས་ཨ་མ་རོན་པྲོ། ཨ་མ་རོན་ཕློ། ཨ་མ་རོན་གོ། ཨ་མ་རོན་བེལེཀ། ཨ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་ཁལ་གཅིག་ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨ་མ་རོན་བློ་གཏད་ཚུགས་པའི་ཨ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་ལྔ་པའི་ཚེས་6ལས་ཚེས་8ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་དང་ཊ་ཡར་ཐིག་རིས་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་13གྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལཔ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཨེར་ཀོན་གེསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་མཛོད་ལས་སྡེ་གིས་གསལ་བསྒྲགས་འབད་མི་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ཚོང་འབྲེལ་གྱི་རྩིས་ཆད་མེདཔ་སྦེ་བཟོ་ནི་གི་དོན་ལུ་ཕེ་རོ་སི་ལི་ཀོན་གྱི་ཕྱིར་ཚོང་འདི་ཡར་སེང་འབད་ནི་ལུ་བལྟ་དོ་ཡོདཔ་ཨིན་མས། རྒྱལ་ཡོངས་ཨང་ཅན་ངོ་རྟགས་དེ་གིས་དབང་པོ་སྐྱོན་ཅན་ཚུ་བརྩིས་ཏེ་མི་ཁུངས་ག་ར་གི་ངོ་སྤྲོད་དང་བརྡ་དོན་ཚུ་གསང་བ་དང་ཉེན་སྲུང་ཡོདཔ་སྦེ་བཞག་ཚུགས་ནི་ཨིན་མས། རྒྱལ་ཡོངས་ཤ་མུ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མུ་50དུག་ཅན་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་གཞན་མི་སྟོང་ཕྲག་ལས་བཅད་དེ་ད་རེས་བརྟག་ཞིབ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གིས་ཚོང་འབྲེལ་གྱི་རྩིས་ཆད་མེདཔ་སྦེ་བཟོ་ནི་གི་དོན་ལུ་ཕེ་རོ་སི་ལི་ཀོན་གྱི་ཕྱིར་ཚོང་འདི་ཡར་སེང་འབད་ནི་ལུ་བལྟ་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་རྒྱལ་ཡོངས་ཚོགས་འདུའི་དུས་བཀག་མཛད་རིམ་ནང་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་ལུ་ཚོང་འབྲེལ་གྱི་རྩིས་ཆད་ཡར་སེང་སོང་སྟེ་ཡོད་མི་ལུ་གཞུང་གི་ཁ་ཐུག་ལས་འཆར་གཞི་དང་སྲིད་བྱུས་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་སྐབས་ལུ་བློན་པོ་གིས་ལན་སྦེ་ཞུ་ནུག། ཏེ་ཚོང་འབྲེལ་རྩིས་ཆད་དེ་ཡང་ཕྱིར་ཚོང་གི་གནས་གོང་ལས་ནང་འདྲེན་གྱི་གནས་གོང་མཐོ་སུ་འགྱོཝ་ད་ལུ་ཐོན་དོ་ཡོདཔ་ཨིན་མས། འབྲུག་གི་ཚོང་འབྲེལ་རྩིས་ཆད་2022དང་འཁྲིལཝ་ད་རྒྱལ་ཁབ་ནང་ལས་དངུལ་ཀྲམ་ཐེར་འབུམ་56ལྷགཔ་ཅིག་གནས་པའི་ཕྱིར་ཚོང་འཐབ་ཡོད་རུང་རྒྱལ་ཁབ་ནང་ནང་འདྲེན་འདི་དངུལ་ཀྲམ་ཐེར་འབུམ་119དེ་ཅིག་གི་རྩིས་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་རྒྱལ་ཁབ་ནང་ལས་ཕྱིར་ཚོང་ནང་ལུ་མ་དངུལ་མཐོ་ཤོས་ར་སི་ལི་ཀོན་ནང་ལས་དངུལ་ཀྲམ་ཐེར་འབུམ་19ཐོབ་མི་འདི་ཨིནམ་སྦེ་ཞུ་ཡི། ད་རུང་བློན་པོ་གིས་ནད་ཡམས་ལུ་བརྟེན་གློག་མེ་དང་ས་གཏེར་རྡོ་གཏེར་ཕྱིར་ཚོང་ཚུ་ནང་ལུ་ཐོ་ཕོག་ཡོད་མི་དེ་གིས་རྒྱལ་ཁབ་ཀྱི་ཕྱིར་ཚོང་དེ་མར་ཕབ་སོང་ཡི་ཟེར་ཨིན་མས། གཅིག་འདི་ཕྱིར་ཚོང་འདི་ད་རེས་སྦོམ་ཤོས་རྒྱལ་ཁབ་ནང་ལུ་གློག་མེ་བ་ལྷགཔ་སྦེ་ང་བཅས་ཀྱིས་མ་དངུལ་བཟོ་ཚུགས་མི་འདི་ཕེ་རོ་སི་ལི་ཀོན་ཨིན་པས་ལགས། ཨ་ནི་འབདཝ་ད་ད་རེས་ཕེ་རོ་སི་ལི་ཀོན་འགོ་བཙུགས་ནི་གི་སྤྲོ་བ་བསྐྱེད་མི་ཡོདཔ་ཅིག་ཁྱད་ཧབ་ཅིག་ཡོད་ཟེར་ཞུ་ནི་ཨིན། ཨིན་རུང་བློན་པོ་གིས་ཞུ་མི་ནང་རྒྱལ་ཁབ་ནང་གློག་ཤུགས་ལངམ་སྦེ་མེད་མི་དེ་གིས་སི་ལི་ཀོན་གྱི་ཚོང་འབྲེལ་འཐབ་ནི་ནང་དང་འདོད་ཡོད་མི་ཚུ་ལུ་ཚོང་འབྲེལ་འཐབ་ནི་གི་གནང་བ་བྱིན་ནི་ནང་སྟབས་མ་བདེཝ་ཐོན་ཡི་ཟེར་ཨིན་མས། ད་རུང་བློན་པོ་གིས་ཚོང་འབྲེལ་དེ་ཡར་དྲག་བཏང་ནིའི་དོན་ལུ་ད་རེས་གློག་མེ་ལས་འགུལ་གྱི་ལཱ་ཚུ་ལུ་གཙོ་རིམ་བཏོན་དོ་ཟེར་ཨིན་མས། དེ་དང་གཅིག་ཁར་ཚོང་འབྲེལ་གྱི་རྩིས་ཆད་མེདཔ་སྦེ་བཟོ་ནི་གི་དོན་ལུ་ཚོང་འབྲེལ་ཡར་དྲག་བཏང་ནི་ནང་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་གི་གྲས་ལས་གཅིག་དེ་ཁྱིམ་ཚང་རྒྱལ་ཁབ་ཚུ་དང་གཅིག་ཁར་ཚོང་འབྲེལ་དང་འབྲེལ་བའི་གསུང་གྲོས་ཚུ་གནང་དོ་ཡོདཔ་ཨིན་མས། དེ་བཟུམ་སྦེ་གཅིག་དེ་ནང་འཁོད་ཀྱི་ཐོན་སྐྱེད་ཚུ་གནས་ཚད་དང་ལྡནམ་སྦེ་བཟོ་ནི་ནང་གཙོ་བོ་བཏོན་ནི་ཨིནམ་སྦེ་ཞུ་ཡི། གཙོ་བོ་ར་ཚོང་འབྲེལ་འདི་སྦོམ་སྦེ་འཐབ་དགོ་པ་ཅིན་ཚད་གཞི་འདི་དང་ངོ་སྦྱོར་འབད་ནི་འདི་ལགས། Certification and Standardization། ཨ་ནི་འདི་འབད་ད་པ་ཅིན་རྒྱལ་ཁབ་185ནང་ལུ་ང་བཅས་ཕྱིར་ཚོང་འབད་ཚུགས་ནི་མས་ལགས། ཏེ་ཨ་ནི་ང་བཅས་རྒྱ་གར་རྒྱལ་ཁབ་དང་སིང་ག་པོར་རྒྱལ་ཁབ་དང་མཉམ་གཅིག་ཏེ་འབད་དོ་ཟེར་ཞུ་ནི་ཨིན། ད་རུང་བློན་པོ་གིས་ནང་འཁོད་ཀྱི་བཟོ་གྲྭ་འཕྲུལ་ཁང་ཡར་དྲག་བཏང་ནིའི་དོན་ལུ་ཕྱི་ལས་ནང་འདྲེན་འཐབ་མི་ཅ་ཆས་ཚུ་གུ་ལུ་ཁྲལ་མཐོ་སུ་བཀལ་མི་དང་རྒྱལ་ཁབ་ནང་ཚོང་འབྲེལ་འགྲེམས་སྟོན་དང་རྡོ་ཕབ་ལེན་འབད་སའི་ཐོན་སྐྱེད་ཚུ་གི་ལྷན་ཐབས་བྱུང་སྟེ་ཡོད་ཟེར་ཨིན་མས། ཏེ་བློན་པོ་རྟ་མགྲིན་རྡོ་རྗེ་གིས་ཞུ་མི་ནང་ན་ཧིང་རྒྱལ་ཁབ་ནང་ལུ་ནང་འདྲེན་མཐོ་ཤོས་ར་བརྡ་དོན་འཕྲུལ་རིག་གི་ཅ་ཆས་ནང་དངུལ་ཀྲམ་ཐེར་འབུམ་12དེ་ཅིག་གནས་མི་དེ་ཨིནམ་སྦེ་ཞུ་ཡི། དེ་གི་འོག་ལས་ར་ས་སྣུམ་ནང་དངུལ་ཀྲམ་ཐེར་འབུམ་11་དེ་ཅིག་དང་ཆུམ་ནང་ལུ་ཐེར་འབུམ་3། དེ་ལས་འགྲུལ་འཕྲིན་ནང་ལུ་དངུལ་ཀྲམ་ཐེར་འབུམ་2་དེ་ཅིག་གནས་མི་དེ་ནང་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་འདུའི་ནང་ལུ་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་མི་གཞུང་དབང་ཚོང་ལས་ཁང་ཚུ་མར་ཕབ་འབད་ནི་ཨིན་ན་དང་ཡང་ཅིན་སྒེར་སྡེ་ལུ་སྤྲོད་ནི་ཨིན་ན་གི་སྐོར་ལས་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་ཡི། ཏེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གཞུང་དབང་ཚོང་ལས་ཁང་13་ཡོད་ས་ལས་10་ལུ་གུ་སྦོམ་སྦེ་ར་ཕོག་ནུག་ཟེར་ཨིན་མས། རྒྱལ་ཡོངས་ཚོགས་འདུའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གྲོས་འདེབས་ཁག་གསུམ་ཕུལ་མི་གུ་གསུང་གྲོས་གནང་མི་དང་བསྟུན་ཚོགས་ཁང་ནང་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་མི་གཞུང་དབང་ཚོང་ལས་ཚུའི་གནས་སྟངས་ཀྱི་སྐོར་ལས་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་ཡི། ད་ལྟོ་གཞུང་ལས་དབང་བའི་ལས་འཛིན་ཚུ་གིས་ཕྱག་ལཱ་གནང་མི་ཚུ་གུ་ཕོག་སྟེ་ར་འདུག། གུ་ཕོག་མ་བཅུག་ནི་གི་དོན་ལས་སྒེར་སྡེ་ལུ་སྤྲོད་ཚུགས་པའི་གི་ལས་འཛིན་ཚུ་ག་ཅི་ག་ཅི་ཨིན་མས་ག་ཨ་ནི་ཞིབ་འཚོལ་ཅིག་གནང་ཡི་ག་ཟེར། ཏེ་བུ་ལོན་འདི་ལེ་ཤ་ར་འདུག། བུ་ལོན་ལེགས་ཤོམ་སྦེ་ར་བལྟ་དགོཔ་ཅིག་འདུག་ཟེར། ཏེ་ཨ་ནི་སྒེར་སྡེ་ཡང་གོང་འཕེལ་བཏང་ནི་གི་རན་ར་རན་ཆི་ནུག། གཞུང་གི་ཁ་ཐུག་ལས་ད་རུང་གཟིགས་དགོཔ་ཅིག་འདུག་ཟེར་ཞུ་ནི། ང་བཅས་རའི་གཞུང་དབང་གི་ལས་འཛིན་འདི་ཚུ་ཏེ་ཕྱག་ལཱ་འདི་གནང་དོ། དེ་འབདཝ་ད་ཁེབ་ས་བཟོ་མ་ཚུགས། ཏེ་ལ་ལུ་འདི་ཁེབ་ས་བཟོ་ནི་བ་མངམ་སྦེ་ང་བཅས་རའི་མི་སྡེ་གི་ཞབས་ཏོག་ཞུ་ནི་གི་འབད་བའི་སྒང་ལས་ཏེ་ག་ར་རོགས་སྒེར་སྡེ་ལུ་རྩིས་སྤྲོད་འབད་ཡང་ཏེ་སྟབས་མ་བདེཝ་འདི་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ཏེ་ངེས་པར་དུ་ཏེ་མི་སྡེ་གི་ཞབས་ཏོག་མེད་མི་གི་རིགས་འདི་ཚུ་འདི་ཏེ་མགྱོགས་པ་མགྱོགས་སུ་ཙམ་ཅིག་སྦེ་ར་ཏེ་རོགས་སྒེར་སྡེ་ལུ་སྤྲོད་པ་ཅིན་ཏེ་སྟབས་བདེ་ནི་བཟུམ་ཅིག་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་ད་རེས་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཡོད་པའི་གཞུང་དབང་ཚོང་ལས་ཁང་ཚུ་གི་བུ་ལོན་འདི་དངུལ་ཀྲམ་ཐེར་འབུམ་41་ལྷགཔ་ཅིག་ལས་བརྒལ་མེདཔ་ལས་དེ་ཚུ་དུས་ཚོད་ཁར་ལོག་བཏབ་ཚུགས་ཟེར་ཞུ་ཡི། བུ་ལོན་འདི་ཚུ་མང་ཆེ་ཤོས་ཅིག་ད་རུང་ང་བཅས་ར་འབྲུག་རྒྱུ་ནོར་གཞི་བཟུང་གི་འོག་ལུ་ཨིན། འབྲུག་རྒྱུ་ནོར་གཞི་བཟུང་གི་འོག་ལུ་འབད་བ་ཅིན་ཏེ་གཞུང་གི་དབང་ཡོད་ལས་འཛིན་22་དེ་ཅིག་འདུག། ཏེ་ག་ར་རུང་ང་བཅས་ཀྱི་ཚོང་ལཱ་དང་འབྲེལ་བའི་གི་ཏེ་ག་ར་ཆ་རྐྱེན་བཞེས་མི་ཙང་ཙང་ཨིནམ་ལས་བརྟེན་ཏེ་སྦེ་ཏེ་གཞུང་གི་མ་རྩ་གཞི་བཙུགས་ཀྱི་ཏེ་ཆ་ཤས་ཅིག་ཨིནམ་ལས་བརྟེན་གོ་ཝར་མེནཊ་གི་ཨིན་བེསཊ་མེནཊ་ཨརམ་ཅིག་ཨིནམ་ལས་བརྟེན་ཕྱག་ལཱ་འདི་ཚུ་མཛདཔ་ད་ལུ་ཏེ་ཚུལ་མཐུན་སྦེ་ཏེ་ག་ར་རུང་ཁེབ་ས་དང་དོ་ཏེ་བཟོ་ཚུགས་པའི་གི་ཏེ་འོས་འབབ་བཟོ་ཚུགས་པའི་གི་ཁར་ལུ་སྒེར་སྡེ་ལུ་དཔེ་སྟོན་གསརཔ་བཟོ་ཚུགས་པའི་གི་ཏེ་ལས་འགུལ་ཙང་ཙང་ར་ཡོད་ཟེར་ཞུ་ནི། ད་རུང་བློན་པོ་གིས་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་མི་གཞུང་དབང་ཚོང་ལས་ཁང་ཚུ་དང་དེ་གི་ནང་ལས་ཡང་དངུལ་རྩིས་ལྷན་ཁག་གི་འོག་ལུ་ཨིན་མི་གཞུང་དབང་ཚོང་ལས་ཁང་13་དེ་སྒེར་སྡེ་ལུ་སྤྲོད་ནི་དེ་ཡང་འཇམ་ཏོང་ཏོ་མི་འོང་ཟེར་ཨིན་མས། བློན་པོ་གིས་ཞུ་མི་ནང་ཚོང་ལས་ཁང་དེ་ཚུ་གིས་མི་སྡེའི་འགན་ཁུར་འབགཔ་མ་ཚད་མི་མང་ལུ་དགོས་མཁོ་བའི་ཞབས་ཏོག་ཚུ་བྱིན་ནི་ནང་ཁག་ཆེ་བའི་འགན་ཁུར་འབག་སྟེ་ཡོད་ཟེར་ཨིན་མས། ཨིན་རུང་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་གྱིས་འབྲུག་སྒོ་ནོར་གོང་འཕེལ་ལས་འཛིན་དང་འབྲུག་བཟའ་ཆས་ལས་འཛིན་དེ་ལས་སོ་ནམ་འཕྲུལ་ཆས་ལས་འཛིན་བཟུམ་མའི་ཚོང་ལས་ཁང་ཚུ་དེ་འཕྲོ་ལས་སྒོ་བསྡམ་དགོཔ་འདུག་ཟེར་ཞུ་ཡི། དེ་བཟུམ་སྦེ་ཚོགས་ཆུང་གིས་ཀུན་གསལ་ལས་འཛིན་དེ་ཡང་སྒེར་སྡེ་ལུ་སྤྲོད་དགོ་པའི་གྲོས་འདེབས་ཕུལ་ནུག། བི་ཨེལ་ཌི་སི་ཟེར་མི་འདི་མི་སེར་དང་གཅིག་ཁར་དོ་འགྲན་རྐྱབ་མས་ཟེར་ལགས། མར་དང་དར་རྩི་སྒོང་རྡོག་བཏོན་ཞིནམ་ད་སོ་ནམ་པ་སྤྱིར་བཏང་དང་གཅིག་ཁར་ལུ་དོ་འགྲན་འབད་ནི་འདི་གཟིམ་གནང་ཟེར་ང་བཅས་ན་ཧིང་ཡང་ཞུ་བ་སྦེ། ཨ་ནི་འདི་དེ་འཕྲོ་ལས་སྒོ་བསྡམ་དགོ་པས། ནི་མེན་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་པ་རའི་མ་རི་གི་པྲོ་ཌག་ཤཱན་འདི་ཏེ་ཨ་ནི་བཏོན་དགོ་པའི་གི་ཞུ་བ་ཨིན་ཟེར་ལགས། དེ་ལས་གཉིས་པ་འདི་ལགས་ཕཱརམ་མེ་ཤི་ནེ་རི་གི་ལགས་ཨེཕ་ཨེམ་སི་ཨེལ་ལགས། ཨེཕ་ཨེམ་སི་ཨེལ་གྱིས་ཡང་ཕྱག་ལཱ་གནང་པས་ཟེར་བ་ཅིན་པ་ཝར་ཊི་ལར་འཕྲུལ་ཆས་ནཱ་བཟོ་སྐྲུན་འབད་དོ་ག་ལགས། མེ་ནུ་ཕེཀ་ཅར་ནཱ་འབད་ཡི་ཟེར་བ་ཅིན་ངོས་ལེན་ཡོད་ལགས། ཨིན་རུང་སོ་ནམ་དང་སྒོ་ནོར་བློན་པོ་གིས་ལྷན་ཁག་དེ་གི་འོག་ལུ་ཨིན་མི་གཞུང་དབང་ཚོང་ལས་ཁང་དེ་ཚུ་སྒོ་བསྡམ་མི་ཚུགས་ནི་ཨིན་པའི་ཁར་སྒེར་སྡེ་ལུ་ཡང་སྤྲོད་མི་ཚུགས་ཟེར་ཨིན་མས། དེ་ཡང་བཟའ་འཐུང་མ་ལ་ལངམ་སྦེ་ཡོདཔ་ཨིནམ་ངེས་གཏན་བཟོ་ནི་ནང་འགན་ཁུར་སྦོམ་འབག་དོ་ཟེར་ཨིན་མས། སོ་ནམ་བློན་པོ་ལུ་རྒྱབ་སྐྱོར་སྦེ་ཞུཝ་དང་འབྲེལ་དངུལ་རྩིས་བློན་པོ་གིས་གཞུང་དབང་ཚོང་ལས་ཁང་ཚུ་བཞག་དགོ་པས་ར་ཞུ་ཡོདཔ་ཨིན་རུང་དེ་ནང་ལུ་ཚོང་ལས་ཚུ་སྒོ་བསྡམ་ནི་མེན་པར་གྱངས་ཁ་མར་ཕབ་ཀྱིས་འོས་འབབ་ཚུ་བལྟ་བ་ཅིན་ཟེར་ཞུ་ཡི། དེ་བཟུམ་སྦེ་ཚོགས་ཁང་གིས་གྲོས་འདེབས་གཞན་མི་གཉིས་གུ་ཡང་གསུང་གྲོས་གནང་ཡི། གྲོས་འདེབས་གཅིག་དེ་ལྟ་བཤལ་ལས་སྡེ་གོང་འཕེལ་བཏང་ནི་དང་གཞན་མི་དེ་དཔལ་འབྱོར་གྱི་ལས་རིམ་ཚུ་གི་དོན་ལས་སྐྱིན་འགྲུལ་གྱི་གོ་སྐབས་ཚུ་ཧེ་མ་ག་ཨིནམ་སྦེ་བྱིན་དགོཔ་སྦེ་ཨིན་མས། ཚོགས་ཁང་གིས་ལོ་ལྟར་འཆར་དངུལ་བཅའ་སྒོའི་དཔྱད་ཡིག་དེ་ནངས་པ་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་རྡོ་རྗེ་དང་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་སླར་འབྱུང་གློག་མེ་ལས་འཛིན་གྱིས་ཧྥ་རན་སི་དང་ཨི་ཊ་ལི་ལས་མཁས་མཆོག་ཚུ་དང་གཅིག་ཁར་མོང་སྒར་ལུ་མེ་ག་ཝཊ་1125་འབད་མི་རྡོ་རྗེ་ལུང་གློག་མེ་འཕྲུལ་ཁང་གི་ཁ་གསལ་སྙན་ཞུ་ཚུ་གྲོས་མཐུན་བཟོ་དོ་ཡོདཔ་ཨིན་མས། གནད་དོན་དེ་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་དྲི་བཀོད་ལས་རིམ་གྱི་སྐབས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལོག་ནཱཐ་ཤར་མ་གིས་ལན་སྦེ་ཞུ་ཡོདཔ་ཨིན། ཏེ་ལས་འགུལ་གྱི་ཁ་གསལ་སྙན་ཞུ་དེ་ཡང་ལས་འགུལ་དེ་མཐར་འཁྱོལ་ཅན་ཅིག་སྦེ་བཟོ་ནི་གི་དོན་ལུ་ལས་འགུལ་གྱི་རྒྱུ་ཆ་དང་ལཱ་འབད་དགོཔ་ཡོད་མི་ཚུ་གི་སྐོར་ལས་རྒྱས་ཤིང་རྒྱསཔ་སྦེ་བཀོད་དེ་ཡོད་མི་ལུ་སླབ་ཨིན་མས། ཏེ་ད་རུང་བློན་པོ་གིས་ལས་འགུལ་གྱི་ཁ་གསལ་སྙན་ཞུ་གི་དོན་ལུ་འཛམ་གླིང་དངུལ་ཁང་གིས་དངུལ་ཀྲམ་ས་ཡ་བཞི་བགོ་བཀྲམ་འབད་ཡི་ཟེར་ཨིནམ་ད་སྙན་ཞུ་དང་པ་དེ་སྤྱི་ལོ་2015་ལུ་འགོ་འདྲེན་འཐབ་ནུག། ཏེ་ལས་འགུལ་གྱི་སྙན་ཞུ་དེ་ཡང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་མོང་སྒར་འདེམས་ཁོངས་ཀྱི་འཐུས་མི་ཀརྨ་ལྷ་མོ་གིས་དྲི་བ་ཞུ་བའི་གི་ལན་སྦེ་ཞུ་ཡི། ཏེ་ལོ་གཉིས་ཀྱི་ཧེ་མ་འཐུས་མི་ཀརྨ་ལྷ་མོ་གིས་དུས་མིན་བཙག་འཐུ་གི་སྐབས་ལུ་རྡོ་རྗེ་ལུང་གློག་མེ་ལས་འགུལ་གྱི་ཁ་གསལ་གྱི་ལཱ་ཚུ་སྤྱི་ལོ་2023གྱི་ནང་འཁོད་མཇུག་བསྡུ་ཚུགསཔ་སྦེ་ཁས་བླངས་འབད་ནུག། DPR འདི་ར་འདི་མཇུག་བསྡུ་ནི་གི་དོན་ལུ་འདི་ཏེ་ང་བཅས་ར་ག་དེམ་ཅིག་ཨིན་ཏེ་འབད་རུང་ད་རུང་ཟླཝ་བརྒྱད་དགུ་དེ་ཅིག་འདི་འགོར་འོང་ཟེར་ཞུ་ནི་སྦེ་ཨིན་ལགས། གློག་མེ་ལས་འགུལ་རྐྱབ་ནི་གི་དོན་དག་ལུ་DPR མཇུག་བསྡུ་ཚུན་ཚོད་སྒུག་མ་སྡོད་པར་ང་བཅས་ར་གི་ཏི་རུ་འདི་ཚུ་ག་ཏེ་ལས་ལེན་ནི་ཨིན་ན་འདི་ང་བཅས་ར་གིས་ད་རེས་འདི་ཁ་སླབ་དོ་ཟེར་ཞུ་ནི་སྦེ་ཨིན་ལགས། མ་དངུལ་གཅིག་དངུལ་ཁང་གཅིག་གིས་སྦེ་འདི་ནང་ད་མ་པ་ར་མི་བྱིན་པས་ལགས། ཌོ་ལར་འབད་བ་ཅིན་ཧིབ་ཅིག་ཐེར་འབུམ་གཅིག་དང་ཚེག་བཞི་དེ་ཅིག་གི་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཝརལཌ་བེངཀ་གི་ཁ་ཐུག་ལས་US ཌོ་ལར་ས་ཡ་300དེ་ཅིག་འདི་ཁོང་ནང་ལས་བཏོན་ཚུགསཔ་ཟེར་བཏོན་ནི་གི་ཅིག་ཁྲ་འདི་ཚུ་ཡང་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། ད་རེས་རྒྱལ་ཡོངས་ཚོགས་འདུ་གི་ནང་ལུ་དྲི་བཀོད་ལས་རིམ་གྱི་སྐབས་མི་སེར་ཚུ་ད་ལྟོ་ཡང་རྒྱལ་ཁབ་ནང་ན་འོང་ནི་དང་ཕྱི་ཁར་ཐོན་འགྱོ་བའི་སྐབས་ས་མཚམས་སྒེར་སྲུང་ཚུ་ནང་ལུ་སྒོ་ར་འཛིན་སྐྱོང་གི་ལམ་ལུགས་ལག་ལེན་འཐབ་དགོ་དོ་ཡོད་པའི་སྐོར་ལས་ཚ་གྱང་ཚུ་ཞུ་ཡོདཔ་ཨིན། དེ་ལུ་ནང་སྲིད་བློན་པོ་གིས་ཞུ་མི་ནང་རྒྱལ་ཡོངས་སྲུང་སྐྱོབ་ཀྱི་མཐའ་དོན་ལུ་ས་མཚམས་བདའ་སྟེ་སྦེ་སྒོ་ར་འཛིན་སྐྱོང་གི་ལམ་ལུགས་དེ་ལག་ལེན་འཐབ་འཐབ་ས་ར་སྡོད་འོང་ཟེར་ཞུ་ཡི། བདེ་བ་ཐང་སྒོམ་དར་གྱི་འཐུས་མི་ཨོ་རྒྱན་རྡོ་རྗེ་གིས་མི་སེར་ཚུ་ས་མཚམས་སྒེར་སྲུང་ཁང་ལས་རྒྱལ་ཁབ་ནང་ན་འོང་ནི་དང་ཕྱི་ཁར་འགྱོ་བའི་སྐབས་སྒོ་ར་འཛིན་སྐྱོང་གི་ལམ་ལུགས་CPMS ཟེར་མི་དེ་ལག་ལེན་འཐབ་དགོཔ་སྦེ་ཡོད་མི་ལུ་ཚ་གྱང་ཡོད་ལུགས་ཚུ་ཞུ་ཡི། ཏེ་ལམ་ལུགས་དེ་གི་ཁེ་ཕན་ཚུ་ལུ་ངོས་ལེན་ཡོད་དེ་འབད་རུང་འཐུས་མི་གིས་འབད་བ་ཅིན་ཕར་ཚུར་འགྱོ་བའི་སྐབས་སྟབས་མ་བདེ་ཁག་ཁ་ཨིན་པའི་ཁར་ས་མཚམས་སྒེར་སྲུང་ཁར་དུས་ཚོད་ལེ་ཤ་འགོརཝ་མས་ཟེར་ཨིན་མས། སྟབས་མ་བདེ་ངོ་མ་འདི་ར་ང་བཅས་མི་སེར་ཉམ་ཆུང་འདི་ཚུ་ལུ་མར་ས་གནས་ས་ཁོངས་ནང་ལུ་ཏེ་ཕོག་སྟེ་འདུག་ལགས། ཉེ་འདབས་ཀྱི་རྒྱ་གར་གྱི་ཁྲོམ་ཚོགས་ཅིག་ལུ་ཉོ་ཚོང་ཅིག་ཉོ་བར་འགྱོ། ཏེ་ལོག་འོངམ་ད་ཡང་ཏེ་CPMS རྐྱབ་པ་གིས་མ་ཚད་དེ་ནང་ལུ་ཏེ་ང་བཅས་ཀྱི་མི་ཁུངས་ངོ་སྤྲོད་ཀྱི་ཏེ་དེ་ཡང་ཨོ་རི་ཇི་ནཱལ་ཀོ་པི་སྟོན་དགོ་པས་འབདཝ་ད་ལུ་སྟབས་མ་བདེཝ་གནམ་མེད་ས་མེད་ཏེ་མི་སེར་ལུ་འདི་དཀའ་ངལ་དེ་ནང་ལུ་ད་ཆུ་ཚོད་ག་འདྲ་ག་འདྲ་སྦེ་ཐོགས་ལུས་མི་འདུག་ཟེར་ཞུ་ནི་ལགས། དེ་གུ་ནང་སྲིད་བློན་པོ་གིས་རྒྱལ་ཡོངས་སྲུང་སྐྱོབ་འཛིན་སྐྱོང་འཐབ་ནི་ནང་སྒོ་ར་འཛིན་སྐྱོང་གི་ལམ་ལུགས་དེ་གིས་ཁག་ཆེ་བའི་འགན་ཁུར་འབག་སྟེ་ཡོད་ཟེར་ཨིན་མས། བློན་པོ་གིས་ཁ་ཙ་ཁ་ཉིནམ་སྒོ་ར་འཛིན་སྐྱོང་གི་ལམ་ལུགས་དེ་གིས་བྱ་ངན་ཚུ་བཀག་ཚུགས་ཏེ་ཡོད་མི་དང་མི་སེར་ཚུ་ལུ་ཆ་རོགས་འབད་ཚུགས་ཏེ་ཡོད་མི་ཚུ་དཔེ་སྦེ་ཞུ་ཡི། ཏེ་ཁྲིམས་འགལ་གྱི་ཐོག་ལས་ཏེ་མི་སེར་ཕྱི་གི་མི་ནང་ན་འོང་མི་གི་གྱངས་ཁ་དེ་སྦེ་ཟླཝ་དག་པ་ཅིག་གི་ནང་ར་ཏེ་ཁོང་35དེ་ཅིག་བདའ་འཛུལ་ནུག་ཟེར་ཞུ་ནི་ལགས། རིམས་ལུགས་དེ་གིས་ནང་ན་ལས་ཁྲིམས་མ་འབག་པར་འགྱོ་འགྱོ་ནི་གི་པར་རྐྱབ་མི་354དེ་ཅིག་བདའ་འཛུལ་ནུག་ཟེར་ཞུ་ནི་ལགས། ནཱ་ལས་ཕར་རྒྱ་གར་གྱི་ས་མཚམས་བདའ་སྟེ་གི་སྦེ་ཏེ་འགྲོ་འགྲུལ་འཐབ་ད་ལུ་ཏེ་འགྲུལ་པ་ཁོང་25ལུ་སྣུམ་འཁོར་ཐུག་རྐྱེན་རེ་བྱུང་ད་ནུག། ཡ་ལུ་འཕྲོག་བཅོམ་རེ་འབད་བའི་གི་གནས་སྟངས་མས། ཏེ་རྐྱེན་ངན་ལེ་ཤ་ཅིག་ར་བྱུང་བའི་གི་གནས་སྟངས་མས་ལགས། ད་ཨ་ནི་ཚུ་ལས་དུས་འཕྲལ་ལས་ཏེ་རྒྱ་གར་གྱི་ཡིག་ཚང་དང་ཏེ་འབྲེལ་བ་ཡོད་པའི་འགོ་དཔོན་ཚུ་དང་གཅིག་ཁར་ལུ་མཉམ་འབྲེལ་དུས་འཕྲལ་ལས་དུས་ཡུན་ཐུང་ཀུ་ཅིག་ནང་ར་ཁོང་གི་དཀའ་ངལ་འདི་སེལ་ཚུགས་པའི་གི་ཕན་གྲོགས་རིམ་ལུགས་འདི་ལུ་བརྟེན་ཏེ་གི་སྦེ་བྱུང་ནུག་ཟེར་ཞུ་ནི་ལགས། བློན་པོ་གིས་ལམ་ལུགས་དེ་ལས་བརྟེན་སྟབས་མ་བདེཝ་ཚུ་ཐོན་ནི་ཨིན་རུང་ཚོགས་ཁང་གིས་ལམ་ལུགས་དེ་མེདཔ་སྦེ་བཟོ་ནི་མེན་པར་སྟབས་བདེ་ཏོག་ཏོ་བཟོ་ནི་གུ་གཙོ་རིམ་བཟུང་གནང་ཟེར་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་སྡེ་ནང་ལུ་རྒྱལ་ཡོངས་ཨང་ཅན་ངོ་རྟགས་དཔྱད་ཡིག་2023ཅན་མ་དེ་ངོ་སྤྲོད་ཕུལཝ་དང་བསྟུན་ཏེ་འཐུས་མི་ཚུ་གིས་ལམ་ལུགས་དེ་དབང་པོ་སྐྱོན་ཅན་ཚུ་གིས་ག་དེ་སྦེ་སྤྱོད་ཚུགས་ག་ཟེར་བའི་ཚ་གྱང་ཚུ་ཞུ་ཡོདཔ་ཨིན། ཏེ་དེ་ལུ་དཔྱད་ཡིག་འགོ་འཛིན་ཡང་ཨིན་མི་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་ཀརྨ་རྡོ་རྗེ་གིས་སྟབས་མ་བདེཝ་དེ་ཚུ་སེལ་ནི་གི་དོན་ལུ་ཐབས་ལམ་དེ་ཚུ་སྒྲིག་སྟེ་ཡོད་པའི་སྐོར་ལས་ཞུ་ཡི། ཏེ་འབྲུག་གི་ཨང་ཅན་ངོ་རྟགས་དེ་གིས་མི་ཁུངས་ཚུ་ལུ་བདེན་དཔྱད་འབད་དེ་ཡོད་པའི་གི་ངོ་སྤྲོད་དང་རང་གི་བརྡ་དོན་ཚུ་གསང་བ་དང་ཉེན་སྲུང་ཡོདཔ་སྦེ་བཞག་ནི་གི་འཕྲུལ་རིག་ཚུ་ལག་ལེན་འཐབ་ཨིན་མས། མིག་ཏོ་མཐོང་མི་ཅིག་འབད་བ་ཅིན་ཏེ་མ་གཞི་ལགཔ་གི་མཛུབ་མོ་དང་རང་གི་གདོང་འདི་འདི་ནང་བསྟན་སྦེ་ཏེ་ལག་ལེན་འཐབ་ཚུགས་པའི་གི་གོ་སྐབས་ཅིག་འདི་འདུག་ཟེར་ཞུ་ནི། ད་མིག་ཏོ་མ་མཐོང་མི་ཅིག་འབད་དེ་འབད་རུང་ད་ང་བཅས་ཀྱི་སྐད་ཀྱི་ཐོག་ལས་ཀྱི་ཨོ་ཌི་ཡོ་སྦེ་ཏེ་སྐད་ཀྱི་ཐོག་ལས་སྦེ་ཏེ་འདི་གོ་སྐབས་ཅིག་ཡང་ཏེ་ཕུལ་ནི་སྦེ་ཏེ་ང་བཅས་ར་གིས་གྲ་སྒྲིག་འབད་དེ་ཡོད་ཟེར་ཞུ་ནི། ད་འདི་མ་ཚད་གཞན་ནོན་ཀས་ཊོ་ཌི་ཡལ་ཟེར་གར་ཌི་ཡན་ཤིབ་ཟེར་ཏེ་རང་གིས་ལག་ལེན་འཐབ་མ་ཚུགས་ཏེ་འབད་རུང་གཅིག་ལུ་སྤྱོད་ནི་གི་གོ་སྐབས་ཅིག་ཏེ་ཁྲིམས་ནང་ར་དེ་སྦེ་བཟོ་སྟེ་ཡོད། ཏེ་རོགས་སྤྱོད་ཚུགས་མི་གི་ཁ་ཐུག་ལས་སྦེ་ཏེ་སྤྱོད་མ་ཚུགས་མི་ལུ་རྒྱབ་སྐྱོར་འབད་དེ་གིས་ཏེ་ཞབས་ཏོག་འདི་ཕུལ་ཚུགས་ནི་གི་གོ་སྐབས་འདི་ཏེ་བཅའ་ཁྲིམས་ནང་ཡང་ཏེ་ལེགས་ཤོམ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལོ་ལྟར་ངལ་གསོ་གི་ལས་འཆར་འདི་ཤུལ་མའི་ཟླཝ་ནང་ལས་འགོ་བཙུགསཔ་ཨིནམ་སྦེ་གསལ་བསྒྲགས་འབད་ནུག། ཏེ་ད་རེས་ལྷན་ཚོགས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་ངལ་གསོ་གི་ལམ་ལུགས་གསརཔ་འདི་ཡང་ཧེ་མ་ལས་ཡོད་མི་ངལ་གསོའི་གདམ་ཁ་ཐེབས་ཅིག་ཨིན་རུང་གསོག་འཇོག་ངལ་གསོ་གི་ཚབ་སྦེ་མེན་ཟེར་ཨིན་མས། ཏེ་ད་རུང་ལྷན་ཚོགས་ཀྱིས་ངལ་གསོ་གསརཔ་འདི་ཡང་ཞི་གཡོགཔ་ཚུ་ལུ་ལཱ་གི་བར་མཚམས་ལེན་ཏེ་སྦེ་ངལ་འཚོ་ནི་དང་ལཱ་དང་མི་ཚེའི་གནས་སྟངས་གཉིས་ཀྱི་བར་ན་ལུ་དབྱེ་བ་མེདཔ་སྦེ་བཟོ་ཐབས་ལུ་ཨིན་ཟེར་བཀོད་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གསལ་བསྒྲགས་དེ་ནང་གསོག་འཇོག་ངལ་གསོ་དང་ལོ་ལྟར་ངལ་གསོ་འགྲུལ་སྐྱེལ་གྱི་འཐུས་ཡིག་ཚུ་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཁྲིམས་དང་བསྟུན་འགྱུར་ཁྱད་དངུལ་ཕོགས་འོག་ལུ་ཟླ་རིམ་འགྱུར་ཁྱད་རྒྱུན་མཐུད་སྦེ་བགོ་བཀྲམ་འབད་ཡོདཔ་ཨིན་མས། སྲིད་བྱུས་གསརཔ་དེ་ནང་རྒྱུན་ངལ་གསོ་ཐོབ་མི་སློབ་གྲྭའི་སློབ་དཔོན་ཚུ་མ་གཏོགས་གཞན་མི་ཞི་གཡོགཔ་ག་ར་ཚུདཔ་ཨིན་མས། ཨིན་རུང་ཧེ་མ་བཟུམ་སྦེ་ལོ་གཅིག་ནང་གློ་བུར་ངལ་གསོ་དང་གྲ་སྒྲིག་ངལ་གསོ་ནང་ལུ་མ་འགྱོ་བའི་ངལ་གསོ་ལྷག་ལུས་དེ་ཤུལ་མའི་ལོ་ནང་ལུ་རྩིས་འཇོག་མེདཔ་ཨིན་མས། ད་རུང་ལྷན་ཚོགས་ཀྱིས་ད་རེས་ཟླ་མཇུག་ཚུན་ཞི་གཡོགཔ་གཅིག་གི་ངལ་གསོའི་ལྷག་ལུས་མཐོ་ཤོས་ཉིནམ་90ཡོད་པ་ཅིན་ངལ་གསོ་ལྷག་ལུས་དེ་ཞི་གཡོག་ནང་སྡོདཔ་ད་གཡོག་བཀོལ་ཆོག་ནི་ཨིནམ་ད་དགོངས་ཞུ་འགྱོ་བ་ཅིན་འཐུས་སྦེ་ཐོབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཤ་མུ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མུ་50དུག་ཅན་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་གཞན་མི་སྟོང་ཕྲག་ལས་བཅད་དེ་ད་རེས་བརྟག་ཞིབ་འབད་དོ་ཡོདཔ་ཨིན་མས། ཏེ་ད་རེས་ཤ་མུ་ཐོན་པའི་གི་དུས་ཚོད་རན་མི་དང་བསྟུན་ལྟེ་བའི་གི་ཁ་ཐུག་ལས་མི་ཚུ་ལུ་ངོ་མ་ཤེས་པའི་ཤ་མུ་ཚུ་ཟ་མ་ད་ཟེར་ཉེན་བརྡ་འབདཝ་ཨིན་མས། ཏེ་ད་རེས་ལྟེ་བ་དེ་གིས་ཤ་མུ་གི་དཔེ་ཚད་སྟོང་ཕྲག་5དེ་ཅིག་བརྟག་ཞིབ་ཀྱི་དོན་ལས་ཇ་པཱན་དང་ཡུ་རོབ་ལུ་བཏང་སྟེ་འབད་འདུག། ཤ་མུ་ཚུ་ནང་སྨན་གྱི་རྫས་སྦྱོར་ཚུ་ཡོདཔ་ཨིན་རུང་ཤ་མུ་ལ་ལུ་ཅིག་གིས་འཕྲོད་བསྟེན་ལུ་གནོད་པའི་དུག་ཚུ་ཡོདཔ་ལས་ཤི་ནིའི་ཉེན་ཁ་ཡོདཔ་ཨིན་མས། ཏེ་རྒྱལ་ཡོངས་ཤ་མུ་ལྟེ་བའི་ཐོ་བཀོད་དང་འཁྲིལཝ་ད་སྤྱི་ལོ་1994ལས་སྤྱི་ལོ་2021གི་བར་ན་དུག་ཡོད་པའི་ཤ་མུ་ཟ་མི་གི་སྙན་ཞུ་100ལྷགཔ་ཅིག་ཐོན་ཡོདཔ་ད་ཤི་རྐྱེན་བྱུང་མི་དེ་30ལྷགཔ་ཅིག་ཨིན་མས། དེ་འབདཝ་ལས་ལྟེ་བ་གིས་མི་ཚུ་ལུ་དུག་ཡོད་པའི་ཤ་མུ་གི་སྐོར་ལས་གོ་བརྡ་སྤེལཝ་སྤེལ་ས་ཡོདཔ་ཨིན་མས། ཏེ་ཤ་མུའི་མཁས་མཆོག་ཟླ་བ་དཔལ་འབྱོར་དང་འཁྲིལ་བ་ཅིན་དུག་ཡོད་པའི་ཤ་མུ་ཟ་བ་ཅིན་ཀླདཔ་དང་མཁལ་རྡོག་མེདཔ་བཏང་སྟེ་མགུ་ཡུ་འཁོར་ནི་དང་ཕོཝ་འདྲིལ་ནི་དེ་ལས་ཆབ་གསང་བཤལ་ནི་དང་ཁམས་ཕོ་རྐྱབ་ནི་དེ་ལས་ཤི་རྐྱེན་ཡང་འབྱུང་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་དུག་ཡོད་པའི་ཤ་མུ་ཟ་མི་ལུ་སྨན་བཅོས་འདི་ཨིན་ཟེརཝ་ཅིག་མེདཔ་ཨིན་རུང་དུག་འདི་གཟུགས་ཁ་ལུ་མ་ཕོགཔ་ཅིག་ལས་ཕོཝ་བཤལ་ནི་དང་ཁ་ལས་སྐྱུག་ནི་ཚུ་འབད་བཅུག་པ་ཅིན་ཕན་ཐོགས་དོ་ཡོདཔ་ཨིན་མས། ད་ཤ་མུ་ཅིག་ཟ། དེ་གིས་མི་ལ་ལུ་ཤི་ལ་ལུ་ན་འབདཝ་ད་ལུ་ཨ་ནི་གིས་ནཝ་མས་ཟེར་མི་ཅིག་ངོས་འཛིན་ཨ་ནི་འབད་ནུག་པ། ད་ཨ་ནི་མ་ཤེསཔ་ད་ལུ་ཤ་མུ་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར་ཞུ་ནི། ཤ་མུ་ཨིན་ཅི་མིན་ཅི་ངོ་ཤེས་དགོ། འདྲཝ་ལེ་ཤ་ཡོད། དེ་འབདཝ་ད་དེ་བཟུམ་སྦེ་ངོ་མ་ཤེས་པ་ཅིན་ཏེ་དེ་གིས་ཉེན་ཁ་ཡོད་ཟེར་ཞུ་ནི། ཁོ་གིས་སླབ་མིའི་ནང་ཤ་མུ་དུག་ཅན་གྱི་རྟགས་མཚན་ཚུ་ཡང་ཤ་མུ་འདི་ཟ་སྟེ་དུས་ཡུན་སྐར་མ་30ལས་ཉིནམ་4གི་བར་ན་སྟོན་འོང་ཟེར་བཤད་ཅི། ཏེ་མི་ཚུ་ལུ་གོ་བརྡ་སྤེལ་ནིའི་དོན་ལས་རྒྱལ་ཡོངས་ཤ་མུ་ལྟེ་བ་གིས་ཤ་མུ་འཐུ་མི་ཚུ་གི་དོན་ལུ་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་ནུག། ད་རུང་སློབ་གྲྭ་དང་གསོ་བའི་གཞི་རྟེན་སྨན་ཁང་དེ་ལས་མི་སྡེའི་འགོ་ཁྲིདཔ་དང་སོ་ནམ་དང་ནགས་ཚལ་རྒྱ་སྐྱེད་ངོ་ཚབ་ཚུ་ལུ་བརྡ་བྱང་དང་བརྡ་ཐོ་ཚུ་ཡང་བཀྲམ་ཡོདཔ་ཨིན་མས། ཏེ་རྒྱལ་ཡོངས་ཤ་མུ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མུ་གི་རིགས་སྟོང་ཕྲག་6ལྷགཔ་ཅིག་མཐོང་ཡོད་ས་ལས་ད་ལྟོ་ཚུན་ཚོད་ཤ་མུ་སྟོང་ཕྲག་1ལྷགཔ་ཅིག་ལས་བརྒལ་ངོས་འཛིན་མ་འབདཝ་ཨིན་མས། ལྟེ་བ་དེ་གིས་ཤ་མུ་ཚུ་ངོས་འཛིན་འབད་ནིའི་དོན་ལས་ཇ་པཱན་ལུ་བཏང་སྟེ་ལོ་5ལྷགཔ་ཅིག་སོང་ཡོདཔ་ད་ན་ཧིང་ལས་འགོ་བཙུགས་ཡུ་རོབ་ལུ་ཡང་བཏང་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ནང་ལུ་ལྟ་བཤལ་ཡར་དྲག་གཏང་ནི་དང་དཔལ་འབྱོར་གོང་འཕེལ་གཏང་ནི་གི་དོན་ལུ་བདེ་སྲུང་ལྟ་བཤལ་ལས་རིམ་བརྒྱུད་དེ་སྦེ་བདེ་སྲུངཔ་སྡེ་ཚན་ཅིག་གིས་ཇ་ཁང་དང་ནང་བཟོ་དང་བཟོ་གྲྭ་ཆུང་བའི་ཐོན་སྐྱེད་ཚུ་བཙོང་ས་གི་ཚོང་ཁང་ཅིག་སྒོ་ཕྱེ་སྟེ་འདུག། ཏེ་པདྨ་དགའ་ཚལ་གྱི་བདེ་སྲུངཔ་ཚུ་གིས་དེ་བཟུམ་མའི་གི་ཚོང་ལཱ་འགོ་བཙུགས་མི་འདི་འགོ་དང་པ་ཨིན་མས། ཇ་ཁང་དང་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་དེ་ཡང་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། ས་གོ་དེ་ནང་ལཱ་འབད་མི་བདེ་སྲུངཔ་བཞི་ཡོདཔ་ད་ཁོང་གཉིས་འདི་ད་རིས་བཀྲ་ཤིས་སྒང་ལུ་བཞེས་སྒོ་འབད་ཐངས་ཀྱི་རིག་རྩལ་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཚོང་ཁང་དེ་གི་ཐོན་སྐྱེད་ཚུ་ག་ར་པདྨ་དགའ་ཚལ་ལས་ཐོན་མི་ལག་འཐག་དང་མཆོད་ཆས་ཀྱི་རིགས་ཚུ་ཨིན་མས། དེ་བཟུམ་སྦེ་ཞིང་ལཱ་འབད་མི་ཚུ་གིས་ཁོང་རའི་སྒོ་ནོར་གྱི་ཐོན་སྐྱེད་ཐོབ་ཐོན་མི་ཚུ་ཡང་ཚོང་ཁང་དེ་ནང་བཙོང་ཚུགས་ནི་ཨིན་མས། སྦྱོང་བརྡར་འབད་བའི་གི་མཐའ་མ་ལུ་ཏེ་ད་ཁོ་ད་ཕར་ལཱ་བཀོལ་ས་གི་ས་གོ་མེད་པ་ཅིན་ཏེ་ད་ལྟོ་ཚུན་ཚོད་ཁོང་ར་གིས་སྦྱོང་བརྡར་འབད་མི་འདི་འཕྲོ་བརླག་འགྱོ་ནི་ཉེན་ཁ་འདུག་པ་ལགས། ཨ་ནི་འདི་གིས་རྫོང་ཁག་གིས་ཏེ་ད་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་བདེ་སྲུངཔ་ཚུ་ལུ་ཏེ་ད་རྒྱབ་སྐྱོར་བཟུམ་ཅིག་སྦེ་ཏེ་ད་གཡོག་གི་ཏེ་ད་གོ་སྐབས་བཟུམ་སྦེ་ཏེ་ད་ཁོང་ར་ལུ་ཏེ་ད་མི་སེར་སྐྱོང་ནི་གི་ཐབས་ལུ་རྒྱབ་སྐྱོར་གནང་སྟེ་གི་ཡོད་ཟེར་ཞུ་ནི། ང་བཅས་ཨན་ཨེམ་པོལོའིཌ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། དེ་ལས་ང་བཅས་ནཱ་ར་ལཱ་འབད་འབད་དེ་ལས་ཤུལ་ལས་གནམ་མེད་ས་མེད་ལེགས་ཤོམ་འགྱོ་ནི་གི་གོ་སྐབས་ཡང་འདུག། ཨ་ནི་འབད་ནི་འདི་གིས་ང་བཅས་ནཱ་འོང་ཡི་ཟེར་ཞུ་ནི་ལགས། དེ་ལས་ང་བཅས་ནཱ་ད་ལྟོ་ཚུན་ཚོད་ཨ་ཙི་ལེགས་ཤོམ་ཡང་འགྱོ་ཡི་ལགས། ད་ལས་ཕར་འབད་རུང་ཨ་ཙི་ལེགས་ཤོམ་འགྱོ་ནི་རེ་བ་ཡོད་ལགས། ཏེ་ཚོང་ཁང་དེ་ཡང་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་ཁར་ཆགས་ཏེ་ཡོདཔ་ལས་བདེ་སྲུངཔ་ཚུ་གིས་ཁོང་རའི་ཚོང་ཁང་དང་རྫོང་ཁག་དེ་ནང་ལྟ་བཤལཔ་དང་ཚོང་ཉོ་མི་མང་སུ་ཅིག་འོང་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གིས་ཚོང་འབྲེལ་གྱི་རྩིས་ཆད་མེདཔ་སྦེ་བཟོ་ནི་གི་དོན་ལུ་ཕེ་རོ་སི་ལི་ཀོན་གྱི་ཕྱིར་ཚོང་འདི་ཡར་སེང་འབད་ནི་ལུ་བལྟ་དོ་ཡོདཔ་ཨིན་མས། རྒྱལ་ཡོངས་ཨང་ཅན་ངོ་རྟགས་འདི་གིས་དབང་པོ་སྐྱོན་ཅན་ཚུ་བརྩིས་ཏེ་མི་ཁུངས་ག་ར་གི་ངོ་སྤྲོད་དང་བརྡ་དོན་ཚུ་གསང་བ་དང་ཉེན་སྲུང་ཡོདཔ་སྦེ་བཞག་ཚུགས་ནི་ཨིན་མས། རྒྱལ་ཡོངས་ཤ་མོ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མོ་50་དུག་ཅན་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་གཞན་མི་སྟོང་ཕྲག་ལས་བཅད་དེ་ད་རེས་བརྟག་ཞིབ་འབད་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཤུགས་སྦེ་རྐྱབ་ནི་དང་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་གཞན་མི་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། གཞི་རྩ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ནི་དང་ཤར་ལྷོ་དང་དབུས་ཕྱོགས་ཀྱི་ས་གནས་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་5་པའི་ཚེས་3་གཟའ་ཕུརཔ་ལུ་འཕྲོད་སྦྱོར་བཟང་པོའི་ཁར་པད་ཉི་ཡང་ཕོགཔ་ལས་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཤིན་པོ་གི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་འགྲོ་དང་ཉིན་མ་ཆུ་ཚོད་12་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་གི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡང་སྐོར་ཡང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉིན་མ་ཆུ་ཚོད་1་དང་སྐར་མ་37་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་7་པའི་སྤྱི་ཚེས་16་ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973་ལས་སྤྱི་ལོ་1985་ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཀྲུ་ཀོན་བེན་དང་སེནཊ་ཇོ་སེཕ་ནོརཐ་པོའིནཊ་སེནཊ་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16་ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17་ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535་གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། Amaron གི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། Amaron ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20་ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་དུས་མཆོད་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་5་པའི་ཚེས་6་ལས་ཚེས་8་ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8་ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5་གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་བཀོད་དང་ཊ་ཡར་ཐིར་རིས་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་13་གྱི་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལཔ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཨེར་ཀོན་གེ་སི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་མཛོད་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་མར་ཕབ་འགྱོཝ་ལས་བརྟེན་ཐོན་སྐྱེད་ཀྱི་རིགས་གཟེམ་དང་ནོར་གྱི་ཆ་དེ་ལས་ཕགཔ་གི་ལྟོ་ཚུ་གི་གོང་ཚད་ཚུ་སྤྱི་ཟླ་6པའི་སྤྱི་ཚེས་19ལས་བརྒྱ་ཆ་3དང་4དེ་ཅིག་མར་ཕབ་འབད་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་ཡར་སེང་མར་ཕབ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་སྐོར་ལས་ལྟ་རྟོག་འབད་ཐོག་ལས་གོང་ཚད་ཚུ་ཡང་དེ་དང་འཁྲིལ་ཞབས་ཏོག་ཕུལ་ནི་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་མ་གཟིགས་མི་ཚུ་གིས་ཨིནམ་འདྲཝ་ཅིག་འབད་བ་ཅིན་ལས་རིམ་གྱི་དོན་ཚན་འདི་ང་བཅས་ར་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་དཔྱད་ཡིག་2023ཅན་མ་གུ་གཞི་བཟུང་འབད་ཞིནམ་དྲི་བ་དྲིས་ལན་འབད་བའི་བསྒང་ར་ཡོད་ཟེར་ཞུ་ནི། སྐུ་མགྲོན་གྱི་ཐད་ཁར་ལས་འབད་རུང་ད་ཅི་ཞུ་མི་གསུམ་ར་ཡོད། འཕྲོ་མཐུད་དེ་གིས་ཞུ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་ང་བཅས་བདག་སྐྱོང་དང་འཛིན་སྐྱོང་གི་འདུ་ཚོགས་ཀྱི་འགོ་སྦེ་མཇུག་བསྡུ་ཡི་ཟེར་ལགས། དེ་གི་འཕྲོ་མཐུད་དེ་གིས་སྦེ་ད་འཛིན་སྐྱོང་གི་འདུ་ཚོགས་ནང་ཨིནམ་བཟུམ་ཅིག་འབད་བ་ཅིན་འཐུས་མི་དང་ཁོང་གི་ལཱ་འགན་ཅིག་དེ་གི་གནས་ཡུན་ཅིག་ག་དེ་སྦེ་ར་ཡོད་ག་ད་ཅི་འཐུས་མི་གིས་འགོ་བཙུགས་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་འདི་ཚུ་གི་འཐུས་མི་འབད་བ་ཅིན་ཏེ་མི་གྲངས་ལྔ་འོང་དགོ་ཟེར་ང་བཅས་རའི་དཔྱད་ཡིག་ནང་དེ་སྦེ་བཀོད་དེ་ཡོད་ལགས། ལགས། ཏེ་འདི་ཚུ་ཡང་ཏེ་ག་ཏེ་ལས་ཏེ་མི་གྲངས་འདི་ཚུ་ལས་སྡེ་འབད་རུང་འདྲ་ལས་འཛིན་འབད་རུང་འདྲ་གཞུང་གི་ལས་སྡེ་ཁ་ཐུག་ལས་ག་ཏེ་ལས་འོང་ནི་ཨིན་ན་དེ་ནང་ན་ལུ་ཁྱད་ཁྱད་མེད་ཟེར་ཞུ་ནི་ལགས། ཏེ་མ་པ་རོགས་གཞུང་གི་ཁ་ཐུག་ལས་དང་དཔྱད་ཡིག་བརྩམ་མི་གི་ཁ་ཐུག་ལས་ཏེ་ཁོང་གི་གནད་དོན་འདི་འབད་བ་ཅིན་ཏེ་ཨ་ནི་གཞུང་དང་འབྲེལ་བ་མེད་པའི་གི་ཏེ་དབང་འཛིན་ཅིག་སྦེ་ལས་སྡེ་ཅིག་སྦེ་བཞག་དགོ་ནི་འདི་གིས་ཏེ་འཐུས་མི་འདི་མང་ཤོས་ཅིག་ར་ཏེ་སྒེར་སྡེ་ནང་ལས་སྦེ་འོང་དགོ་པས། ཏེ་དེ་ཡང་སྒེར་སྡེ་ཟེར་བ་ཡང་མི་བཏུབ་པས། ཏེ་ཨ་ནི་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ཁྱད་ཆོས་ཡོད་མི་གི་མི་ངོམ་འདི་ཚུ་དགོ་ཟེར་མས་པ་ལགས། ད་ཨ་ནི་འབདཝ་ད་ང་བཅས་ར་འབྲུག་གཞུང་གི་འཕྲུལ་རིག་ལས་སྡེ་གི་ཁ་ཐུག་ལས་སྦེ་མི་ངོམ་ལྔ་གི་མིང་འདི་ཏེ་བཏོན་ཞིནམ་ལས་སྦེ་ཁོང་ལུ་ཕུལ་ནི་མས་ལགས། ད་ཨ་ནི་ཕུལ་ཞིནམ་ལས་སྦེ་དེ་ལས་ཡང་འདུ་ཚོགས་ཀྱི་འཛིན་སྐྱོང་འདུ་ཚོགས་ཀྱི་འཐུས་མི་སྦེ་ཏེ་མ་པ་གནས་ཡུན་འབད་བ་ཅིན་ལོ་ངོ་ལྔ་བཞི་གི་རིང་ལུ་ཨིན་མས་ལགས། ཏེ་ད་རུང་ཚར་གཅིག་ཏེ་ཐེངས་གཅིག་ལོག་སྟེ་བསྐྱར་གསོ་འབད་སྦེ་བསྐྱལ་ནི་གོ་སྐབས་འདུག་ཟེར་ཞུ་ནི་ལགས། ད་ཁོང་གི་ཏེ་ཕྱག་འགན་འབད་བ་ཅིན་ཏེ་གཙོ་བོ་ར་ནི་འཛིན་སྐྱོང་གི་འདུ་ཚོགས་ཟེར་མི་འདི་ཚུ་ད་འཕྲུལ་རིག་དང་འབྲེལ་བ་ཡོད་པའི་གི་ལས་སྣ་འདི་ཚུ་ག་ཅི་ར་འབད་ནི་ད་ལྟ་མ་བདག་སྐྱོང་གི་འདུ་ཚོགས་ཟེར་ཡོདཔ་ལགས། ད་ཁོང་གིས་ལཱ་ག་ཅི་འབད་དགོཔ་ཨིན་ན་འདི་ཚུ་ག་ར་ཆ་འཇོག་འདི་ཁོང་གིས་སྒྲུབ་དགོ་པས་ལགས་ཡ་ལགས། འཛིན་སྐྱོང་འདུ་ཚོགས་ཀྱིས་སྦེ་ལགས། ད་ཨ་ནི་དཔྱེ་སྦེ་ཞུ་བ་ཅིན་ད་ཨ་ནི་འཕྲུལ་རིག་འདི་ཚུ་ལག་ལེན་འཐབ་ད་ལུ་འདི་ནང་ལུ་འབྲེལ་གཏོགས་འབད་མི་མི་ལེ་ཤ་ཡོད་པས་ལགས། ལས་སྡེ་ལེ་ཤ་ཡོད་པས་ལགས། ད་ཨ་ནི་འདི་ཚུ་གི་སྐོར་ལས་བཀོད་སྒྲིག་ཅིག་བཟོ་དགོ་པས་ལགས། ང་བཅས་ཕེ་རེམ་ཝརཀ་ཟེར་སླབ་མས། ཏེ་ལཱ་ག་དེ་སྦེ་འབད་ནི་ཨིན་ན་ད་དཔེར་ན་བཅའ་ཡིག་བཟུམ་སྦེ་སྒྲིག་གཞི་བཟུམ་སྦེ་བཟོ་དགོ་པས་ལགས། ད་ཨ་ནི་དང་འཁྲིལ་སྦེ་ཟེར། ཏེ་འདི་ཚུ་ཡང་མར་བདག་སྐྱོང་གིས་སྦེ་བཟོ་བ་ཅིན་མི་བཏུབ་ལགས། ཏེ་ཁེ་ཕན་བདག་སྤྲོད་འོང་ནི་གི་ཏེ་ཉེན་ཁ་ཡོད། ཏེ་ཨ་ནི་འབདཝ་ལས་རོགས་ཡ་འཛིན་སྐྱོང་འདུ་ཚོགས་ཀྱིས་སྦེ་ར་བཟོ། འདི་དང་བཟོ་སྦེ་ཏེ་འདི་ཁོང་གིས་ཡར་ལས་བཟོ་སྟེ་གི་ཕུལ་མི་འདི་ལག་ལེན་འཐབ་ཅི་ག་མ་འཐབ་ག། ཁྲིམས་དང་མཐུན་ཏེ་གི་ལག་ལེན་འཐབ་ནུག་ག། ལག་ལེན་དང་ལམ་ལུགས་དང་མཐུན་ཏེ་གི་ལག་ལེན་འཐབ་ནུག་ག་མ་འཐབ་ག། ལྟ་རྟོག་འབད་དགོ་པས། དེ་ལས་ནངས་པ་གནངས་ཚེ་ག་དེམ་ཅིག་སྦེ་ཏེ་ཁྲིམས་འགལ་གྱི་ལཱ་རེ་ཐོན་ཏེ་འཐུས་ཤོར་གང་ཤོར་རེ་ཐོན་འབད་བ་ཅིན་ཏེ་ཁོང་ར་ཁ་ཐུག་ལས་རོགས་ཨ་ནི་རྒུད་འཐུས་རེ་སྤྲོད་ནི་གི་ལམ་ལུགས་ཅིག་ཡང་བཟོ་ནི་གི། ཏེ་ཨ་ནི་བཟུམ་སྦེ་ཏེ་བཅའ་ཡིག་ཡང་བཟོ་ནི་གི་བཅའ་ཁྲིམས་ལུ་བརྟེན་ཏེ་སྦེ་གི་བཅའ་ཡིག་དང་བཟོ་ནི་གི། ཏེ་གོ་བ་གསལ་བཤད་འབད་ནི་ག་དེ་སྦེ་ཨིན་ཏེ་འབད་རུང་ཨ་ནི་ཐག་བཅད་ས་གི་ཏེ་འདུ་ཚོགས་འདི་འཛིན་སྐྱོང་འདུ་ཚོགས་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་འདི་ནང་ལུ་མི་གྲངས་ལྔ་འབད་མི་འདི་མང་ཤོས་ར་ཁྱད་ཆོས་འོང་དགོ་ཟེར། ཏེ་འདི་ནང་ལས་ཏེ་འདུ་ཚོགས་ཀྱི་དྲུང་ཆེན་འབདན་ཏེ་འབྲུག་གཞུང་གི་འཕྲུལ་རིག་གི་ལས་སྡེ་གི་ཏེ་མདོ་ཆེན་འབད་རུང་ཡོངས་ཁྱབ་མདོ་ཆེན་འབད་རུང་འདི་ནང་གི་ཏེ་འགོ་དཔོན་གཙོ་འཛིན་འདི་ཕར་གྱི་དྲུང་ཆེན་སྦེ་འབད་འོང་ཟེར་མས་ལགས། ད་ཨ་ནི་འབདཝ་ད་ཕར་གྱི་སྲིད་བྱུས་བརྩམ་མི་དང་ཆ་འཇོག་གྲུབ་མི་གི་གྲས་ལས་གཞུང་གི་ངོ་ཚབ་འདི་ཁོ་གཅིག་ལས་བརྒལ་མེད། གཞན་མི་ག་ར་རོགས་ཏེ་རང་དབང་ཅན་གྱི་ཏེ་སྒེར་སྡེ་འབད་རུང་འདྲ་ཏེ་གཞུང་མིན་གྱི་ལས་སྡེ་ནང་ལས་འབད་དེ་འབད་རུང་འདྲ་ག་ཏེ་ལས་འབད་རུང་ཁྱད་ཆོས་ཙང་ཙ་འབད་ནི་འདི་གིས་ཏེ་ང་བཅས་ར་གསང་རྒྱ་འདི་ཚུ་འབད་རུང་ག་ཅི་ར་འབད་དེ་འབད་རུང་འདི་ཚུ་གི་འགན་འཁྲི་འབག་ཚུགས་མི་ཏེ་ང་བཅས་ར་གཞུང་དང་འབྲེལ་བ་ཡོད་པ་ཅིན་ཏེ་སྟབས་མ་བདེཝ་ཐོན་སྲིད་ནི་མས་ཟེར་བའི་གི་ཏེ་ཧེ་མ་ལས་ར་སྔོན་མ་ལས་ར་དེ་བཟུམ་ཧ་གོ་ནི་འདི་གིས་ཏེ་གཞུང་གི་ཞི་གཡོགཔ་འབད་རུང་ཏེ་ང་བཅས་ར་ཐ་ན་ང་བཅས་ར་སྤྱི་ཚོགས་ཀྱི་འཐུས་མི་ཅིག་འབད་དེ་འབད་རུང་ས་གནས་གཞུང་གི་འགོ་ཁྲིདཔ་ཅིག་འབད་དེ་འབད་རུང་དེ་ནང་བཅའ་མར་གཏོགས་མ་ཆོག་པས་ཨིན་མས་ཟེར་ཞུ་ནི། ལགས་ལགས། ཏེ་སྲིད་དོན་དང་འབྲེལ་གཏོགས་མེད་པའི་གི་འདུ་ཚོགས་ཅིག་འབད་འོང་ནི་ཨིན་པས་ཟེར་ལགས། ད་གཅིག་འདི་ད་རེས་ཀྱི་རིམ་ལུགས་འདི་བཅོས་ནི་གི་དོན་ལུ་ཨང་གནས་ཅན་གྱི་ངོ་རྟགས་འདི་གི་ཞབས་ཏོག་འདི་བཅོཝ་ད་ལུ་ང་བཅས་སྒེར་གྱི་དོན་ལུ་གསང་བ་དེ་ལས་འདི་ཚུ་གི་བརྡ་དོན་དང་གནད་དོན་འདི་ཚུ་གི་དོན་ལུ་ཉེན་སྲུང་གི་ཐབས་ལམ་ཅིག་སྒྲིང་སྒྲི་སྦེ་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ད་རེས་ཀྱི་དཔྱད་ཡིག་འདི་ནང་མི་རྗེ་བློན་པོ། དང་པ་ར་མ་པ་སྒེར་གསང་གསང་བ་ཌེ་ཊ་པ་རའི་ཝེ་སི་ཟེར་སླབ་མས། ད་འདི་འཕྲུལ་རིག་བཟོ་བའི་སྐབས་ལུ་ར་འདི་གནམ་མེད་ས་མེད་ཐུགས་རྗེ་ལེགས་ཤོམ་སྦེ་གནང་སྟེ་ཏེ་སྒེར་གསང་གི་གསང་བ་འདི་ཨིན་ཅི་མིན་ཅི་ཡོདཔ་སྦེ་ར་འདི་འཕྲུལ་རིག་ནང་ར་དེ་སྦེ་བཟོ་སྟེ་ཡོད་ཟེར་ཞུ་ནི། ལགས། ད་འདི་ཞུ་དགོ་མི་གི་དོན་དག་འདི་ད་སེལཕ་སོ་ཝ་རིན་ཨའི་ཌེན་ཊི་ཊི་ཟེར་མི་འདི་འདི་ཐབས་ཤེས་གསརཔ་ཅིག་ཨིནམ་ལས་བརྟེན་ཏེ་ད་འདི་ནང་ད་གནད་དོན་འདི་ཚུ་ག་ར་ཌེ་ཊ་འདི་ཚུ་སྤུངས་འཛོམས་སྦེ་གཅིག་ཁར་མེད་ནི་འདི་གིས་ད་གནད་དོན་འདི་ཚུ་ཌེ་ཊ་འདི་ཚུ་ག་ར་རང་རང་སོ་གི་མོ་བཱའིལ་ནང་ཡོད་ནི་འདི་གིས་དང་པ་ཟེརཝ་ད་ཏེ་གསང་བ་འདི་འདི་གིས་སྦེ་བཟོཝ་མས་ཟེར་ཞུ་ནི། ད་སྤུངས་འཛོམས་སྦེ་གཅིག་ཁར་མེད་ནི་འདི་གིས་སྲུང་སྐྱོབ་ཡང་ད་འབདཝ་ད་ཏེ་སྟབས་བདེ་ཏོག་ཏོ་གཅིག་ཁར་ཡོད་པ་ཅིན་ད་རོགས་ཧེ་ཀར་ཟེར་སླབ་མས། ད་རེས་ནངས་པ་ཁྱད་ཆོས་ལེ་ཤ་ཡོད་མི་འདི་ཚུ་གིས་ད་སྤུངས་འཛོམས་སྦེ་ཡོད་མི་གི་གནད་དོན་འདི་ཚུ་ག་ར་གཅིག་ནང་འཛོམས་ཏེ་ཡོད་པ་ཅིན་ཏེ་འབག་ནི་གི་ཉེན་ཁ་ཅིག་སྦོམ་ཅིག་ཨ་ནཱ་ལས་ཡོདཔ་ལས་བརྟེན་ཏེ་ད་ང་བཅས་ཀྱིས་བར་ན་སེན་ཊ་ལའིཛ་མེན་བཞིན་དུ་ད་ཌི་སེན་ཊ་ལའིཛ་ཟེར་སླབ་མས། ད་གནད་དོན་འདི་ཌེ་ཊ་འདི་ག་ར་རང་རང་སོ་གི་མོ་བཱའིལ་ནང་ཡོད་ནི་འདི་གིས་ཏེ་སྲུང་སྐྱོབ་ཅིག་སྦོམ་ཅིག་ད་འཕྲུལ་རིག་བཟོ་བའི་སྐབས་ལུ་ར་ཨ་ནེ་སྦེ་བཟོ་ནི་འདི་གིས་ད་འདི་གིས་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་གོ་སྐབས་ཅིག་ཨ་ནཱ་ལས་བཟོ་ཡི་ཟེར་ཞུ་ནི། ད་ཁྱད་ཆོས་ཅིག་གིས་ད་གནད་དོན་འདི་འབག་དགོ་པ་ཅིན་ཌེ་ཊ་འདི་འབག་དགོ་པ་ཅིན་ད་དང་པ་ཟེརཝ་ད་ད་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་མི་རློབས་ལས་བྱས་པ་ཅིན་འབུམ་བདུན་འདུག། ཏེ་རང་རང་སོ་གི་མོ་བཱའིལ་ནང་རང་རང་སོ་གི་ཌེ་ཊ་འདི་འདི་ནང་ཡོད་ནི་འདི་གིས་ད་མི་རེ་རེ་ལས་འབག་དགོ་པས། ད་ཨ་ནེ་འབདཝ་ད་ད་རུང་ཧེང་སྐལ་ཏེ་ད་རུང་སྲུང་སྐྱོབ་སི་ཀིའུར་ཏེ་འདི་གིས་སྦེ་ཏེ་བཟོ་ཡི་ཟེར་ཞུ་ནི། ད་གཅིག་ཁར་ཡོད་པ་ཅིན་ཏེ་ཚར་གཅིག་གུ་འབག་ནི་གི་ཉེན་ཁ་ཏེ་རང་རང་སོ་འབུམ་བདུན་གྱི་མོ་བཱའིལ་ནང་ཡོད་པ་ཅིན་ཏེ་ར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 ེ་སྦེ་འབག་དགོཔ་ད་འདི་ཏེ་འཇམ་ཏོང་ཏོ་སྦེ་འབག་མ་ཚུགས་པའི་གི་ཏེ་སྲུང་སྐྱོབ་འདི་གིས་སྦེ་ཏེ་བཟོ་དོ་ཟེར་ཞུ་ནི། ད་ང་བཅས་བཅའ་ཡིག་གི་ཐོག་ལས་འབད་དེ་འབད་རུང་ད་འདི་བཟུམ་གྱི་གནད་དོན་ཌེ་ཊ་འདི་ཚུ་ཏེ་འཐུས་ཤོར་གཞན་གྱིས་འབག་སྟེ་ལག་ལེན་འཐབ་མི་འདི་ཚུ་གིས་འཐུས་ཤོར་བ་ཅིན་འདི་གི་ཉེས་བྱ་འདི་ཚུ་ཡང་ག་ར་གསལ་རི་རི་སྦེ་བཀལ་ནི་འདི་གིས་ད་ལག་ལེན་འཐབ་མི་འདི་ཚུ་གིས་ཏེ་ཐུགས་གནམ་མེད་ས་མེད་དྲནམ་བཏོན་ཏེ་གིས་སྦེ་ཏེ་ཕྱག་ལཱ་གནངམ་ད་ཡང་ཏེ་འཐུས་མ་ཤོར་སྦེ་ཏེ་བཅའ་ཁྲིམས་ནང་འཁོད་ནང་ཡང་ཁྲིམས་ཡང་ཏེ་སྒྲིང་སྒྲིང་སྦེ་ཨ་ནེ་སྦེ་བཟོ་སྟེ་ཡོད། འདི་གིས་ཡང་ཏེ་སྲུང་སྐྱོབ་ལུ་ཏེ་སྦོམ་སྦེ་ཏེ་ཕན་ཐོགས་ཟེར་ཞུ་ནི། ད་རུང་འདི་ནང་ད་རུང་སོ་སོ་ད་ཊེཀ་ནོ་ལོ་ཇི་ཟེར་སླབ་མས། འཕྲུལ་རིག་བཟོ་བའི་སྐབས་ལུ་ཏེ་ད་རེས་ནངས་པ་ཡོད་པའི་གི་ད་ བློག་ཅེན་ཊེཀ་ནོ་ལོ་ཇི་ཟེར་སླབ་མི་ཨ་ནི་འདི་གནམ་མེད་ས་མེད་ཉེན་སྲུང་ཡོད་པའི་གི་ཊེཀ་ནོ་ལོ་ཇི་ད་མི་གཅིག་དང་གཉིས་ཀྱི་ལག་པར་མེན་ཞིནམ་ལས་འདི་ག་ར་ད་ཨང་གནས་ཅན་ཌི་ཇི་ཊལ་ཝོརལཌ་ནང་ཟེར་སླབ་མི་ཨ་ནཱ་ཕར་བཀྲམ་སྟེ་ཡོད་ནི་འདི་གིས་ཏེ་ག་ར་འབག་ནི་གི་གོ་སྐབས་འདི་ཏེ་མ་པ་ལས་མེད། ཏེ་blockchain technology, self sovereign identity technology གིས་སྦེ་ཏེ་གནམ་མེད་ས་མེད་ཉེན་སྲུང་ཡོདཔ་སྦེ་ཏེ་སྒེར་གསང་གི་གསང་བ་འདི་ཚུ་ཡང་གནམ་མེད་ས་མེད་འདི་གིས་སྦེ་ལེགས་ཤོམ་སྦེ་བདག་འཛིན་འཐབ་ཚུགས་པའི་གི་ཏེ་འཕྲུལ་རིག་གི་ཐོག་ལས་འབད་རུང་ཏེ་དེ་སྦེ་བཟོ་སྟེ་ཡོད། ཏེ་བཅའ་ཁྲིམས་ཀྱི་ཐོག་ལས་འབད་རུང་ཏེ་ཉེས་བྱ་འགན་ཁུར་གསལ་རི་རི་སྦེ་ཡོད་ནི་འདི་གིས་ཏེ་ཧེང་སྐལ་ཏེ་ཐེབས་སྦེ་ཏེ་སྲུང་སྐྱོབ་འབད་ནི་གི་གོ་སྐབས་དེ་སྦེ་བཟོ་སྟེ་ཡོད་ཟེར་ཞུ་ནི། ལགས་ལགས། ཉེན་སྲུང་དང་ལྡན་པའི་གི་དཔྱད་ཡིག་ཅིག་སྦེ་ཉེན་སྲུང་དང་ལྡན་པའི་རིམ་ལུགས་ཅིག་སྦེ་འོང་ནི་ཨིན་པས་ཟེར་ལགས། ད་ནཱ་ཚོགས་ཆུང་གི་ཁྲི་འཛིན་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་ཞབས་ཏོག་འདི་སྤྱོདཔ་ད་ལུ་དེ་གི་ལག་ལེན་དང་སྤྱོད་ཐངས་ཀྱི་རིམ་པ་ཅིག་ག་དེ་སྦེ་ར་ཡོད་ག་ཅིག་གསུང་གནང་ཟེར། ལགས་སོ་ལགས། ད་ཨ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སྤྱོད་ཐངས་ཀྱི་ལམ་ལུགས་འདི་ཏེ་ང་བཅས་ར་ད་ལྟོ་འཕྲུལ་ཆས་འདི་ཚུ་འགོ་དང་པ་སྦེ་འབདཝ་ད་མི་མང་ལུ་ཏེ་གོ་བ་བརྡ་སྤྲོད་བཟུམ་ཅིག་སྦེ་ཞུ་བ་ཅིན་ཏེ་དང་པ་ར་ང་བཅས་ར་གི་བཅའ་ཁྲིམས་བཅའ་ཡིག་འདི་གི་ལེའུ་དྲུག་པའི་གི་དོན་ཚན་ལྟར་དུ་ཨང་གནས་ཅན་གྱི་མཛོད་དང་ཨང་གནས་ཅན་གྱི་ལས་ཚབ་ཟེར་ཡོད་པ་ལགས། Digital wallets and the digital agents ཟེར་ཡོད་པ་ལགས། ད་ཨ་ནི་གི་གཞི་བཞག་སྟེ་གི་སྦེ་ད་ང་བཅས་ར་འབྲུག་གི་NDI་མོ་བཱའིལ་གྱི་ཝེ་ལེཊ་ཀྱི་ཨེཔ་ཅིག་འདི་འོང་ལགས། ད་ལྟོ་ང་བཅས་ར་BOB་ཨིན་བོབ་ཀྱི་འདི་ཚུ་ལག་ལེན་འཐབ་ནི་གི་ཨེཔ་བཟུམ་ཅིག་ར་འདི་འོང་ལགས། ད་ཨ་ནི་འདི་ང་བཅས་ར་གི་ཏེ་བརྒྱུད་འཕྲིན་མོ་བཱའིལ་ནང་ལུ་ཏེ་ཨིན་སི་ཊོལ་འབད་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཨིན་སི་ཊོལ་འབདཝ་ད་ལུ་འབད་ཚར་ཞིནམ་ལས་ཏེ་དང་པ་ར་ང་བཅས་ར་ཕའུན་ཌེ་ཤ་ནཱལ་ཨའི་ཌི་ཟེར་མི་འདི་ཏེ་ཨ་ནི་ངེས་པར་དུ་དགོ་པའི་གི་ཏེ་ཨང་གི་རྟགས་འདི་ཐོབ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ཐོབ་དགོ་པ་ཅིན་ད་ལྟོ་ང་བཅས་ར་བཱའི་ཡོ་མེ་ཊིག་ཕུལ་མི་ཚུ་གིས་ཏེ་གནས་སྡུད་ཕར་ཕུལ་མི་ཚུ་ད་ཨ་ནི་ང་བཅས་ར་ནང་སྲིད་དང་ནང་སྲིད་ལྷན་ཁག་གི་ཏེ་ཞི་བའི་ཐོ་བཀོད་དང་མི་རྩིས་ཀྱི་ཏེ་ལས་ཁུངས་ནང་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་མིང་སྐྱེ་བའི་གི་ཚེས་དེ་ལས་ངོ་སྤྲོད་ལག་ཁྱེར་ཨང་འདི་ཚུ་ག་ར་ཕར་ཨ་ནཱ་བཙུགས་པའི་སྒང་ལས་ཏེ་ཕར་ལས་ཚུར་མི་ངོམ་འདི་བཙུགས་མི་འདི་རང་ཨིན་ན་མེན་ན་གི་ཏེ་དབྱེ་ཞིབ་འབད་འོང་ལགས། བདེན་སྦྱོར་འབད་འོང་ལགས། བདེན་སྦྱོར་ག་དེ་སྦེ་འབད་འོང་ཟེར་བ་ཅིན་འགོ་དང་པ་ཨ་ནི་ཨིན་སི་ཊོལ་འབདཝ་ད་ལུ་ང་བཅས་ར་ཕིང་གར་པིརིནཊ་ཐམ་པིརིནཊ་ཡོད་པའི་གི་ཁར་ལུ་ཕེ་ཤལ་ལའིཕ་ཌི་ཊེག་ཤཱན་ཟེར་ང་བཅས་ར་མི་འདི་ངོ་མ་ཨིན་ན་དངོས་སུ་ཨིན་ན་ད་ཨ་ནི་3D་ནང་ཏེ་ཕེ་ཤལ་ཨའི་ཌི་འདི་ཌི་ཊེཀཊ་འབད་འོང་ཟེར་ཞུ་ནི་ལགས། འདི་ངེས་ཏིག་སྦེ་ཨིནམ་སྦེ་ཐོན་སོང་པ་ཅིན་དེ་ལས་འབདན་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་སྦེ་ཕའུན་ཌེ་ཤ་ནཱལ་ཨའི་ཌི་འདི་ཏེ་གནང་འོང་ཟེར་ཞུ་ནི་སྦེ་ལགས། ད་ཨ་ནི་གནང་ཞིནམ་ལས་ད་ང་བཅས་ར་ནང་འཁོད་ནང་དང་ཕྱི་ཁ་གི་ཞབས་ཏོག་སྤྱོད་ནི་འདི་ཏེ་ག་ར་ཌི་ཇི་ཊལ་ཝེ་ལེཊ་ཟེར་ཨང་གནས་ཅན་གྱི་མཛོད་ནང་ལས་སྦེ་སྤྱོད་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ཞབས་ཏོག་གི་ཏེ་སྐད་ཅུ་ཟེར་ཞུཝ་མས་པ་སྨོ་ལགས། ལགས། ང་བཅས་ར་གཡུས་ཁ་གི་ཁ་སྐད་ནང་ལས་ཞུ་བ་ཅིན་ད་ཨང་གནས་ཅན་གྱི་མཛོད་ནང་ཏེ་སྐད་ཅུ་མ་འདྲཝ་མ་འདྲཝ་མ་འདྲཝ་སྦེ་འོང་ལགས་ཝེ་ལེཊ། ལགས། ད་དཔེ་འབད་བ་ཅིན་དཔེ་ཅིག་བཞག་སྟེ་གི་སྦེ་དཔེ་དང་དོན་མ་འདྲ་བ་ཅིན་ང་བཅས་ར་ཁ་གོ་ལཱ་ཁག་ཡོད་པ་ལགས། ལགས་ལགས། དངུལ་ཁང་ནང་ལུ་ང་བཅས་ར་རྩིས་ཅིག་སྒོ་ཕྱེ་དགོ་པ་ཅིན་ལགས། བེངཀ་ཨེ་ཀའུནཊ་ཅིག་སྒོ་ཕྱེ་དགོ་པ་ཅིན་ག་དེ་སྦེ་ཕྱེ་ནི་ཨིན་ན། ད་བྷུ་ཊཱན་གྱི་NDI་མོ་བཱའིལ་ཨེཔ་འདི་ཌའུན་ལོཌ་འབད་ད་ཡི། ད་འདི་ནང་ལུ་བེངཀ་ཨེ་ཀའུནཊ་སྒོ་ཕྱེ་ནི་གི་དོན་ལུ་ཞབས་ཏོག་ག་དེ་སྦེ་སྤྱོད་དགོཔ་སྨོ་ཟེར་བ་ཅིན་བེངཀ་གི་དངུལ་ཁང་གི་སྦོ་ལོགས་ཁར་ཡང་མི་དགོ། རྫོང་ཁ་ནང་ཡང་མི་རུང་བཏུབ། ག་ཏེ་སྡོད་དེ་འབད་དེ་འབད་ཟེར་ཅི་རུང་ང་བཅས་ར་དངུལ་ཁང་གི་ཨོན་ལའིན་ཞབས་ཏོག་ཕུལ་ས་གི་ལྟག་ལུ་ཏེ་QR ཀོཌ་ཅིག་སྡོད་འོང་ལགས། ལགས། ད་ཨ་ནི་ནི་ཌི་ཇི་ཊལ་གྱི་ཝེ་ལེཊ་ནང་ལས་སི་ཀེན་འབདཝ་ཅིག་ཏེ་ང་བཅས་ར་གི་ད་ཅི་ཞུ་དོ་བཟུམ་སྦེ་ཕའུན་ཌེ་ཤ་ནཱལ་ཨའི་ཌི་འདི་ཏེ་ཤེར་འབད་ཟེར་ཐོན་འོང་ལགས། ལགས། ཨ་ནི་འདི་རང་གི་གནས་སྡུད་འདི་ཕར་ལུ་བརྗེ་སོར་འབད་ན་མ་འབད་ན་ད་ཨ་ནི་འདི་རང་ལུ་རང་དབང་ཡོད་ལགས། ལགས། ད་གནས་སྡུད་འདི་ཕར་ཤེར་འབདཝ་ཅིག་ཏེ་ཕར་ལས་ཏེ་ང་བཅས་ར་བེངཀ་གིས་སྦེ་ཏེ་བེངཀ་གི་ཏེ་སྒེར་གསང་གི་ཏེ་ལྡེ་མིག་དང་ཏེ་མི་མང་གི་ལྡེ་མིག་ཟེར་གཉིས་འོང་ལགས། ལགས། ད་ཨ་ནི་གཉིས་ལག་ལེན་འཐབ་སྟེ་གི་སྦེ་རང་གི་ཕའུན་ཌེ་ཤ་ནཱལ་ཨའི་ཌི་འདི་ཕར་ཕུལ་ཚརཝ་ཅིག་ཏེ་ཕར་གྱི་ཏེ་བེངཀ་གི་ཧོང་ཏོ་ལས་ཝེ་རི་ཕི་ཀེ་ཤཱན་འདི་འགོ་བཙུགས་འོང་ལགས། ལགས། བདེན་སྦྱོར་འབད་དགོ་པས་ལགས། དངུལ་ཁང་སྒོ་ཕྱེ་མི་གི་མི་འདི་ངོ་སྤྲོད་ལག་ཁྱེར་ཆགས་མི་གི་མི་འདི་ངེས་ཏིག་ཨིན་ན་མེན་ན། ཁོ་གི་གནས་སྡུད་འོང་པ་ཨིན་ན་མེན་ན་ཡོད་ཚད་ཅིག་ ཏེ་དོན་སྦྱོར་འབད་འོང་ལགས། དོན་སྦྱོར་འབད་ཞིནམ་ལས་སྦེ་ཏེ་རང་ལུ་ཏེ་རྩིས་ཀྱི་ཏེ་ཨང་གྲངས་ཨང་འདི་བཏང་འོང་ལགས། ཨེ་ཀའུནཊ་གི་ནམ་བར་འདི་བཏང་འོང་ལགས། ད་ཨ་ནི་བཏངམ་ད་ལུ་ཁོང་གིས་ཨིན་ཀྲིཔ་དང་ཌི་ཀྲིཔ་ཟེར་ཏེ་ལག་ལེན་ནང་ན་ཐོནམ་ཨིན་ལགས། པབ་ལིཀ་ཀི་དང་པ་རའི་ཝེཊ་ཀི་ཟེར་མི་འདི། བེངཀ་གི་པ་རའི་ཝེཊ་ཀི་འདི་དང་མི་ངོམ་རང་དངུལ་ཁང་གི་རྩིས་ཆས་སྒོ་ཕྱེ་ནི་འབད་མི་འདི་གིས་ཏེ་པབ་ལིཀ་ཀི་འདི་ལག་ལེན་འཐབ་ཞིནམ་ལས་སྦེ་ཨིན་ཀྲིཔ་འབད་ཞིནམ་ལས་སྦེ་གསང་བ་སྦེ་ག་གིས་ཡང་མ་ཤེསཔ་སྦེ་བེངཀ་གི་ཨེ་ཀའུནཊ་འདི་རང་ལུ་བཏང་འོང་ལགས། བཏངམ་ད་ལུ་རང་གི་སྒེར་གྱི་ལྡེ་མིག་འདི་དང་བེངཀ་གི་ཏེ་དམངས་ཀྱི་ལྡེ་མིག་འདི་གཉིས་ལག་ལེན་འཐབ་ཞིནམ་ལས་སྦེ་འདི་གསང་བའི་གི་ཡིག་ཆ་དང་ཏེ་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགསཔ་ཨིན་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་གསང་བ་གི་ཐོག་ལས་མི་རྗེ་བློན་པོ་གིས་ཞུ་དོ་བཟུམ་སྦེ་ག་གིས་ཡང་མི་ཤེས། ལགས། ཏེ་རང་གིས་རྐྱངམ་ཅིག་ཤེས་འོང་། འདི་ངོས་ལེན་འབད་ན་མེན་ན་དེ་རུ་ནང་ལུ་ཨེག་སེཔཊ་འབད་ན་རི་ཇེཀཊ་འབད་ན་གི་དེ་རུ་ཏེ་ཨེཔ་ནང་ལུ་འདི་སོ་སོ་སྦེ་ར་སྡོད་འོང་། ད་ངོས་ལེན་གནང་པ་ཅིན་ཨེག་སེཔཊ་ནང་ལུ་རྟགས་བཀོད་པའི་སྒང་ལས་ཏེ་རང་ལུ་ཨེ་ཀའུནཊ་གི་ནམ་བར་འདི་ཐོབ་ཟེར་ཞུ་ནི་སྦེ་ཨིན། ལགས། ད་ཞབས་ཏོག་ཆུང་ཀུ་ཏེ་དཔེ་འབད་བ་ཅིན་ཏེ་ང་བཅས་ར་དངུལ་ཁང་ནང་ལུ་བེངཀ་ཨེ་ཀའུནཊ་སྒོ་ཕྱེ་ནི་འདི་ཨིན་མས་ཟེར་ཞུ་ནི་སྦེ་ཨིན། ལགས། ཁག་ཡང་ཆེ། ཏེ་ལགས། དོན་ཡང་གོ་ཚུགས་པས། ཏེ་མི་སེར་ལུ་ཏེ་གོ་བ་བརྡ་སྤྲོད་བཟུམ་ཅིག་སྦེ་བཏུབ་པས། ད་ཨ་ནི་འབདཝ་ད་འདི་ནང་དོན་ཉིད་ལས་གལ་སྲིད་ཀྱིས་སྦེ་ད་ད་ཅི་ཞུ་དོ་བཟུམ་སྦེ་དོན་སྦྱོར་འབད་མི་དང་ཞབས་ཏོག་ཕུལ་མི་གི་ཧོངས་ལས་ལགས། དབང་ཚད་ལོག་སྤྱོད་འབད་ད་པ་ཅིན་ཏེ་དེ་ཡང་ཏེ་ཁྲིམས་ལེ་ཤ་ཡོད་ལགས། ལགས་ལགས། དང་པ་རྩ་ཁྲིམས་ཆེན་པོ་གི་དགོངས་དོན། ལགས། གཉིས་པ་ང་བཅས་ར་ཨ་ནི་བཅའ་ཡིག་འདི་ནང་ར་ལེའུ་12་གཟིགས་པ་ཅིན་ཨ་ནི་ནང་ལུ་ཏེ་ཉེས་ཆད་འདི་ཚུ་ ཁྲིམས་ཀྱི་ང་གཏམ་མ་ལོག་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ། ལགས་ལགས། ད་ལྟོ་གི་དཔེ་དང་དོན་སྦྲགས་ཏེ་གི་སྦེ་གསུང་གནང་ཡི། བཀའ་དྲིན་ཆེ་ཡི་ཟེར་ཧ་གོ་ཡི། མི་རྗེ་བློན་པོ་ལུ་ང་ཨ་ནི་ཅིག་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ནང་ལུ་དབང་པོ་ལུ་ཐོ་ཕོག་མི་འདི་ཚུ་གིས་ད་རེས་རིམ་ལུགས་འདི་བཅོས་ནི་གི་དོན་ལུ་གོ་སྐབས་ཅིག་དང་ཐབས་ལམ་ཅིག་ག་ཅི་སྟོན་ཏེ་ཡོད་ག་ཟེར། ཡང་ཅིན་ཁོང་གིས་བཅོས་ཚུགསཔ་དང་མ་ཚུགསཔ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་གསལ་གནང་ཟེར། ལགས་ལགས། ད་མ་གཞི་ཐབས་ལམ་ལེ་ཤ་ཅིག་ར་སྟོན་ཏེ་ཡོད་ཟེར་ཞུ་ནི་ལགས། ད་འཕྲུལ་རིག་འདི་ནང་ར་ག་དེ་སྦེ་ཡོད་ཟེར་བ་ཅིན་དང་པ་ཟེརཝ་ད་ད་རང་གི་གདོང་བསྟན་ཏེ་གིས་ལགས། ཏེ་ག་ནི་བཙུགས་མ་དགོ་པར་ལུ་རང་གི་གདོང་ཅིག་བསྟན་པ་ཅིན་ཏེ་ཌི་ཇི་ཊལ་ཝ་ལེཊ་ནང་ཁོ་ན་འཛུལ་ཏེ་ཏེ་ཞབས་ཏོག་ཞུ་ནི་གི་གོ་སྐབས་ཅིག། གཉིས་པ་ཟེརཝ་ད་རང་གི་ལག་པ་གི་ལག་མཐིལ་གྱི་པར་གྱི་མས་ཕིང་གར་པི་རིནཊ་ཟེར་སླབ་མས། ཨ་ནི་བཙུགས་ཏེ་གིས་ཏེ་ཞབས་ཏོག་ཞུ་ནི་གི་གོ་སྐབས་ཅིག། ད་ཨ་ནི་འཕྲུལ་རིག་འཕྲུལ་ཆས་འདི་ཚུ་ཡང་ཅིན་མོ་བཱའིལ་འདི་ཚུ་ཏེ་ལག་ལེན་འཐབ་མ་ཤེས་པ་ཅིན་ད་རུང་འདི་རང་གི་གསུང་སྐད་རང་གི་སྐད་ཀྱིས་སྦེ་བོའི་སི་རི་ཀོག་ནི་ཤཱན་ཟེར་སླབ་མས། ལགས། ད་ཨ་ནི་སྐད་ཀྱིས་སྦེ་ཏེ་རང་ཨིནམ་ཏེ་ངོ་རྟགས་འདི་ཏན་ཏན་སྦེ་ཨ་ནི་འབད་ཚུགས་ནི་འདི་གིས་ཏེ་ཞབས་ཏོག་ཞུ་ནི་གི་གོ་སྐབས་ཅིག་འདི་ལས་ཕུལ་ཡོད་ཟེར་ཞུ་ནི། ད་འདི་མ་ཚད་ད་མོ་བཱའིལ་འདི་ཚུ་ལག་ལེན་མ་པ་ལས་འཐབ་མ་ཤེས་མི་འབད་བ་ཅིན་ད་རུང་མ་འདྲཝ་ཅིག་སྦེ་ང་བཅས་ཀྱིས་ཀཱཌ་བཟུམ་ཅིག་ཀིའུ་ཨར་ཀོཌ་བཟུམ་ཅིག་ལགས། ད་ཁོང་ར་ཨ་ནི་འབག་ཞིནམ་ལས་ཏེ་འདི་གཞན་ཁ་ལས་ཕར་ཞབས་ཏོག་ཞུ་བར་འགྱོཝ་ད་འདི་ནང་ལག་ལེན་འཐབ་སྟེ་གིས་ཀིའུ་ཨར་ཀོཌ་འདི་རོགས་ཀྱིས་ཞབས་ཏོག་སྤྲོད་མི་གིས་སི་ཀེན་འབདཝ་ཅིག་ཨ་ནི་མི་ངོམ་འདི་ཨིན་མས་ཟེར་མི་གི་ཏེ་འཕྲུལ་རིག་གི་ཐོག་ལས་ཏེ་ཨ་ནི་ངོས་འཛིན་འབད་ཚུགས། དེ་འབདཝ་ལས་བརྟེན་ཏེ་ཏེ་ཞབས་ཏོག་དེ་སྦེ་ཐོབ་ནི་གི་གོ་སྐབས། ད་རུང་འདི་མ་ཚད་པར་ང་བཅས་ར་བཅའ་ཁྲིམས་བཅའ་ཡིག་ནང་ཁོ་ན་ག་དེ་སྦེ་ཡོད་ཟེར་བ་ཅིན་རང་གིས་ལག་ལེན་འཐབ་མ་ཚུགས་པ་ཅིན་ཏེ་ལག་ལེན་འཐབ་ཚུགས་མི་གི་ཏེ་ཀས་ཊོ་ཌི་ཡལ་ཟེར་གར་ཌི་ཡན་ཤིབ་ཟེར་ཏེ་ལག་ལེན་འཐབ་ཚུགས་མི་ཅིག་ལུ་ཏེ་དབང་ཚད་ཅིག་བྱིན་སྦེ་ཏེ་འདི་གིས་སྦེ་ཏེ་རང་ལུ་ཆ་རོགས་འབད་དེ་ཏེ་ལག་ལེན་འཐབ་ཚུགས་མི་ཞབས་ཏོག་འདི་ཚུ་ལེན་ཚུགས་མི་གི་གོ་སྐབས་འདི་ཡང་ཏེ་བཅའ་ཁྲིམས་ནང་ལས་ར་ཕུལ་ཏེ་ཡོད་ཟེར་ཞུ་ནི། ད་འདི་གི་གོ་སྐབས་ཏེ་ལེ་ཤ་ཅིག་ར་ཏེ་དེ་སྦེ་ཕུལ་ཏེ་ཡོད། དེ་མ་ཚད་པར་ཏེ་ད་ལྟོ་གི་གནས་སྟངས་ནང་ཏེ་གནམ་མེད་ས་མེད་ཅིག་མེད་དེ་འབད་རུང་ཤུལ་ལས་ད་འཕྲུལ་རིག་གི་ཨིན་མས། ཏེ་ཡར་རྒྱས་གོང་འཕེལ་འགྱོ་བའི་སྐབས་ལུ་ཐབས་ཤེས་གནས་སྐབས་ལེ་ཤ་ཐོན་མི་འདི་ཚུ་ཡང་འདི་ནང་བཙུགས་ཏེ་གིས་ཕུལ་ནི་གི་གོ་སྐབས་འདི་ཡང་ཏེ་བཅའ་ཁྲིམས་ནང་ལས་གནང་དོ། ཏེ་ཊེཀ་ནོ་ལོ་ཇི་གསརཔ་འདི་ཚུ་ཐོན་པ་ཅིན་འདི་གིས་ཡང་ཏེ་གོ་སྐབས་ཏེ་ད་ལྟོ་རོགས་བཅོས་མ་ཚུགས་མི་འདི་ཚུ་ལུ་གནོད་སྐྱོན་ཕོག་མི་འདི་ཚུ་ལུ་ཏེ་འདི་ལུ་གོ་སྐབས་བཟོ་ནི་གི་དོན་ལུ་ཐབས་ཤེས་གནས་སྐབས་གསརཔ་ཡོད་རུང་ཏེ་ཤུལ་ལས་འདི་ནང་བཙུགས་སྦེ་ཏེ་བཟོ་ནི་གི་གོ་སྐབས་ཡང་སྦོམ་སྦེ་ཏེ་བཅའ་ཁྲིམས་ཀྱིས་ར་སྦེ་གནང་དོ་ཟེར་ཞུ་ནི་ལགས། ལགས་ལགས། ཚོགས་ཆུང་གི་འཐུས་མི་ལུ་ཨ་ནི་ཅིག་ཞུ་དགོ་ནི་མས་ལགས། ང་བཅས་ར་གིས་རིམ་ལུགས་ཅིག་བཟོ་སྦེ་འདི་བཅོས་ནི་གི་དོན་ལུ་མི་སྡེ་ནང་ལུ་མི་ཡོན་ཏན་ཡོདཔ་དང་མེདཔ་ཚུ་ག་དེ་སྦེ་ཐོན་འོང་ཟེར་ལགས། ཨ་ནི་འབདཝ་ད་ཡོན་ཏན་མེད་མི་ཚུ་གི་དོན་ལུ་རྒྱབ་མི་འབད་རུང་ངོ་ཚབ་འབད་རུང་ཁོང་ར་གིས་བཅོས་མ་ཚུགསཔ་འདྲཝ་ཅིག་འབད་བ་ཅིན་གཞན་མི་བཅོས་ནི་གི་དོན་ལུ་ཡང་འདི་གི་གོ་སྐབས་ཅིག་དང་བཅོས་ཚུགས་པའི་གི་ཐབས་ལམ་ཅིག་ཡང་ག་དེ་སྦེ་འདུག་ག་ཅིག་འདི་ཅིག་གསན་གནང་ཟེར། ལགས་སོ། ཏེ་ད་ཅི་མ་པ་མི་རྗེ་གིས་ཏེ་མ་པ་དབང་པོ་སྐྱོན་ཅན་གྱི་སྦེ་ཏེ་ནཱ་ལས་ཞུ་གནང་སྟེ་ཏེ་ཧ་ལམ་གཅིག་མཚུངས་ཙམ་ཅིག་ར་ཨིན་མས་ལགས། གསུངས་ཏེ། ད་ག་དེམ་ཅིག་སྦེ་ཏེ་གཡུས་ཁ་ལས་ཕར་བཞུགས་མི་ཕམ་རྒན་ཤོས་འདི་ཚུ་གིས་ཏེ་ང་བཅས་ར་གི་རྫོང་ཁ་འབད་དེ་འབད་རུང་འདྲ་ཨིང་སྐད་འབད་དེ་འབད་རུང་འདྲ་ཏེ་འབྲི་ལྷག་མ་ཤེས་པའི་གི་མི་ངོམ་ཅིག་སྦེ་འབད་བ་ཅིན་ཏེ་རང་གི་བློ་གཏད་ཚུགས་པའི་གི་མི་ངོམ་ཅིག་ཡང་རང་གི་བུ་གཞི་འོང་ཡང་རང་གི་སྤུན་ཆ་འོང་། ཏེ་དེ་མེད་དེ་འབད་རུང་ར་ཁྱིམ་ཚང་ཅིག་འོང་། ཏེ་ད་ཨ་ནི་ཤེས་མི་འདི་ཚུ་ལུ་ཏེ་ཁོང་གིས་སྦེ་ལག་ལེན་ སྤྱོད་ནི་གི་ཏེ་ཆ་རོགས་ལེན་དགོ་ཟེར་ནཱ་དཔྱད་ཡིག་ནང་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ཡང་ཏེ་མ་པ་གསང་རྒྱ་ཤོར་ནི་གི་ཉེན་ཁ་ཅིག་འདུག་པ། ཏེ་རང་མ་ཤེསཔ་ལས་བརྟེན་རོགས་ཤེས་མི་གིས་མགུ་སྐོར་རྐྱབ་ནི་ཉེན་ཁ་ཡང་འདུག་ལགས། ཨིནམ་ད་ལུ་ད་ཅི་ནཱ་ལས་ཏེ་ཐབས་ལམ་དང་ཏེ་ཁྲིམས་ཀྱི་གནད་དོན་དོན་ཚན་ལེ་ཤ་ཡོད་མི་གི་ནང་ལས་ཏེ་དང་པ་ཏེ་གཞན་མི་ཅིག་གིས་རང་ལུ་ཆ་རོགས་འབད་དེ་འབད་རུང་རང་གི་ལག་པའི་གི་མཛུབ་མོ་གི་པར་ཅིག་འབད་རུང་གདོང་གི་པར་ཅིག་འབད་དེ་འབད་རུང་ཏེ་ཁོ་ར་གིས་ར་ཏེ་དེ་ནང་བཅའ་མར་གཏོགས་ཏེ་གི་ར་འབད་དགོ་པས། ཏེ་དེ་འབདཝ་ད་མི་ངོམ་ཁོ་ར་གིས་ཏེ་དེ་སྦེ་འབད་མི་ཤེས་པས། ཏེ་ཡི་གུ་མ་ཤེས་ནི་འདི། དེ་འབདཝ་ད་ཨ་ནི་ཆ་རོགས་འབད་མི་འདི་ཚུ་གིས་ཏེ་གཅིག་འདི་གར་ཇི་ཡན་ཟེར་སླབ་མས། ཏེ་ཨ་ལུ་ལོ་ན་མ་སྨིན་འབད་བ་ཅིན་རོགས་ཏེ་ཕམ་གྱིས་འབད་རུང་འདྲ་ལོ་ན་སྨིན་མི་ཅིག་གིས་སྦེ་ཏེ་རྒྱབ་ལས་ཀྱི་འདི་ངོས་ལེན་ཏེ་གི་སྦེ་ཏེ་འདི་ཚུ་ལུ་ཡང་ཁྲིམས་དང་འཁྲིལ་ཏེ་སྦེ་འགན་ཁུར་ཡོད་ཟེར་འགན་འཁྲི་ཡོད་ཟེར་ཞུ་ནི་ལགས། ཁོང་གིས་ལོག་སྤྱོད་འབད་ད་པ་ཅིན་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། ཏེ་ཨ་ནི་འབད་ནི་འདི་གིས་རང་གི་བློ་གཏད་ཚུགས་པའི་གི་མི་ངོམ་ཅིག་ལུ་ཏེ་རྒྱབ་སྐྱོར་འཚོལ་ཏེ་གི་སྦེ་ལག་ལེན་འཐབ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ལགས་སོ་ལགས། མི་རྗེ་བློན་པོ་ལུ་ང་བཅས་ར་ད་རེས་དཔྱད་ཡིག་འདི་ནང་ལུ་རིམ་ལུགས་འདི་སྤྱོད་ནི་གི་དོན་ལུ་ཁྱད་གསོད་ཅིག་བཟོ་སྟེ་ཡོད་ག་ཟེར་ལགས། ལ་ལུ་ཅིག་གིས་མི་ཐོབ་དང་ལ་ལུ་ཅིག་གིས་ཐོབ་དང་མ་ཐོབ་ཀྱི་རིམ་པ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཟེར། མ་པ་དམིགས་པ་འདི་ག་ར་ལུ་སྤྲོད་ནི་གི་ཨིན་ཟེར་ཞུ་ནི། ད་ཁྱད་ཚིག་ཟེར་གཞན་ག་ནི་ཡང་མེད་ལགས། ད་ང་བཅས་ར་གི་དང་པ་ཟེརཝ་ད་ཕའུན་ཌེ་ཤཱན་ཨའི་ཌི་ཟེར་སླབ་མས། ད་འདི་མི་ངོམ་ཨིན་མི་གི་ངོ་རྟགས་ངོ་མ་ཅིག་ང་བཅས་ར་གི་སེན་སཱས་ནང་ལས་གྲུབ་པའི་མི་ཨིན་ཟེར་མི་གི་ཏེ་འདི་ནང་ལས་ཐོ་འདི་འདི་ནང་ལས་སྦེ་ལག་ལེན་འཐབ་དགོ་པས་གཅིག། གཉིས་པ་ཟེརཝ་ད་ང་བཅས་ཀྱི་ཨི་མི་གི་རེ་ཤཱན་ཟེར་སླབ་མས། ཕྱི་མི་གི་ལས་ཁུངས་ཁ་ཐུག་ལས་ཏེ་ཨི་མི་གི་རེ་ཤཱན་གྱི་གནས་ཡུན་འདི་ཚུ་ཌེ་ཊ་འདི་ཚུ་ནང་ལས་རོགས་ཕྱི་མི་འབྲུག་རྒྱལ་ཁབ་ནང་འོང་སྦེ་ཏེ་ལཱ་འབད་མི་འདི་ཚུ་ལུ་ཡང་ཏེ་གོ་སྐབས་ཕུལ་ནི་གི་གོ་སྐབས་འདི་ཏེ་འདི་གིས་སྦེ་བཟོ་དོ་ཟེར་ཞུ་ནི། ད་ཕྱི་མི་ཐོ་བཀོད་འབད་མི་ཝརཀ་པར་མིཊ་ལཱ་འབད་མི་གི་ལག་ཁྱེར་ཡོད་པ་ཅིན་ཡང་ཅིན་རོགས་ཨིན་ཊར་ནེ་ཤ་ནཱལ་ཨོར་ག་ནའི་ཟེ་ཤཱན་འདི་ཚུ་གི་འདུག། རྒྱལ་སྤྱི་གི་ཨ་ནི་ཡིག་ཚང་ནང་ཡོད་མི་འདི་ཚུ་ཏེ་ལཱ་འབད་མི་འདི་ཚུ་ཡང་ཏེ་ཐོ་བཀོད་ཨི་མི་གི་རེ་ཤཱན་ནང་ཡོད་ནི་འདི་གིས་ཁོང་འདི་ཚུ་གིས་ཏེ་ཞབས་ཏོག་ཐོབ་ནི་གི་དོན་ལུ་སྤྱོད་ནི་གི་དོན་ལུ་ད་ཨ་ནི་གཉིས་འདི་ཕའུན་ཌེ་ཤཱན་ཨའི་ཌི་འདི་སེན་སཱས་ཀྱི་ཌེ་ཊ་དེ་ལས་ཨི་མི་གི་རེ་ཤཱན་གྱི་འདི་ནཱ་ཨེན་ཌི་ཨའི་སིས་ཊམ་གྱི་སྦེ་ལག་ལེན་འཐབ་སྟེ་གི་ཏེ་གོ་སྐབས་འདི་ག་ར་ལུ་ཕུལ་ནི་གི་ཏེ་ཨིན་ཟེར་ཞུ་ནི། ད་སྤྱོད་མ་ཚུགས་མི་ད་རང་གིས་སྤྱོད་མ་ཚུགས་མ་ཤེས་ད་མ་ཤེས་ཨ་ནི་གོ་སྐབས་ལེན་ནི་ཟེར་བ་ཅིན་འདི་གོ་སྐབས་འདི་ཕུལ་དོ། དེ་འབདཝ་ད་ཨིན་ཅི་མིན་ཅི་གོ་སྐབས་ཨ་ནི་ནང་ལས་སྦེ་ཏེ་ཞབས་ཏོག་འདི་ཚུ་ག་ར་ནི་ནང་ལས་རྐྱངམ་ཅིག་ཨིན་ཟེར་མི་འདི་མེན་ཟེར་ཞུ་ནི། ད་འདི་ལག་ལེན་མི་འཐབ། ང་ར་སྔོན་མ་བཟུམ་སྦེ་ར་འབད་ནི་ཟེར་རུང་འདི་གོ་སྐབས་འདི་ཏེ་གནང་དགོ་ཟེར་མི་གི་འདི་ནང་བཅའ་ཁྲིམས་ནང་ར་ཏེ་བཅའ་ཡིག་ནང་ར་ཏེ་གསལ་རི་རི་སྦེ་ཡོད་ཟེར་ཞུ་ནི། ད་རང་གིས་ལེན་དགོ་པ་ཅིན་ཏེ་གོ་སྐབས་ལེན་ནི་འདི་ག་ར་ལུ་ཏེ་ཕུལ་ནི་སྦེ་ཨིན་ཟེར་ཞུ་ནི། ལགས་ལགས། བཀའ་དྲིན་ཆེ། དེ་ནང་ལུ་ཁྱད་གསོད་ཟེར་རུང་ཡང་གོ་སྐབས་འདི་དམིགས་པ་འདི་ར་གོ་སྐབས་སྤྱིར་བཏང་ལུ་ཕུལ་ནི་ཨིནམ་ལས་བརྟེན་ཏེ་གིས་སྦེ་ཁྱད་གསོད་ཀྱི་རིམ་པ་འདི་དང་འདི་ཟེར་དབྱེ་བ་ཕྱེ་ནི་མེད་ཟེར། ད་ནཱ་ཚོགས་ཆུང་གི་ཁྲི་འཛིན་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་དམངས་གཙོའི་རིང་ལུགས་ནང་ཁག་ཆེ་ཏོག་ཏོ་ཅིག་ང་བཅས་ཚོགས་རྒྱན་བཙུགས་ནི་འདི་ཨིན་པས་ཟེར་ལགས། ད་རེས་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ཀྱི་རིམ་པ་འདི་ལས་རིམ་ལུགས་འདི་ལས་བརྟེན་ཏེ་གིས་སྦེ་འཕྲུལ་རིག་གི་ཐོག་ལས་མི་ངོ་མ་སྦེ་མེད་དེ་གིས་སྦེ་འབད་རུང་ཚོགས་རྒྱན་བཙུགས་ནི་གི་ཐབས་ལམ་ཅིག་སྒྲིག་ཚུགས་པའི་གི་གོ་སྐབས་ཅིག་མཐོང་དོ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི། དེ་ཚུ་ཅིག་ག་དེ་སྦེ་ཡོད་ག། བཀའ་དྲིན་ཆེ་ལགས། ད་དུས་དང་འཁྲིལ་ཏེ་གིས་སྦེ་ཏེ་འཕྲུལ་རིག་འདི་ལག་ལེན་འཐབ་དགོཔ་ཁག་འདི་ཆེ། ཏེ་ས་ཐོབ་ཀྱི་རིང་ལུགས་ནང་ལུ་ཏེ་ང་བཅས་ར་གི་ག་དེམ་ཅིག་མཁྱེན་གནང་བ་གིས་ད་ས་ཐོབ་ཀྱི་རིང་ལུགས་ནང་ལྷོད་པའི་སྒང་ལས་ང་བཅས་ར་ང་བཅས་བ་དཔལ་འབྱོར་དྲག་པའི་གི་རྒྱལ་ཁབ་ཡར་རྒྱས་འགྱོ་ས་ས་བའི་གི་རྒྱལ་ཁབ་འདི་ཚུ་ནང་ཡང་ལ་ལུ་ཅིག་ད་ལྟོ་ང་བཅས་ར་ནཱ་འཕྲུལ་ཆས་ཨི་བི་ཨེམ་འདི་ཚུ་ལག་ལེན་འཐབ་དོ་བ་སྨོ་ཤིག་ལགས། དེ་ལག་ལེན་མ་འཐབ་པར་སྦེ་ཤོག་ཀུ་སྦེ་བཙུགས་མི་ཡོད་ལགས། ལགས། འདི་དྭངས་གསལ་མི་ཆེ་ག་ཟེར་མནོ་མི་ག་འདུག། ལ་ལུ་ཅིག་ད་ལྟོ་ང་བཅས་ར་འབྲུག་ནང་འཁོད་ནང་ལུ་འཕྲུལ་ཆས་ལག་ལེན་འཐབ་མི་འདི་ར་འཐབ་མི་རྒྱལ་ཁབ་མང་རབས་ཅིག་འདུག། ཏེ་ཨ་ནི་ཅིག་འབྲུག་རྒྱལ་ཁབ་ལུ་དྲག་པས་ཟེར་མནོ་སྟེ་གིས་སྦེ་ཏེ་བཙག་འཐུ་ལྷན་ཚོགས་ཀྱིས་ར་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཞུ་གཏུགས་གནང་ནུག། ཏེ་དེ་ལེགས་ཤོམ་འདུག། ཏེ་མིན་ནུག་ཟེར་སླབ་མི་ད་ལྟོ་ག་ཡང་མ་ཐོན་མས། ལགས། ཏེ་ཨིན་ད་ར་འབད་དེ་འབད་ཟེར་ཞུ་རུང་བཙག་འཐུ་དང་འབྲེལ་བ་གི་ཡོད་མི་འདི་ཚུ་འཕྲུལ་ཆས་ཀྱི་ཐོག་ལས་ལག་ལེན་འཐབ་ནི་ན་ག་དེ་སྦེ་གཟིགས་ནི་ན་འདི་བཙག་འཐུ་གི་བཅའ་ཁྲིམས་དང་ཏེ་འདི་དང་བཅའ་ཁྲིམས་དང་འཁྲིལ་འཁྲིལ་བའི་གི་ཏེ་རོགས་སྒྲིག་གཞི་འདི་ཚུ་དང་འཁྲིལ་ཏེ་གིས་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ར་བཅའ་ཡིག་འདི་གི་ནང་འཁོད་ནང་ལུ་མི་སེར་ལུ་ཞབས་ཏོག་ཕུལ་ནི་གི་མ་གཏོགས་ཏེ་འདི་ནང་བཙག་འཐུ་གི་ཏེ་དོན་ཚན་ཐད་ཀར་དུ་སྦེ་ཚུད་དེ་མེད་པ་ལགས། ལགས། ལགས་སོ། ལགས་སོ། ངེ་གི་དྲི་བ་འདི་ཨ་ནི་ལགས། ཨ་ནི་ཨང་གནས་ཅན་གྱི་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་འདི་སྤྱོད་པའི་ཞོར་ཚོགས་རྒྱན་བཙུགས་ནི་གི་ཐོབ་དབང་སྤྱོད་ཚུགས་ག་ཟེར་མི་འདི། འདི་ཅིག་མི་རྗེ་བློན་པོ་གིས་གསུང་ད་རུང་བཏུབ་པས། ལགས། མ་གཞི་ང་བཅས་བཙག་འཐུ་གི་སྐབས་ལུ་ཏེ་ཚོགས་རྒྱན་བཙུགས་ད་ཏེ་ད་ལྟོ་ཏེ་གློག་རིག་གི་ཐོག་ལས་བཙུགས་མ་ཚུགས་མི་དོན་དག་ངོ་མ་འདི་ར་ད་མི་ངོམ་འདི་ཨིན་ཅི་མིན་ཅི་ཨ་ནི་མི་ངོམ་འདི་ཨིན་ན་མེན་ན་ཟེར་མི་གི་བརྟག་དཔྱད་འབད་མ་ཚུགས་ནི་འདི་གིས་ ད་ང་གིས་འབད་བ་ཅིན་ཨ་ནི་གི་ཨིན་ཟེར་ཞུ་ནི། ལགས། ད་ང་བཅས་ར་བཅའ་ཡིག་ཅིག་ཡོད། བཅའ་ཁྲིམས་ཅིག་ཡོད། འདི་ནང་ལས་ཏེ་གློག་རིག་འཕྲུལ་རིག་འདི་ཚུ་ག་ར་གཏན་འཁེལ་འགྱོ། ཏེ་ད་ཅི་ཞུ་དོ་སྦེ་སྒེར་གསང་གི་གསང་བ་སྲུང་སྐྱོབ་ག་ར་འདི་ནང་ཡོད་ཞིནམ་ལས་ད་མི་ངོམ་འདི་ཁོ་ར་ཨིན་མོ་ར་ཨིན་ཟེར་མི་འདི་གཏན་འཁེལ་འགྱོ་བ་ཅིན་ཏེ་བཙག་འཐུ་གི་ཚོགས་རྒྱན་བཙུགས་ནི་གི་གོ་སྐབས་ཡོད་ཟེར། ལགས། ད་དེ་སྦེ་མ་པ་བཅའ་ཁྲིམས་ནང་རོགས་བཙག་འཐུ་གི་བཅའ་ཁྲིམས་ནང་བསྒྱུར་བཅོས་འབད་དགོ། དེ་འབདཝ་ད་གོ་སྐབས་འདི་འདི་གིས་སྦེ་བཟོ་འོང་ཟེར་མི་འདི་ཏེ་ཨ་ནི་བཟོ་ཐབས་འདྲཝ་ཅིག་འབད་བ་ཅིན་ང་བཅས་ར་ས་ཁོངས་ནང་འགྱོ་སྦེ་ཚོགས་རྒྱན་བཙུགས་མ་དགོ་པར་ལུ་འབྲུག་རྒྱལ་ཁབ་ནང་མ་བཞུགས་ཏེ་འབད་རུང་གཞན་ཁ་རྒྱལ་ཁབ་ནང་ལས་ཕར་བཞུགས་མི་འདི་ཚུ་འབྲུག་མི་འདི་ཚུ་ག་ར་ཏེ་ཚོགས་རྒྱན་བཙུགས་ནི་གི་གོ་སྐབས་འདི་སྦོམ་སྦེ་འདི་གིས་སྦེ་བཟོ་ནི་བཟུམ་ཅིག་ང་གིས་འདི་ཅིག་མཇལཝ་མས་ཟེར་ཞུ་ནི་ལགས། ལགས་ལགས། ནཱ་ཚོགས་ཆུང་གི་འཐུས་མི་ལུ་ང་འཕྲོ་མཐུད་དེ་ར་གོ་སྐབས་ཅིག་ཨ་ནི་ཕུལ་གེ་ལགས། ང་བཅས་ར་ད་རེས་ཅིག་གསུང་ནི་ཡོད་པས་ན་ལགས། ཨ་ནི་བཙག་འཐུ་གི་འབྲེལ་བ་གི་ནང་ལུ་ཏེ་ང་ར་གིས་མནོ་བསམ་བཏང་སྟེ་འབད་དེ་འབད་རུང་ར་ཏེ་དོན་གཅོད་ར་ང་བཅས་ཀྱིས་བཅའ་ཁྲིམས་ཅིག་བཟོ་སྨོ་ལགས། ལགས། ཏེ་ང་བཅས་ར་གིས་ནམ་ཡང་ནཱ་འབྲུག་རྒྱལ་ཁབ་ནང་ལུ་ལག་ལེན་འཐབ་མ་མྱོང་མི་གི་འཕྲུལ་རིག་གསརཔ་ཅིག་གཞི་བཙུགས་སྦེ་ཏེ་དེ་ནང་འདི་ནང་ལས་རོགས་གོང་འཕེལ་འགྱོ་བའི་གི་རྒྱལ་ཁབ་འདི་ཚུ་གིས་ཡང་ང་བཅས་ལུ་ཡིད་ཆེས་འདྲོངས། ང་བཅས་ཀྱི་རིམ་ལུགས་འདི་ཚུ་ཡང་ཁོང་གིས་ཚོང་སྒྱུར་གྱི་ཐོག་ལས་སྦེ་ཉོ་ནི་གི་ཁས་ལེན་ཡང་འབད་འདུག་ཟེར་ཞུ་ནི་ལགས། ལགས། ད་ཨ་ནི་བཟུམ་གྱི་གནས་ཚད་ནང་ལྷོད་ཚར་བའི་སྒང་ལས་ཏེ་བཙག་འཐུ་ལྷན་ཚོགས་ཀྱིས་འབད་དེ་འབད་རུང་ར་ཏེ་ངོ་མ་འདི་ར་བཙག་འཐུ་གི་སྒང་ལུ་འདི་ང་བཅས་ཟད་འགྲོ་འདི་མེད་པ། གཞུང་ལུ་ཟད་འགྲོ་ལགས། ཅིག་ཤོས་འདི་ར་ཟད་འགྲོ་ཨིན་མས་པ་ལགས། ད་ཨ་ནི་བཟུམ་གྱི་རིམ་ལུགས་ཏེ་ད་ཅི་ནཱ་མཛོད་ཟེར་ཝ་ལེཊ་ཟེར་སླབ་མས་སྨོ་ལགས། ལགས། ཏེ་ཝ་ལེཊ་ཀྱི་ནང་ན་ལུ་ཏེ་རང་གི་མི་ཁུངས་ངོ་སྤྲོད་ལག་ཁྱེར་དང་ཏེ་བི་པི་ཀཱཌ་ཟེར་སླབ་མས། ཏེ་མ་པ་འདི་ད་རེས་མི་ཁུངས་ངོ་སྤྲོད་ཀྱི་ཨང་འདི་ར་ཨིན་ལགས། ལགས། ད་ཨ་ནི་འདི་ར་འདི་ནང་ཡོད་འབད་བ་ཅིན་ད་མི་རྗེ་བློན་པོ་གིས་ནཱ་ལུ་གསུང་དོ་བཟུམ་སྦེ་ཏེ་ང་ར་ཁ་ཐུག་ལས་འབད་དེ་འབད་རུང་ཏེ་ང་བཅས་ཀྱིས་ཞུ་མ་དགོ་པར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་རང་གིས་སྦེ་ཏེ་ད་རེས་ནངས་པ་གི་འཕྲུལ་གྱི་འགྱུར་བ་དང་འཁྲིལ་ཏེ་གིས་སྦེ་ཨ་ནི་བཟུམ་གྱི་ལམ་ལུགས་ཅིག་ཏེ་གཞི་བཙུགས་འབད་དེ་གིས་སྦེ་ཐབས་ལམ་འདི་སྒྲིང་སྒྲི་སྦེ་ཏེ་བཟོ་ད་པ་ཅིན་ཏེ་འཇམ་ཏོང་ཏོ་སྦེ་བཟོ་ད་པ་ཅིན་ཏེ་ཚོགས་རྒྱན་བཙུགས་མི་ཡང་བརྒྱ་ཆ་ལས་བརྒྱ་ལགས། ཏེ་ཐོན་ཚུགས་ནི་མས་ཟེར་ཞུ་ནི་ལགས། ཏེ་བཅའ་ཁྲིམས་ནང་ལུ་ར་མེད་ཟེར་ཏེ་རྡོབ་རྡེག་སྡོད་པ་ཅིན་ཏེ་ལོ་50་གི་རྒྱབ་ལས་འདི་ཏེ་ང་བཅས་ཀྱི་ལགས་སོ། ནཱ་བཅའ་ཁྲིམས་འདི་ཆ་འཇོག་གྲུབ་པའི་ཏེ་ལག་ལེན་འཐབ་མི་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་ང་ར་ཁ་ཐུག་ལས་འབད་རུང་ཏེ་ད་རང་རང་སོ་སོ་གི་དབང་ཚད་རང་སོ་སོ་གི་ལས་སྡེ་དང་དབང་འཛིན་ལུ་འདུག། ཏེ་ཁོང་ར་ཁ་ཐུག་ལས་འབད་རུང་ར་ཞིབ་འཚོལ་ཅིག་གནང་། ཏེ་ཆ་འདི་ཚུ་གཡོག་བཀོལ་བཏུབ་པ་འབད་བ་ཅིན་སྨོ་ལགས། གཡོག་བཀོལ་ཚུགས་པ་ཅིན་ཕན་རླབས་ཡོད་པ་ཅིན་ཏེ་ལག་ལེན་འཐབ་དགོཔ་འོང་ཟེར་ཞུ་ནི་ལགས། ལགས་ལགས། འཕྲོ་མཐུད་དེ་ར་ང་འཐུས་མི་ལས་མཇུག་བསྡུ་གེ་ལགས། ད་རེས་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་འདི་ལས་བརྟེན་ཏེ་གིས་ངོ་རྟགས་འདི་གི་རིམ་ལུགས་འདི་སྤྱོདཔ་ད་ལུ་ཞབས་ཏོག་ལེན་མི་ཚུ་གིས་ལོག་སྤྱོད་རེ་འབད་དེ་སྤྱོད་ཐངས་འདི་རིམ་པ་དང་འཁྲིལ་ཏེ་གིས་སྦེ་འགྱོ་མ་ཚུགསཔ་འགྱོ་ཅི་འབད་བ་ཅིན་བཅུད་བསྡུ་སྟེ་གིས་སྦེ་གསུང་གནང་ཟེར་ལགས། ཕྱི་གསལ་ནང་གསལ་རྐྱབ་དགོཔ་མིན་འདུག་ལགས། ཁྲིམས་དང་ཉེས་ཆད་ཅིག་ག་ཅི་ར་ཡོད་ག་ཟེར། ལགས་སོ། ཏེ་མ་པ་ང་བཅས་ར་བཅའ་ཡིག་བཅའ་ཁྲིམས་རེ་རེ་ཏེ་ཆ་འཇོག་གྲུབ་ད་ལུ་ཏེ་བཅའ་ཁྲིམས་དང་འབྲེལ་བ་ཡོད་པའི་གི་ཏེ་ཉེས་ཁྲིམས་དང་ཉེས་བྱ་དུམ་གྲ་རེ་བཙུགས་དགོཔ་ཁག་ཆེ། ཏེ་དེ་མེད་པ་ཅིན་འཚེར་སྣང་མེད། ཏེ་བཅའ་ཁྲིམས་འདི་གི་ཏེ་ཤུགས་འདི་ཏེ་ག་ནི་ཡང་མི་འོང་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་འདི་ནང་ལས་དོན་ཚན་དག་པ་ཅིག་ཉེས་ཁྲིམས་ཡོད་ཟེར་ཞུ་ནི་ལགས། ད་དཔེར་ན་དབྱེ་རིམ་བཞི་པ་དང་གསུམ་པ་མཐོ་ཤོས་ར་དབྱེ་རིམ་གསུམ་པ་ཨིན་མས། གསུམ་པ་འདི་ག་བཟུམ་ཅིག་ལུ་ཕོག་ནི་སྨོ་ཟེར་བ་ཅིན་ད་རུང་ད་ཏེ་གཞུང་གི་ཁ་ཐུག་ལས་གཞི་བཙུགས་གནང་མི་གི་རིམ་ལུགས་དང་འཕྲུལ་ཆས་ཀྱི་རིགས་འདི་ལུ་གནོདཔ་བཀལ་བ་ཅིན་ལགས། མེདཔ་བཏང་པ་ཅིན་ཏེ་དབྱེ་རིམ་གསུམ་ཕོག་ཟེར་ཡོད་ལགས། ཏེ་གལ་སྲིད་ཀྱི་མི་ངོམ་ཅིག་གིས་ད་ངེ་གི་གནས་སྡུད་འདི་གཞན་མི་ཅིག་གིས་ཨརཝ་བརྐུ་སྟེ་གིས་སྦེ་ང་གིས་ཁོ་ལུ་ལོག་སྟེར་ཏེ་གིས་སྦེ་ངེ་གི་རྒྱབ་ལས་ཏེ་ལག་ལེན་ཅིག་འཐབ་གནང་ཟེར། ཡང་དངུལ་ཁང་ཨིན་པ་ཅིན་དངུལ་ཁང་གིས་ང་གིས་ཏེ་ལོག་སྟེར་ཏེ་གིས་སྦེ་དངུལ་ཁང་དང་གཅིག་ཁར་འབྲེལ་བ་འཐབ་པའི་གི་ཤུལ་ལུ་དངུལ་ཁང་གིས་ནི་ལོག་སྤྱོད་འབད་ད་པ་ཅིན་ཏེ་དབྱེ་རིམ་བཞི་པ་ཟེར་ལོ་ངོ་གསུམ་ལས་ལྔ་གི་བར་ན་ལུ་ཁྲིམས་ཕོག་ཟེར། ཏེ་ཉེས་མེད་པའི་གི་རིགས་འདི་ཚུ་ཏེ་ང་བཅས་ལུ་ཉེས་ཁྲ་ཟེར་སླབ་མས། ལོ་ངོ་གསུམ་གྱི་འོག་འཇུག། ལགས། ད་ཨ་ནི་བཟུམ་གྱི་ཏེ་ཉེས་བྱ་འབད་དེ་འབད་རུང་ར་རྒུད་འཐུས་སྤྲོད་དགོཔ་སྦེ་ཡོད་པས་ལགས། ལགས། ཏེ་ག་དེམ་ཅིག་སྦེ་ང་བཅས་ར་གི་གནས་སྡུད་འདི་ལོག་སྤྱོད་འབདཝ་ལས་བརྟེན་ཏེ་གིས་རང་གི་ཚོང་ལུ་གནོད་པ་ཕོགཔ་ཡང་ན་འོང་འབབ་ལུ་གནོད་པ་ཕོག་སྟེ་འབད་བ་ཅིན་ག་དེམ་ཅིག་གི་འོང་འབབ་གནོད་པ་ཕོག་ཅི་ག་དེ་ག་ར་རོགས་ཁྲིམས་ཀྱི་ཁ་ཐུག་ལས་སྦེ་དབྱེ་ཞིབ་མཛད་ཞིནམ་ལས་ཏེ་འབུམ་ལས་བཅད་དེ་འབད་རུང་འདྲ་ས་ཡ་ལས་བཅད་དེ་འབད་རུང་འདྲ་རྒུད་འཐུས་སྤྲོད་དགོ་པའི་གི་ཏེ་ཁྲིམས་ཀྱི་དོན་ཚན་འདི་ཚུ་ཡོད་ཟེར་ཞུ་ནི་ལགས། ལགས་ལགས། མི་རྗེ་བློན་པོ་གིས་མཇུག་ཅིག་ད་རེས་ཀྱི་དོན་ཚན་འདི་ཚུ་རིམ་པ་བཞིན་དུ་སྦེ་ང་ར་གིས་གོ་རིམ་སྒྲིག་སྟེ་ཕུལ་མི་ཚུགས་པས། དོན་ཚན་མང་ནི་དེ་གིས་མི་སྡེ་གིས་མཁྱེན་དགོཔ་ངེས་ཏིག་ཡོད་མི་ཅིག་བཅུད་བསྡུ་སྟེ་གིས་སྦེ་སྐར་མ་གཅིག་ནང་གསུང་གནང་ཟེར། ལགས་ལགས། མ་གཞི་མ་པ་ང་བཅས་དཔའ་ཡམ་བསྐྱེད་དགོ་པས་ཟེར་ཞུ་ནི། ད་ལགས། ཨ་ནི་བཟུམ་གྱི་འཕྲུལ་རིག་འདི་འབྲུག་རྒྱལ་ཁབ་ནང་ཏེ་འགོ་དང་པ་འཛམ་གླིང་ནང་འགོ་དང་པ་ཅིག་ཨིན། ཏེ་བཅའ་ཁྲིམས་ཅིག་ཡོད། ཁྲིམས་ཀྱིས་འདི་ལུ་རྒྱབ་སྐྱོར་ཡང་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་རྐྱངམ་ཅིག་མེན་པར་གཞན་རྒྱལ་ཁབ་ནང་ལས་རྒྱལ་སྤྱི་ནང་ལས་ར་ལག་ལེན་འཐབ་ནི་གི་གོ་སྐབས་སྦོམ་སྦེ་འབྲུག་རྒྱལ་ཁབ་ཀྱི་དཔེ་ལེགས་ཤོམ་སྦེ་སྟོན་ནི་གི་གཞན་གྱིས་དཔེ་ལྟ་ནི་གི་ཏེ་གོ་སྐབས་སྦོམ་སྦེ་ར་འགྱོཝ་མས། དེ་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་འདི་སྨོན་ལམ་འདི་ཡང་ཏེ་འདི་ལེགས་ཤོམ་སྦེ་འགྱོ་བཅུག་ཟེར་ཏེ་མི་སེར་གྱི་ཁ་ཐུག་ལས་འབད་དེ་རུང་དེའི་ཤུལ་ལས་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་མི་གི་ཏེ་ཁོང་རའི་ཁ་ཐུག་ལས་འབད་རུང་ཏེ་སྨོན་ལམ་ཅིག་བཏབ་སྦེ་ཏེ་ལེགས་ཤོམ་སྦེ་འགྱོ་བཅུག་ནི་གི་ཏེ་ཐབས་ཤེས་སྨོན་ལམ་ཅིག་ཏེ་བཏབ་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། མཇུག་ར་ང་ནཱ་ཚོགས་ཆུང་གི་ཁྲི་འཛིན་ལས་སྦེ་མཇུག་བསྡུ་གེ་ཟེར་ལགས། ང་ར་གི་ཁ་ཐུག་ལས་དྲི་བ་ལོགས་སུ་སྦེ་མི་ཞུ། ད་ཅི་ལས་ལོག་ཅི་ལོག་ཅི་ར་གོ་སྐབས་ལེན་ཏེ་ལགས། མཇུག་ཅིག་སྐར་མ་གཅིག་ནང་མཇུག་བསྡུ་གནང་ཟེར། ལགས། ད་རྒྱལ་ཡོངས་ཨང་གནས་ཅན་འདི་ང་བཅས་ར་འབྲུག་རྒྱལ་ཁབ་ནང་འཛམ་གླིང་ནང་ལུ་ར་ཏེ་འདི་བཅའ་ཡིག་འདི་འགོ་དང་པ་ཨིན་མས་ལགས། ལགས། འདི་ནང་དོན་ཉིད་ལས་རྒྱལ་རབས་ཅན་གྱི་ཏེ་བཅའ་ཡིག་ཅིག་ཨིན་མས། འདི་གིས་མི་སེར་དམངས་ལུ་འཕྲལ་ཕུགས་གཉིས་ལུ་ཕན་ཐོགས་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ནང་དོན་ཉིད་ལས་ཏེ་ད་ཅི་ནཱ་གིས་གསུངས་མི་གི་ཝེ་ལེཊ་འདི་གི་ནང་འཁོད་ནང་ལས་ཚོགས་རྒྱན་བཙུགས་ཆོག་ག་ཟེར་བ་ཅིན་འདི་ཏེ་རྩ་ཚིག་གི་བཅའ་ཁྲིམས་དང་འཁྲིལ་འོང་ཟེར་མི་ཞུ་མི་ཨ་ནི། ལགས། ཝེ་ལེཊ་འདི་ལག་ལེན་འཐབ་སྟེ་གི་སྦེ་ཌི་ཇི་ཊལ་ཨའི་ཌེན་ཊི་ཨང་གནས་ཅན་གྱི་ངོ་རྟགས་འདི་ལག་ལེན་འཐབ་སྟེ་གི་སྦེ་ད་ལྟོ་ངོས་འཛིན་འདྲ་པར་དང་ངོ་སྤྲོད་ལག་ཁྱེར་འབག་དོ་བཟུམ་སྦེ་ང་བཅས་ར་ཨང་གནས་ཅན་གྱི་ངོ་རྟགས་ཌི་ཇི་ཊལ་ཨའི་ཌེན་ཊི་འདི་འབག་པ་ཅིན་ཏེ་དེ་གཉིས་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ཧིང་སངས་ས་སྦེ་བཟོ་དགོ་པས། འཕྲུལ་ཆས་འདི་ནང་འཁོད་ནང་སྦེ་ཚོགས་རྒྱན་བཙུགས་ནི་ཡོད་ག་ཟེར་བ་ཅིན་ཏེ་འདི་བཅའ་ཁྲིམས་དང་འཁྲིལ་དགོ་འོང་ཟེར་མི་ཞུ་མི་འདི་ཨ་ནི། ལགས་སོ་ལགས། ཏེ་ལགས་སོ། ང་བཅས་ཀྱིས་ཞུ་མ་ཤེས་རུང་ནཱ་བུ་གིས་གསན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ང་ར་གི་ཁ་ཐུག་ལས་འཐུས་མི་ལུ་ལོགས་སུ་སྦེ་གོ་སྐབས་ཕུལ་ཐབས་མ་བྱུང་ཟེར་ལགས། དུས་ཚོད་ཀྱི་ཁེ་ཕན་བལྟ་སྟེ་གི་སྦེ། མ་གཞི་ད་རེས་ཀྱི་རིམ་ལུགས་འདི་ང་བཅས་ར་རྒྱལ་ཁབ་ནང་སྤྱོད་ཆོག་ཆོག་སྦེ་ཡར་སོང་ཟེར་ཞབས་ཏོག་ལས་སྤྱོད་ཚུགས་པ་ཅིན་ཡོདཔ་ཏེ་ཞབས་ཏོག་གི་རིམ་པ་15་དེ་ཅིག་གྲ་སྒྲིག་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་ད་རེས་ཀྱི་ལོ་སྤྱི་ལོ་2023་དང་24་གི་འཆར་དངུལ་བཅའ་སྒོ་ནང་ཨིནམ་བཟུམ་ཅིག་འབད་རུང་ས་ཡ་160་དེ་ཅིག་རིམ་ལུགས་འདི་སྤྱོད་ནི་གི་དོན་ལུ་སྦེ་བཞག་སྟེ་གི་སྦེ་འདུག་ཟེར། ད་ང་བཅས་ཀྱིས་ད་རེས་ཀྱི་ལས་རིམ་འདི་གོ་བརྡ་གི་ལས་རིམ་ཅིག་སྦེ་ཕུལ་ཨིན་ཏེ་གི་སྦེ་འབད་རུང་འཕྲུལ་རིག་དང་འབྲེལ་བའི་གི་མིང་ཚིག་དང་གོ་བརྡ་སྤེལ་དགོཔ་ལེ་ཤ་འབདཝ་ད་གོ་བ་གོ་ཚུགས་པར་ལཱ་ཁག་བཏང་བཏང་འོང་ཟེར་ཞུ་ནི་ལགས། ཨིན་རུང་གོ་བརྡ་སྤེལ་ནི་གི་འཆར་གཞི་དེ་ཚུ་ཡང་ནཱ་ལས་ཕར་སྒྲིག་སྟེ་ཡོདཔ་སྦེ་རོགས་མི་རྗེ་བློན་པོ་གིས་ཐུགས་འཆར་སྦེ་གསུངས་གནང་སྟེ་དེ་སྦེ་ར་འགྱོ་ཚུགས་པའི་གི་རེ་བ་དང་གཅིག་ཁར་ད་རེས་ཀྱི་རིམ་ལུགས་འདི་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ནང་འཕྲུལ་རིག་གི་གོང་འཕེལ་འདི་སྔར་བ་ལྷག་སྦེ་ཐོན་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་དང་གཅིག་ཁར་ནཱ་བུ་གིས་ནཱ་བྱོན་གནང་སྟེ་གི་སྦེ་མ་བཏུབ་བཏུབ་སྦེ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་བདུན་པའི་སྤྱི་ཚེས་16་ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973་ལས་སྤྱི་ལོ་1985་ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཊུ་ཀོན་བེན་དང་སེན་ཇོ་སེབ་ནོརཐ་པོའིནཊ་སེན་པོལ་སློབ་གྲྭ་དེ་ལས་ཐིམ་ཕུ་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16་ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17་ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། ཨ་མ་རོན་གྱི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། ཨ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨ་མ་རོན་བེ་ཊི་རི་གི་རིགས་ཨ་མ་རོན་པྲོ། ཨ་མ་རོན་ཕློ། ཨ་མ་རོན་གོ། ཨ་མ་རོན་བེལེཀ། ཨ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20་ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨ་མ་རོན་བློ་གཏད་ཚུགས་པའི་ཨ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. སྤ་རོ་བྲག་དཀར་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་རང་རིགས་སྨན་གྱི་ལྗོངས་འདིར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་སྐུ་འཁོར་ལྷན་རྒྱས་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་5་པའི་ཚེས་6་ལས་ཚེས་8་ཚུན་བཛྲ་གུ་རུ་དུང་སྒྲུབ་ཚོགས་ནི་དང་ཚེས་8་ལུ་གུ་རུའི་མཐོང་གྲོལ་མཇལ་ཁ་དང་གུ་རུ་དྲག་དམར་གྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་ཚེས་5་གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་77227878ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ བཟོ་བཀོད་དང་ཊ་ཡར་ཐིག་རིས་འགྲན་ཟླ་འབད་མི་གཞི་རྟེན་བཟོ་སྐྲུན་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་13གྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་རྐང་འཁོར་བཏང་མི་དང་རྐང་འགྲུལ་དེ་ལས་གཞན་མི་འཁོར་ལམ་ལག་ལེན་འཐབ་མི་ཚུ་གི་དོན་ལུ་ཉེན་སྲུང་ཐབས་ལམ་སྟོན་ཐབས་ལུ་དབང་འཛིན་གྱིས་འགག་སྡེ་དང་མཉམ་འབྲེལ་འབད་དེ་ལམ་ལུགས་ཚུ་ལག་ལེན་འཐབ་ནི་ཨིན་ཟེར་མས། རྐང་འཁོར་གྱི་ལམ་ལུགས་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། དེ་འབདཝ་ལས་རྐང་འཁོར་བཏང་མི་ཚུ་གིས་རང་དང་གཞན་མི་ཉེན་སྲུང་གི་དོན་ལུ་ལམ་ལུགས་ཚུ་ངོས་ལེན་འབད་གནང་ཟེར་ཨིནམ་ད་འཐུས་ཤོར་བྱུང་མི་ཚུ་ལམ་ལུགས་དང་འཁྲིལ་ངོས་ལེན་འབད་འོང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཨེར་ཀོན་གེསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་3ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ཡང་ན་procurement@bt.bt གི་ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་མཛོད་ལས་སྡེ་གིས་གསལ་བསྒྲགས་འབད་མི་ནང་རྒྱུ་ཆ་དང་གཞན་མི་མཐུན་རྐྱེན་ཚུ་གི་གོང་ཚད་མར་ཕབ་འགྱོཝ་ལས་བརྟེན་ཐོན་སྐྱེད་ཀྱི་རིགས་གཟེམ་དང་ནོར་གྱི་ཆ་དེ་ལས་ཕགཔ་གི་ལྟོ་ཚུ་གི་གོང་ཚད་ཚུ་སྤྱི་ཟླ་6པའི་སྤྱི་ཚེས་19ལས་བརྒྱ་ཆ་3དང་4དེ་ཅིག་མར་ཕབ་འབད་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་ལུ་རྒྱུ་ཆ་དང་གཞན་མི་འཐུས་ཚུ་ཡར་སེང་མར་ཕབ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་སྐོར་ལས་ལྟ་རྟོག་འབད་ཐོག་ལས་གོང་ཚད་ཚུ་ཡང་དེ་དང་འབྲེལ་ཞབས་ཏོག་ཕུལ་ནི་ཟེར་མས། Kuzuzangpo and welcome to BBS News. I'm Kezang Wangmo. In the headlines. Government looking at increasing ferrosilicon export to offset country's trade deficit. National Digital Identity System to ensure digital inclusion, accessibility and equity for persons with disabilities. And National Mushroom Center identifies 50 poisonous mushrooms, around 5,000 yet to be identified. Increasing the export of ferrosilicon is one of several strategies the government is looking at to offset the country's negative balance of trade. This was shared by the Minister for Foreign Affairs and External Trade at the National Assembly question hour session today. The minister was questioned on the government's plans and strategies in regard to the growing trade deficit. A trade deficit occurs when the value of a country's imports exceeds the value of its exports. According to Bhutan Trade Statistics 2022, the country's total exports amounted to more than 56 billion ngultrum. Bhutan's total imports in 2022 reached almost 119 billion ngultrum. The Minister for Foreign Affairs and External Trade shared that of the total exports, the highest was that of ferrosilicon, totaling up to 19 billion ngultrum. Other exports included hydroelectricity and mines and minerals, which were heavily affected during the pandemic, leading to a drastic decrease in the country's exports. གཅིག་འདི་ཕྱི་ཚོང་འདི་ད་རེས་སྦོམ་ཤོས། One of the biggest commerce in the country that is generating even higher profits than hydroelectricity is that of the sale of ferrosilicon. Currently, we have over 20 people who are interested in starting ferrosilicon businesses in the country. སྤྲོ་བ་སྐྱེ་མི་ཡོདཔ་ཅིག་ཁལ་ཧབ་ཅིག་ཡོད་ཟེར་ཞུ་ནི། However, he added the insufficiency of electricity has disrupted the process of granting permission to the interested businesses. He said electricity projects are being prioritized in order to focus on developing the ferrosilicon business. The minister also outlined several other strategies to strengthen trade. One he shared is the ongoing discussions with neighboring countries to facilitate trade. Another is to prioritize certification and standardization of local goods. གཙོ་བོ་ར་ཚོང་འབྲེལ་འདི་སྦོམ་སྦེ་འཐབ་དགོ་པ་ཅིན། In order to enhance commerce, Certification and standardization has to be prioritized, which will assist trade with 185 countries, which is currently being established between India and Singapore. ཏེ་འབད་དོ་ཟེར་ཞུ་ནི་སྦེ་ཨིན། He added, industrial estates and heavy taxation on imported goods have also been established to promote the domestic industry. He said trade fairs and the mini dry ports have also helped promote exports. Lyonpo Dr. Tandi also highlighted notable trade projects such as the Traffic in Transit Agreement with Bangladesh, as well as the preferential trade agreements signed with Thailand and Bangladesh that will help increase the country's exports. According to the minister, the largest import category last year was IT-related equipment, which accounted for 12 billion ngultrum. Rice imports amounted to 3 billion ngultrum, while import of smartphones totaled to almost 2 billion ngultrum. Tsering Deki for BBS News. In more Parliament news, the National Assembly today held a thorough deliberation on whether to retrench or give for private sector takeover of the underperforming state-owned enterprises. The Economic and Finance Committee revealed that out of the 13 state-owned enterprises, 10 have experienced substantial losses. Deliberating on the three recommendations made by the Economic and Finance Committee of the National Assembly, the House saw an extensive discussion concerning the future of the non-performing SOEs. ད་ལྟོ་གཞུང་ལས་དབང་བའི་ལས་འཛིན་ཚུ་གིས་ཕྱག་ལཱ་གནང་མི་ཚུ་ Since many SOEs under the government is running under losses, has the government held any thoughts or done any work to hand over these underperforming SOEs to the private sectors? The country's debt is increasing and it is high time that we promote the private sector. གོང་འཕེལ་བཏང་ནི་གི་རན་ར་རན་ཆི་ནུག། གཞུང་གི་ཁ་ཐུག་ལས་ད་རུང་གཟིགས་དགོཔ་ཅིག་འདུག་ཟེར་ཞུ་ནི། ང་བཅས་རའི་གཞུང་དབང་གི་ལས་འཛིན་འདི་ཚུ་ཏེ་ Our state-owned enterprises are working hard but are struggling to make profits. Likewise, some of the SOEs are only there to provide various services to the public. It is challenging to hand over such SOEs to the private sector, but I think we should hand over the non-performing profit-oriented enterprises to the private sector soon. དེ་ལུ་སྤྲོད་པ་ཅིན་ཏེ་སྟབས་བདེ་ནི་བཟུམ་ཅིག་སྦེ་འདུག་ཟེར་ཞུ་ནི་ལགས། In response, the finance minister informed the House that, for now, state-owned enterprises under the Druk Holding Investments only have a debt of over 41 billion ngultrum and that they can repay the loans on time. བུ་ལོན་འདི་ཚུ་མང་ཆེ་ཤོས་ཅིག་ད་རུང་ང་བཅས་ར་འབྲུག་ཆོས་འབྱུང་ནང་གཞི་བཟུང་གི་ Most of the debts are under DHI, and under DHI there are about 22 state-owned enterprises. It is the government's investment arm. As such, most of the enterprises and projects have the potential to make good profit and also be an example for the private sector in the country. སྒེར་སྡེ་ལུ་དཔེ་སྟོན་གསརཔ་བཟོ་ཚུགས་པའི་གི་ཏེ་ལས་འགུལ་ཙང་ཙ་ར་ཡོད་ཟེར་ཞུ་ནི། Lyonpo further added, it will not be easy to hand over the underperforming state-owned enterprises to the private sector, especially the 13 SOEs under the Finance Ministry. He said these enterprises hold social responsibilities and play a vital role in providing essential services to public. The chairperson of the Economic and Finance Committee, however, claimed that the SOEs like Bhutan Livestock Development Corporation Limited, Food Corporation of Bhutan Limited, and Farm Machinery Corporation Limited should be shut down immediately. Likewise, the committee suggested that Kuensel Corporation be handed over to the private sector. BLDC ཟེར་མི་འདི་མི་སེར་དང་གཅིག་ཁར་དོ་འགྲན་རྐྱབ་མས་ཟེར་ལགས། མ་ད་ད་ཅི་གོང་དུ་ BLDCL today is competing with farmers. Rather than focusing on primary production, BLDCL is selling butter, cheese, and eggs and competing with local farmers. This office should be closed immediately. Likewise, FMCL is not manufacturing power tillers and grass cutting machines here. གནང་པས་ཟེར་བ་ཅིན་པ་ཝར་ཊི་ལར་འཕྲུལ་ཆས་ནཱ་བཟོ་སྐྲུན་འབད་དོ་ག་ལགས། མེ་ནུ་ཕེག་ཅར་ནཱ་འབད་ཡི་ཟེར་བ་ཅིན་ངོས་ལེན་ཡོད་ལགས། The Agriculture Minister, however, said that these three SOEs, which come under the Agriculture Ministry, cannot be closed or handed over to the private sector, as it plays an important role in ensuring reliable and adequate food supply. In agreement with the Agriculture Minister's stance, the Finance Minister supported retaining the SOEs but suggested the possibility of retrenchment instead of complete closure. Similarly, the House also deliberated on the two other recommendations. One is on developing the tourism sector by continuing to improve the incentive packages and other viable strategies to attract more tourists. The other recommendation is to reinstate the credit access for those economic activities that do not generate adverse implications on the reserve. The House will adopt the annual budget appropriation bill tomorrow. For Pasang Dorji in Samtse, this is Deki Lhazom for BBS News. And the Druk Green Power Corporation, along with a panel of experts from France and Italy, is currently updating the detailed project report, or DPR, of the 1,125 megawatt hydropower plant at Dorjilung in Mongar. The Energy and Natural Resources Minister Loknath Sharma said this during the question hour session of the National Assembly today. The DPR is an extensive outline of a project with essential information such as the resources and tasks to be carried out to make the project successful. The minister said 4 million ngultrum has been allocated for the update of DPR by the World Bank. The first report was conducted in 2015. The minister was responding to Mongar MP Karma Lhamo's question. Completing the groundwork for the Dorjilung hydropower project by 2023 was one of the pledges made by MP Karma Lhamo during the by-election 2 years ago. DPR འདི་ར་འདི་མཇུག་བསྡུ་ནི་གི་དོན་ལུ་འདི་ For the DPR to be updated, it will take about 8 to 9 months. Meanwhile, we are working on finding a budget for the project. Funding from one bank is not enough for this project. We are collaborating with the World Bank to execute this project. The project will cost 1.4 billion US dollars. The World Bank has agreed to provide 300 million US dollars. However, this will not be sufficient for the project. So, the bank is working on building consortium with other banks such as ADB, JICA, and OPEC. བཏོན་ནི་གི་རྩིས་ཁྲ་འདི་ཚུ་ཡང་བཏོན་ཡི་ཟེར་ཞུ་ནི་སྦེ་ལགས། At the question hour session today, issues were raised about people still having to use the Check Post Management System, or CPMS, at the border gates while entering and exiting the country. To this, the Home Affairs Minister said the CPMS will remain a necessity at the borders due to its crucial role in upholding national security. Dewathang Gomdar MP Ugyen Dorji expressed concerns about the ongoing requirement for citizens to use the check post management system when entering and exiting the country through border gates. While acknowledging the benefits of the system, the MP argued that it causes inconveniences during travel, leading to significant delays at the border gates. People who live at the borders are the ones facing the most inconvenience. This is because people, even if they cross the border to neighbor areas just to buy groceries, they not only have to do CPMS, but have to also provide their original ID cards at the borders. This sometimes leads people to having to wait for hours. Responding to the concerns, the Minister of Home Affairs emphasized that the CPMS plays a vital role in maintaining national security, especially with regard to issues with the country's security exposed during the pandemic. The minister cited recent successes with the CPMS in preventing criminal activities and helping the citizens. The CPMS has a lot of benefits. In a matter of just a few months, the police caught 35 people who were trying to enter the country illegally. The system has also helped in catching 354 people who were trying to flee the country to avoid punishments. Moreover, the system has helped 25 Bhutanese who got into accidents while traveling through India by helping in contacting concerned authorities in India to get help for the victims. While acknowledging the inconveniences associated with the CPMS, the minister urged the House to focus on enhancing the system's efficiency rather than advocating for its discontinuation. Karma Samten Wangda for BBS News. The National Digital Identity System will ensure digital inclusion, accessibility, and equity for persons with disabilities in availing themselves of the service. The Minister for Industry, Commerce and Employment, Karma Dorji, who is also the member in charge of the National Digital Identity Bill 2023, shared some of the alternatives that have been prepared to address the concern. National Council members shared accessibility concerns about the system for persons with disabilities during the introduction of the bill today. Bhutan National Digital Identity uses cutting-edge technology to provide citizens with secure and verifiable identity credentials, ensuring the privacy and protection of personal information. མིག་ཏོ་མཐོང་མི་ཅིག་འབད་བ་ཅིན་ཏེ་མ་གཞི་ལགཔ་གི་མཛུབ་མོ་དང་རང་གི་གདོང་འདི་འདི་ནང་བསྟན་སྦེ་ཏེ་ལག་ལེན་འཐབ་ཚུགས་པའི་གི་གོ་སྐབས་ཅིག་འདི་འདུག་ཟེར་ཞུ་ནི། If it is someone who can see, they have the option to utilize the fingerprints and facial recognition. However, for visually impaired persons, Provisions such as audio or voice options have been made available. Further, we have also designed alternatives like non-custodial and guardianship to allow persons with disabilities to receive support from others to use the system. It is reflected in the Act. རྒྱབ་སྐྱོར་འབད་དེ་གིས་ཏེ་ཞབས་ཏོག་འདི་ཕུལ་ཚུགས་ནི་གི་གོ་སྐབས་འདི་ཏེ་བཅའ་ཁྲིམས་ནང་ཡང་ཏེ་ལེགས་ཤོམ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི། The Royal Civil Service Commission has announced the introduction of its annual leave scheme, which will come into effect from next month. According to a notification released today, the new leave system is in addition to its existing leave options and that it is not a replacement of the earned leave. The RCSC says the new leave is mainly to promote periodic rejuvenation and work-life balance for civil servants. According to the RCSC notification, the earned leave and LTC will be distributed month-wise and included as a part of the monthly variable compensation under the variable pay in line with the Pay Structure Reform Act. The new policy will apply to all civil servants except for teachers who are entitled to annual school vacations. However, unlike in the past, any unused leaves from the annual, casual and preparatory groups will now not be allowed to carry over to the subsequent year. And the balance of the earned leave accumulated till the end of this month, up to a maximum of 90 days, can either be used while in service or encashed while exiting the civil service. Sonam Yuden for BBS News. Many cable TV subscribers in the country are expressing frustrations about having to purchase new set-top boxes every time they switch cable services, resulting in unnecessary expenses. However, according to the Bhutan Infocomm and Media Authority, BICMA, cable TV subscribers are unaware of the availability and benefits of interoperable set-top boxes. Interoperable set-top boxes allow customers to use their existing set-top boxes when switching television cable services. BICMA issued a notification emphasizing the interoperability feature last November. According to BICMA's notification, set-top boxes are interoperable within the country, meaning the feature allows customers to use their existing set-top boxes when changing service providers without having to purchase a new one. Interoperability provides economic benefits, greater choice, improved service quality, and a reduction in electronic waste. However, the public's lack of awareness remains a challenge. Many subscribers continue to buy new set-top boxes when switching cable services, as they claim they are not informed about the interoperability feature by the cable providers. ཕརསཊ་ཊའིམ་ནང་འདི་ང་ཨེ་ཏོ་མེ་ཏོ་ཡུསི་འབད་དེ་ཡོད་པ་ལགས་སེཊ་ཊོབ་བོགསི། But later ང་གིས་ཨ་ནི་ Initially, I used an Eto Meto set-top box. However, when I switched to Norlink cable service, their office informed me that I had to purchase their set-top box. So I had to buy a new set-top box. ཏེ་ཨ་ནི་ང་བཅས་སོ་ཡི་ལགས། སོ་སོ་སྦེ་ར་སེཊ་ཊོབ་བོགསི་སོ་སོ་སྦེ་ར་སོ་ད་ཡི། ད་ཚུན་ཚོད་གོ་ཡང་མ་གོ་ལགས། ཏེ་ཤེས་མ་ཤེས། I've neither heard nor known about this feature. I believe that others like me are not aware of this as well. So if we move and are told to buy a new set-top box, we would comply since we do not know about the interoperability of set-top boxes. Though people were not willing to comment on screen, many cable service users in Thimphu claimed that they had to buy new set-top boxes when they had to switch their subscriptions between Eto Meto and Norlink cable services. The two cable services have the most number of subscribers in Thimphu. Drukcom Digital is the third cable service provider in the capital. Meanwhile, cable service providers say due to the time required for making set-top boxes interoperable, customers often end up buying new ones. ད་བིག་མ་གིས་ནོ་བེམ་བར་ལས་འབད་ནུག། དེ་ད་ང་བཅས་ཀྱིས་འདི་མ་ Even though BICMA issued the directive last November, we began the migration process only in March when customers started inquiring about their feature. Our company does not instruct customers to purchase our set-top box. Instead, we inform them about the migration and explain that they need to wait for 2 to 3 days for the transition to take place. Meanwhile, Norlink Cable Service was not available for comment. BICMA said that they have been conducting cable TV sensitization programs in districts utilizing social media platforms and updating their website to raise awareness about the benefits of interoperable set-top boxes. The digitization of cable television was initiated 5 years ago. For Tashi Dekar, this is Deki Lhazom for BBS News. Commuters along the Tsalinggo Tri-Junction in Pemagatshel can now stop for coffee or tea and at the same time enjoy local indigenous products of the district. This is possible thanks to a group of Desuups who have opened up a cafe and a local product outlet at the Tsalinggo Gate. This was done under the Desuup Tashel program in collaboration with the Dzongkhag administration to provide youth employment. The cafe. After receiving the training, it would be a waste if we do not utilize our skills. The district administration is supporting us so that we are able to sustain our livelihoods. It is beneficial for unemployed Desuups like us. We joined the group and we are operating it. The business was doing good till now and we are hoping for a better future. Since it is located at Tsalinggo along Trashigang Samdrup Jongkhar Highway, the Desuups expect more customers and tourists to visit the shops and the district. For Thinley Dorji in Pemagatshel, Deki Lhazom for BBS News. The National Mushroom Center has confirmed 50 mushrooms in the country to be poisonous, while thousands more are being studied for identification. And with mushroom foraging season just around the corner, the center to avoid the consumption of unidentified mushrooms. Currently, the center has sent around 5,000 mushroom samples to Japan and Europe for identification. Mushrooms possess medicinal properties. However, certain varieties can pose severe health risks, even leading to death. The National Mushroom Center's records reveal over 100 cases of mushroom poisoning and more than 30 recorded deaths between 1994 and 2020. Thus, the center is advising people about mushroom poisoning, an issue that has continued for more than two decades. According to mushroom specialist Dawa Penjor, poisonous mushrooms can harm the brain and kidneys, causing dizziness, abdominal cramping, diarrhea, nausea, and even death. He added that there is no specific medication for mushroom poisoning, although treatments like stomach wash and inducing vomiting can be effective if administered before the poison spreads throughout the body. There is no easy way to tell which mushrooms are toxic. That's why we strongly advise against consuming any mushroom that you can't identify. It's better to be safe than sorry. ཞ་བོ་ཨིན་ཅི་མིན་ཅི་ངོ་ཤེས་དགོ། འདྲཝ་ལེ་ཤ་ཡོད། དེ་འབདཝ་ད་དེ་ཅིག་མེན་ངོ་མ་ཤེས་པ་ཅིན་ཏེ་དེ་གི་ཉེན་ཁ་ཡོད་ཟེར་ནི། He added that the symptoms can appear anywhere from 30 minutes to 4 days after consumption. To raise awareness and educate the public, the National Mushroom Center has conducted training sessions for mushroom collectors. They have also distributed informative posters and calendars to schools, BHUs, local leaders, and agriculture and forestry extension agents. Meanwhile, out of about 6,000 mushrooms discovered in the country by the National Mushroom Center, only around 1,000 mushrooms have been successfully identified. The center has been sending mushroom samples for identification to Japan for almost 5 years now and began sending them to Europe only last year. Tashi Yangden, BBS News. Now a reminder of the headlines. Government looking at increasing ferrosilicon export to offset country's trade deficit. National Digital Identity System to ensure digital inclusion, accessibility and equity for persons with disabilities. And National Mushroom Center identifies 50 poisonous mushrooms, around 5,000 yet to be identified. And now in the weather update from the National Centre for Hydrology and Meteorology. The next 2 days will be cloudy with heavy rain expected over the southern parts of the country, moderate rain over eastern and central parts, and light rain in the rest of the country. The weather on Friday is expected to be mostly cloudy with light rain over the south, eastern and central parts. Thunderstorms with lightning are likely over isolated places in the country. And that's all for today from our team. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Bhutan Telecom Limited invites e-bids from eligible firms for the BT design, build and commission of Tier 3 equivalent equipment building infrastructure 2023. E-bid must be submitted online on 13th of July 2023 before 11 a.m. and it will be opened on the same day at 2 p.m. EMD should be submitted to any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Construction and Transport Authority, Ministry of Infrastructure and Transport, and Traffic Police will be enforcing regulations on bicycle with immediate effect to promote and ensure safety of cycling enthusiasts, pedestrians, and other road users. For detailed executive order on the provision of bicycle regulations, please log on to www.bcta.gov.bt. All cycling enthusiasts are requested to abide by the provisions of the regulations for your own safety and safety of other road users and pedestrians. It may be noted that the defaulters shall be penalized as per the provisions of the regulations. The Bhutan Telecom Limited invites e-bids from eligible firms for the supply of BT aircon gas 2023. E-bid must be submitted online on 3rd of July 2023 before 5 p.m. and it will be opened on 4th of July 2023 at 2 p.m. EMD should be submitted to any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 a.m. The list of the shortlisted candidates are available on our website www.bbs.bt. For more details, please contact the HR section at 322600 during office hours. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gembo Ludrup and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara, or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁ་ར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙང་ར་ཨིན་མས། ལོ་སྟོང་ལྷག་སོངམ་ཙང་ཙང་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing the milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་དེ་ནས་མི་མ་ཡིན་གྱི་ཉི་མ་མཚན་བྱས་པ་དེ་བཞེངས་པ་རེད་ཟེར་དེ་བཞུགས་ས་དེ་དེ་བྱས་དེ་འདྲ་ལོ་རྒྱུས་འདུག། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. Considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་24་ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེའི་གི་གནས་ཡིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཡང་གི་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་འདི་ལ་སྐུ་མཚམས་བཞུགས་ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། ཨ་བ་དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་སྒོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་སྒོ་ཚང་པའི་ཕུག་པ་ཡོད་པས། སྒོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལགས། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད། ཡང་ན་ད་ཁོང་གི་ད་འདིའི་རྒྱབ་དེ་ལ་བྲག་འོག་དེ་ལ་ཁོང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ལགས། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལྷམ་ཨིན་གསུངས་ཡོད་འདུག་ཁོང་ཚོ་ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་ཡང་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁ་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད། འབད་ནི་འདི་གིས་དེ་ལས་ གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རེས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Bhaga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་སྤྱི་ལོ་1912་ནས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་བོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་མི་ཨིན། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. བླ་མ་གྲྭ་པ་ཨ་ནི་གྲྭ་པ་བརྒྱད་དགུ་ཙམ་དགུ་ཙམ་ཅིག་ཡོད་རེད། ཨ་ནི་ 11 12 ཙམ་ཅིག་ཡོད་རེད། The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Bhutan Telecom Limited invites e-bids from eligible firms for the BT design, build and commission of Tier 3 equivalent equipment building infrastructure 2023. E-bid must be submitted online on 13th of July 2023 before 11 AM and it will be opened on the same day at 2 PM. EMD should be submitted to the any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Construction and Transport Authority, Ministry of Infrastructure and Transport, and Traffic Police will be enforcing regulations on bicycle with immediate effect to promote and ensure safety of cycling enthusiasts, pedestrians, and other road users. For detailed executive order on the provision of bicycle regulations, please log on to www.bcta.gov.bt. All cycling enthusiasts are requested to abide by the provisions of the regulations for your own safety and safety of other road users and pedestrians. It may be noted that the defaulters shall be penalized as per the provisions of the regulations. The Bhutan Telecom Limited invites e-bids from eligible firms for the supply of BT aircon gas 2023. E-bid must be submitted online on 3rd of July 2023 before 5 PM and it will be opened on 4th of July 2023 at 2 PM. EMD should be submitted to any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 AM. The list of the shortlisted candidates are available on our website www.bbs.bt. For more details, please contact the HR section at 322600 during office hours. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts. reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo and welcome to BBS News. I'm Kezang Wangmo. In the headlines, government looking at increasing ferrosilicon export to offset country's trade deficit. National Digital Identity System to ensure digital inclusion, accessibility and equity for persons with disabilities. And National Mushroom Center identifies 50 poisonous mushrooms, around 5,000 yet to be identified. Increasing the export of ferrosilicon is one of several strategies the government is looking at to offset the country's negative balance of trade. This was shared by the Minister for Foreign Affairs and External Trade at the National Assembly question hour session today. The minister was questioned on the government's plans and strategies in regard to the growing trade deficit. A trade deficit occurs when the value of a country's imports exceeds the value of its exports. According to Bhutan Trade Statistics 2022, the country's total exports amounted to more than 56 billion ngultrum. Bhutan's total imports in 2022 reached almost 119 billion ngultrum. The Minister for Foreign Affairs and External Trade shared that of the total exports, the highest was that of ferrosilicon, totaling up to 19 billion ngultrum. Other exports included hydroelectricity and mines and minerals, which were heavily affected during the pandemic, leading to a drastic decrease in the country's exports. གཅིག་འདི་ཕྱི་ཚོང་འདི་ད་རེས་སྦོམ་ཤོས། One of the biggest commerce in the country that is generating even higher profits than hydroelectricity is that of the sale of ferrosilicon. Currently, we have over 20 people who are interested in starting ferrosilicon businesses in the country. ནི་གི་སྤྲོ་བ་སྐྱེ་མི་ཡོདཔ་ཅིག་ཁལ་ཧབ་ཅིག་ཡོད་ཟེར་ཞུ་ནི། However, he added the insufficiency of electricity has disrupted the process of granting permission to the interested businesses. He said electricity projects are being prioritized in order to focus on developing the ferrosilicon business. The minister also outlined several other strategies to strengthen trade. One he shared is the ongoing discussions with neighboring countries to facilitate trade. Another is to prioritize certification and standardization of local goods. གཙོ་བོ་ར་ཚོང་འབྲེལ་འདི་སྦོམ་སྦེ་འཐབ་དགོ་པ་ཅིན། In order to enhance commerce, certification and standardization has to be prioritized, which will assist trade with 185 countries, which is currently being established between India and Singapore. ཏེ་འབད་དོ་ཟེར་ཞུ་ནི་སྦེ། He added industrial estates and heavy taxation on imported goods have also been established to promote the domestic industry. He said trade fairs and the mini dry ports have also helped promote exports. Lyonpo Dr. Tandi also highlighted notable trade projects such as the Traffic in Transit Agreement with Bangladesh, as well as the preferential trade agreements signed with Thailand and Bangladesh that will help increase the country's exports. According to the minister, the largest import category last year was IT-related equipment, which accounted for 12 billion ngultrum. Rice imports amounted to 3 billion ngultrum, while import of smartphones totaled to almost 2 billion ngultrum. Tsering Deki for BBS News. In more Parliament news, the National Assembly today held a thorough deliberation on whether to retrench or give for private sector takeover of the underperforming state-owned enterprises. The Economic and Finance Committee revealed that out of the 13 state-owned enterprises, 10 have experienced substantial losses. Deliberating on the three recommendations made by the Economic and Finance Committee of the National Assembly, the House saw an extensive discussion concerning the future of the non-performing SOEs. ད་ལྟོ་གཞུང་ལས་དབང་བའི་ལས་འཛིན་ཚུ་གིས་ཕྱག་ལཱ་གནང་མི་ཚུ་Since many SOEs under the government is running under losses, has the government held any thoughts or done any work to hand over these underperforming SOEs to the private sectors? The country's debt is increasing and it is high time that we promote the private sector. གོང་འཕེལ་བཏང་ནི་གི་རན་ར་རན་ཆི་ནུག། གཞུང་གི་ཁ་ཐུག་ལས་ད་རུང་གཟིགས་དགོཔ་ཅིག་འདུག་ཟེར་ཞུ་ནི། ང་བཅས་རའི་གཞུང་དབང་གི་ལས་འཛིན་འདི་ཚུ་ཏེ་ Our state-owned enterprises are working hard but are struggling to make profits. Likewise, some of the SOEs are only there to provide various services to the public. It is challenging to hand over such SOEs to the private sector, but I think we should hand over the non-performing profit-oriented enterprises to the private sector soon. དེ་ལུ་སྤྲོད་པ་ཅིན་ཏེ་སྟབས་བདེ་ནི་བཟུམ་ཅིག་སྦེ་འདུག་ཟེར་ཞུ་ནི་ལགས། In response, the finance minister informed the House that, for now, state-owned enterprises under the Druk Holding Investments only have a debt of over 41 billion ngultrum and that they can repay the loans on time. བུ་ལོན་འདི་ཚུ་མང་ཆེ་ཤོས་ཅིག་ད་རུང་ང་བཅས་ར་འབྲུག་ཆུ་རྒྱུ་ནོར་གཞི་བཟུང་གི་ Most of the debts are under DHI, and under DHI there are about 22 state-owned enterprises. It is the government's investment arm. As such, most of the enterprises and projects have the potential to make good profit and also be an example for the private sector in the country. སྒེར་སྡེ་ལུ་དཔེ་སྟོན་གསརཔ་བཟོ་ཚུགས་པའི་གི་ཏེ་ལས་འགུལ་ཙང་ཙ་ར་ཡོད་ཟེར་ཞུ་ནི། Lyonpo further added, it will not be easy to hand over the underperforming state-owned enterprises to the private sector, especially the 13 SOEs under the Finance Ministry. He said these enterprises hold social responsibilities and play a vital role in providing essential services to public. The chairperson of the Economic and Finance Committee, however, claimed that the SOEs like Bhutan Livestock Development Corporation Limited, Food Corporation of Bhutan Limited, and Farm Machinery Corporation Limited should be shut down immediately. Likewise, the committee suggested that Kuensel Corporation be handed over to the private sector. BLDC ཟེར་མི་འདི་མི་སེར་དང་གཅིག་ཁར་དོ་འགྲན་རྐྱབ་མས་ཟེར་ལགས། མ་ད་ད་ཅི་གོང་དུ་ BLDCL today is competing with farmers. Rather than focusing on primary production, BLDCL is selling butter, cheese, and eggs and competing with local farmers. This office should be closed immediately. Likewise, FMCL is not manufacturing power tillers and grass cutting machines here. ནང་པའི་ཟེར་བ་ཅིན་པ་ཝར་ཊི་ལར་འཕྲུལ་ཆས་ནཱ་བཟོ་སྐྲུན་འབད་དོ་ག་ལགས། མེ་ནུ་ཕེཀ་ཅར་ནཱ་འབད་ཡི་ཟེར་བ་ཅིན་ངོས་ལེན་ཡོད་ལགས། The Agriculture Minister, however, said that these three SOEs, which come under the Agriculture Ministry, cannot be closed or handed over to the private sector, as it plays an important role in ensuring reliable and adequate food supply. In agreement with the Agriculture Minister's stance, the Finance Minister supported retaining the SOEs but suggested the possibility of retrenchment instead of complete closure. Similarly, the House also deliberated on the two other recommendations. One is on developing the tourism sector by continuing to improve the incentive packages and other viable strategies to attract more tourists. The other recommendation is to reinstate the credit access for those economic activities that do not generate adverse implications on the reserve. The House will adopt the annual budget appropriation bill tomorrow. For Pasang Dorji in Samtse, this is Deki Lhazom for BBS News. And the Druk Green Power Corporation, along with a panel of experts from France and Italy, is currently updating the detailed project report, or DPR, of the 1,125 megawatt hydropower plant at Dorjilung in Mongar. The Energy and Natural Resources Minister Loknath Sharma said this during the question hour session of the National Assembly today. The DPR is an extensive outline of a project with essential information such as the resources and tasks to be carried out to make the project successful. The minister said 4 million ngultrum has been allocated for the update of DPR by the World Bank. The first report was conducted in 2015. The minister was responding to Mongar MP Karma Lhamo's question. Completing the groundwork for the Dorjilung hydropower project by 2023 was one of the pledges made by MP Karma Lhamo during the by-election 2 years ago. DPR འདི་ར་འདི་མཇུག་བསྡུ་ནི་གི་དོན་ལུ་འདི་ཏེ་ང་བཅས་ For the DPR to be updated, it will take about 8 to 9 months. Meanwhile, we are working on finding a budget for the project. Funding from one bank is not enough for this project. We are collaborating with the World Bank to execute this project. The project will cost 1.4 billion US dollars. The World Bank has agreed to provide 300 million US dollars. However, this will not be sufficient for the project. So, the bank is working on building consortium with other banks such as ADB, JICA, and OPEC. བཏོན་ནི་གི་རྩིས་ཁྲ་འདི་ཚུ་ཡང་བཏོན་ཡི་ཟེར་ཞུ་ནི་སྦེ་ལགས། At the question hour session today, issues were raised about people still having to use the Check Post Management System, or CPMS, at the border gates while entering and exiting the country. To this, the Home Affairs Minister said the CPMS will remain a necessity at the borders due to its crucial role in upholding national security. Dewathang Gomdar MP Ugyen Dorji expressed concerns about the ongoing requirement for citizens to use the check post management system when entering and exiting the country through border gates. While acknowledging the benefits of the system, the MP argued that it causes inconveniences during travel, leading to significant delays at the border gates. People who live at the borders are the ones facing the most inconvenience. This is because people, even if they cross the border to neighbor areas just to buy groceries, they not only have to do CPMS, but have to also provide their original ID cards at the borders. This sometimes leads people to having to wait for hours. Responding to the concerns, the Minister of Home Affairs emphasized that the CPMS plays a vital role in maintaining national security, especially with regard to issues with the country's security exposed during the pandemic. The minister cited recent successes with the CPMS in preventing criminal activities and helping the citizens. ཏེ་ཁྲིམས་འགལ་གྱི་ཐོག་ལས་ཏེ་མི་སེར་ཕྱི་གི་མི་ནང་ The CPMS has a lot of benefits. In a matter of just a few months, the police caught 35 people who were trying to enter the country illegally. The system has also helped in catching 354 people who were trying to flee the country to avoid punishments. Moreover, the system has helped 25 Bhutanese who got into accidents while traveling through India by helping in contacting concerned authorities in India to get help for the victims. རིམ་ལུགས་འདི་ལུ་བརྟེན་ཏེ་གིས་སྦེ་བྱུང་ནུག་ཟེར་ཞུ་ནི་ལགས། While acknowledging the inconveniences associated with the CPMS, the minister urged the House to focus on enhancing the system's efficiency rather than advocating for its discontinuation. Karma Samten Wangda for BBS News. The National Digital Identity System will ensure digital inclusion, accessibility, and equity for persons with disabilities in availing themselves of the service. The Minister for Industry, Commerce and Employment, Karma Dorji, who is also the member in charge of the National Digital Identity Bill 2023, shared some of the alternatives that have been prepared to address the concern. National Council members shared accessibility concerns about the system for persons with disabilities during the introduction of the bill today. Bhutan National Digital Identity uses cutting-edge technology to provide citizens with secure and verifiable identity credentials, ensuring the privacy and protection of personal information. མིག་ཏོ་མཐོང་མི་ཅིག་འབད་བ་ཅིན་ཏེ་མ་གཞི་ལགཔ་གི་མཛུབ་མོ་དང་རང་གི་གདོང་འདི་འདི་ནང་བསྟན་སྦེ་ཏེ་ལག་ལེན་འཐབ་ཚུགས་པའི་གི་གོ་སྐབས་ཅིག་འདི་འདུག་ཟེར་ཞུ་ནི། ད་མིག་ཏོ་མ་ If it is someone who can see, they have the option to utilize the fingerprints and facial recognition. However, for visually impaired persons, provisions such as audio or voice options have been made available. Further, we have also designed alternatives like non-custodial and guardianship to allow persons with disabilities to receive support from others to use the system. It is reflected in the Act. རྒྱབ་སྐྱོར་འབད་དེ་གིས་ཏེ་ཞབས་ཏོག་འདི་ཕུལ་ཚུགས་ནི་གི་གོ་སྐབས་འདི་ཏེ་བཅའ་ཁྲིམས་ནང་ཡང་ཏེ་ལེགས་ཤོམ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི། The Royal Civil Service Commission has announced the introduction of its annual leave scheme, which will come into effect from next month. According to a notification released today, the new leave system is in addition to its existing leave options and that it is not a replacement of the earned leave. The RCSC says the new leave is mainly to promote periodic rejuvenation and work-life balance for civil servants. According to the RCSC notification, the earned leave and LTC will be distributed month-wise and included as a part of the monthly variable compensation under the variable pay in line with the Pay Structure Reform Act. The new policy will apply to all civil servants except for teachers who are entitled to annual school vacations. However, unlike in the past, any unused leaves from the annual, casual and preparatory groups will now not be allowed to carry over to the subsequent year. And the balance of the earned leave accumulated till the end of this month, up to a maximum of 90 days, can either be used while in service or encashed while exiting the civil service. Sonam Yuden for BBS News. Many cable TV subscribers in the country are expressing frustrations about having to purchase new set-top boxes every time they switch cable services, resulting in unnecessary expenses. However, according to the Bhutan Infocomm and Media Authority, BICMA, cable TV subscribers are unaware of the availability and benefits of interoperable set-top boxes. Interoperable set-top boxes allow customers to use their existing set-top boxes when switching television cable services. BICMA issued a notification emphasizing the interoperability feature last November. According to BICMA's notification, set-top boxes are interoperable within the country, meaning the feature allows customers to use their existing set-top boxes when changing service providers without having to purchase a new one. Interoperability provides economic benefits, greater choice, improved service quality, and a reduction in electronic waste. However, the public's lack of awareness remains a challenge. Many subscribers continue to buy new set-top boxes when switching cable services, as they claim they are not informed about the interoperability feature by the cable providers. ཕརསཊ་ཊའིམ་ནང་འདི་ང་ཨེ་ཏོ་མེ་ཏོ་ཡུསི་འབད་དེ་ཡོད་པ་ལགས་སེཊ་ཊོབ་བོགསི། But later ང་གིས་ཨ་ནི་ Initially, I used an Eto Meto set-top box. However, when I switched to Norlink cable service, their office informed me that I had to purchase their set-top box. So I had to buy a new set-top box. ཏེ་ཨ་ནི་ང་བཅས་སོ་ཡི་ལགས། སོ་སོ་སྦེ་ར་སེཊ་ཊོབ་བོགསི་སོ་སོ་སྦེ་ར་སོ་ད་ཡི། ད་ཚུན་ཚོད་གོ་ཡང་མ་གོ་ལགས། I've neither heard nor known about this feature. I believe that others like me are not aware of this as well. So if we move and are told to buy a new set-top box, we would comply since we do not know about the interoperability of set-top boxes. Though people were not willing to comment on screen, many cable service users in Thimphu claimed that they had to buy new set-top boxes when they had to switch their subscriptions between Eto Meto and Norlink cable services. The two cable services have the most number of subscribers in Thimphu. Drukcom Digital is the third cable service provider in the capital. Meanwhile, cable service providers say due to the time required for making set-top boxes interoperable, customers often end up buying new ones. Even though BICMA issued the directive last November, we began the migration process only in March when customers started inquiring about the feature. Our company does not instruct customers to purchase our set-top box. Instead, we inform them about the migration and explain that they need to wait for 2 to 3 days for the transition to take place. Meanwhile, Norlink cable service was not available for comment. BICMA said that they have been conducting cable TV sensitization programs in districts utilizing social media platforms and updating their website to raise awareness about the benefits of interoperable set-top boxes. The digitization of cable television was initiated 5 years ago. For Tashi Dekar, this is Deki Lhazom for BBS News. Commuters along the Tsalinggo Tri-Junction in Pema Gatshel can now stop for coffee or tea and at the same time enjoy local indigenous products of the district. This is possible thanks to a group of Desuups who have opened up a cafe and a local product outlet at the Tsalinggo Gate. This was done under the Desuup Tashel program in collaboration with the Dzongkhag administration to provide youth employment. The cafe and the outlet were inaugurated recently. Currently, there are four Desuups at the shops and two are undergoing a skilling program in culinary arts in Trashigang. The products available at the outlet range from farm produce to woven clothes and religious items, all sourced from Pema Gatshel. Farmers will be able to sell their surplus dairy products to the outlet. སྦྱོང་བརྡར་འབད་བའི་གི་མཐའ་མ་ལུ་ཏེ་ད་ཕར་ལཱ་བཀོལ་ས་གི་ས་གོ་མེད་པ་ཅིན་ཏེ་ད་ལྟོ་ཚུན་ཚོད་ཁོང་ར་གིས་སྦྱོང་བརྡར་འབད་མི་འདི། After receiving the training, it would be a waste if we do not utilize our skills. The district administration is supporting us so that we are able to sustain our livelihoods. ཏེ་གོ་སྐབས་བཟུང་སྟེ་ཏེ་ད་ཁོང་ར་གིས་ཏེ་ད་མི་སེར་སྐྱོང་ནི་གི་ཐབས་ལུ་རྒྱབ་སྐྱོར་གནང་སྟེ་གི་ཡོད་ཟེར་ཞུ་ནི། ང་བཅས་ཨན་ཨེམ་པོལོའིཌ་དེ་སུབ་ཚུ་ལུ་གནམ་མེད་ས་མེད། It is beneficial for unemployed Desuups like us. We joined the group and we are operating it. The business was doing good till now and we are hoping for a better future. Since it is located at Tsalinggo along Trashigang Samdrup Jongkhar Highway, the Desuups expect more customers and tourists to visit the shops and the district. For Tshele Dorji in Pema Gatshel, Deki Lhazom for BBS News. The National Mushroom Center has confirmed 50 mushrooms in the country to be poisonous, while thousands more are being studied for identification. And with mushroom foraging season just around the corner, the center is cautioning people to avoid the consumption of unidentified mushrooms. Currently, the center has sent around 5,000 mushroom samples to Japan and Europe for identification. Mushrooms possess medicinal properties. However, certain varieties can pose severe health risks, even leading to death. The National Mushroom Center's records reveal over 100 cases of mushroom poisoning and more than 30 recorded deaths between 1994 and 2020. Thus, the center is advising people about mushroom poisoning, an issue that has continued for more than two decades. According to mushroom specialist Dawa Penjor, poisonous mushrooms can harm the brain and kidneys, causing dizziness, abdominal cramping, diarrhea, nausea, and even death. He added that there is no specific medication for mushroom poisoning, although treatments like stomach wash and inducing vomiting can be effective if administered before the poison spreads throughout the body. There is no easy way to tell which mushrooms are toxic. That's why we strongly advise against consuming any mushroom that you can't identify. It's better to be safe than sorry. He added that the symptoms can appear anywhere from 30 minutes to 4 days after consumption. To raise awareness and educate the public, the National Mushroom Center has conducted training sessions for mushroom collectors. They have also distributed informative posters and calendars to schools, BHUs, local leaders, and agriculture and forestry extension agents. Meanwhile, out of about 6,000 mushrooms discovered in the country by the National Mushroom Center, only around 1,000 mushrooms have been successfully identified. The center has been sending mushroom samples for identification to Japan for almost 5 years now and began sending them to Europe only last year. Tashi Yangden, BBS News. Now a reminder of the headlines. Government looking at increasing ferrosilicon export to offset country's trade deficit. National Digital Identity System to ensure digital inclusion, accessibility and equity for persons with disabilities. And National Mushroom Center identifies 50 poisonous mushrooms, around 5,000 yet to be identified. And now in the weather update from the National Centre for Hydrology and Meteorology. The next 2 days will be cloudy with heavy rain expected over the southern parts of the country, moderate rain over eastern and central parts, and light rain in the rest of the country. The weather on Friday is expected to be mostly cloudy with light rain over the south, eastern and central parts. Thunderstorms with lightning are likely over isolated places in the country. And that's all for today from our team. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Bhutan Telecom Limited invites e-bids from eligible firms for the BT design, build and commission of Tier 3 equivalent equipment building infrastructure 2023. E-bid must be submitted online on 13th of July 2023 before 11 a.m. and it will be opened on the same day at 2 p.m. EMD should be submitted to the any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Construction and Transport Authority, Ministry of Infrastructure and Transport, and Traffic Police will be enforcing regulations on bicycle with immediate effect to promote and ensure safety of cycling enthusiasts, pedestrians, and other road users. For detailed executive order on the provision of bicycle regulations, please log on to www.bcta.gov.bt. All cycling enthusiasts are requested to abide by the provisions of the regulations for your own safety and safety of other road users and pedestrians. It may be noted that the defaulters shall be penalized as per the provisions of the regulations. The Bhutan Telecom Limited invites e-bids from eligible firms for the supply of BT aircon gas 2023. E-bid must be submitted online on 3rd of July 2023 before 5 p.m. and it will be opened on 4th of July 2023 at 2 p.m. EMD should be submitted to any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 a.m. The list of the shortlisted candidates are available on our website www.bbs.bt. For more details, please contact the HR section at 322600 during office hours. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are: Conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། གུ་ཤྲི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gondola Ground, the sacred site of enlightenment, revered as the oldest meditation site of Karsha. In some ancient texts, Gondola refers to the local temple as well as to the whole Drilburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilburi is worth three Koras of Mount Kailash. It is only good karma that brings us to Drilburi, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gondola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century. and the sacred white marble statue crowned by the Buddha of Infinite Light apparently stood here for about 1,200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्बुचे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་དེ་ནས་མི་མ་ཡིན་གྱི་ཉི་མ་མཚམས་བཅད་པ་དེ་བཞེངས་པ་ལས་ས་དེ་བཞུགས་ས་འདི་ལྟ་ཅིག་དེ་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི། མ་རུ་ཏ་ཟེར་མཁན་འདི་དེའི་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phakpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གོ་ཚང་པ་བཞུགས་གནས་འདིའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུང་གི་འདུག། དེ་ནས་འདི་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་འདི་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་སྒོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་སྒོ་ཚང་པའི་ཕུག་པ་ཡོད་པས། སྒོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལ། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་འདིའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་རྗེས་དང་སྐུ་རྒྱབ་ཀྱི་རྗེས་ཡོད་རེད། ད་དེ་ནས་འདི་རྡོ་ཁོང་ཕྱག་གི་རྗེས་དང་འདི་ཞལ་ལམ་ཨིན་གསུངས་ཡོད་འདུག། ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད་ང་བཅས། ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Zhabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Zhabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodrak Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རེས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་སྤྱི་ལོ་1912་ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་སྐུ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་མི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Bhutan Telecom Limited invites e-bids from eligible firms for the BT design, build and commission a Tier 3 equivalent equipment building infrastructure 2023. E-bid must be submitted online on 13th of July 2023 before 11 a.m. and it will be opened on the same day at 2 p.m. EMD should be submitted to any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Construction and Transport Authority, Ministry of Infrastructure and Transport, and Traffic Police will be enforcing regulations on bicycle with immediate effect to promote and ensure safety of cycling enthusiasts, pedestrians, and other road users. For detailed executive order on the provision of bicycle regulations, please log on to www.bcta.gov.bt. All cycling enthusiasts are requested to abide by the provisions of the regulations for your own safety and safety of other road users and pedestrians. It may be noted that the defaulters shall be penalized as per the provisions of the regulations. The Bhutan Telecom Limited invites e-bids from eligible firms for the supply of BT aircon gas 2023. E-bid must be submitted online on 3rd of July 2023 before 5 p.m. and it will be opened on 4th of July 2023 at 2 p.m. EMD should be submitted to any of its nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 a.m. The list of the shortlisted candidates are available on our website www.bbs.bt. For more details, please contact the HR section at 322600 during office hours. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number 1, improved playful interactions between primary caregivers and their children. Number 2, improved practice among the workforce to promote playful interactions between primary caregivers and their children. And number 3, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future.